རྒྱང་བསྒྲགས་ཁྲི་ཁང་ནང་ལས་ཏེ་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་དབང་འདུས་ཕོ་བྲང་བྱེ་ནང་རྒེད་འོག་ཏེ་ཝ་ཅན་རྫོང་གི་བླམ་དང་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་བཞི་དགོན་པའི་གི་བླམ་གསརཔ་གཉིས་ལུ་དར་གནང་ཡི། དབང་འདུས་ཕོ་བྲང་བྱེ་ནང་རྒེད་འོག་ཝ་ཅན་ལས་སྐྱེས་ལོ་51ལང་མི་ཀུན་ལེགས་རྡོར་བུ་འདི་ཝ་ཅན་རྫོང་གི་བླམ་གསརཔ་ཨིན་མས། ཏེ་ཁོ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་བདེ་ཆེན་ཕོ་བྲང་གཞི་རིམ་སློབ་གྲྭ་ལས་འགོ་བཙུགས་སྤ་རོ་གསང་ཆེན་ཆོས་འཁོར་མཐོ་རིམ་བཤད་གྲྭ་ལས་མཐར་འཁྱོལ་ནུག། ཏེ་བླམ་ཀུན་ལེགས་རྡོར་བུ་གིས་ལོ་གསུམ་ཕྱོགས་གསུམ་འདི་ཧཱ་དགོན་པའི་སྒྲུབ་སྡེ་ནང་བཅད་ཡོདཔ་ད་ཁོ་ཐང་རིན་ཆེན་གླིང་མཐོ་རིམ་བཤད་གྲྭའི་སློབ་དཔོན་སྦེ་ཕྱག་ཞུ་ཡོད་པའི་ཁར་ད་ལྟོའི་གོ་གནས་ཁར་མ་བསྐོས་པའི་ཧེ་མ་ཁོ་ཐང་བྱང་ས་རྫོང་གི་བླ་ཚབ་སྦེ་ཕྱག་ཞུ་ནུག། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་བཞི་དགོན་པའི་བླམ་གསརཔ་འདི་དབང་འདུས་ཕོ་བྲང་ཐེ་ཚོ་རྒེད་འོག་རྨ་སྟོད་ལུང་ཕྱོགས་ལས་སྐྱེས་ལོ་35ལང་མི་དཔལ་འབྱོར་ཨིན་མས། ཏེ་ཁོ་གིས་སྐྱེས་ལོ་9ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་སྤུངས་ཐིམ་གྲྭ་པའི་སྡེ་ཚན་དང་སྤྱི་བཞི་དགོན་པའི་སློབ་གྲྭ་དེ་ལས་མདོ་སྡེ་བྲག་བཤད་གྲྭ་དང་རྟ་མགོ་མཐོ་རིམ་བཤད་གྲྭ་རྡོར་གདན་བཀྲ་ཤིས་ཐང་གཙུག་ལག་སློབ་སྡེ་ལས་མཐར་འཁྱོལ་ནུག། ཏེ་བླམ་དཔལ་འབྱོར་གྱིས་ལོ་གསུམ་ཕྱོགས་གསུམ་འདི་ཡང་སྤྱི་བཞི་དགོན་པ་ལུ་སྦེ་བཅད་ཡོདཔ་ད་ད་ལྟོའི་གོ་གནས་ཁར་མ་བསྐོས་པའི་ཧེ་མ་ཕུན་ཚོགས་གླིང་ལུ་ཡོད་པའི་རྣམ་རྒྱལ་ཆོས་གླིང་དགོན་འཛིན་གྲྭ་ཚང་གི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་འོང་འབབ་དང་ཅ་དམ་ལས་ཁུངས་ཀྱིས་ཏེ་ད་རེས་ཡོད་པའི་རེ་མིཊ་ཟེར་མི་འོང་འབབ་བདག་སྐྱོང་གི་ཏེ་འཛིན་སྐྱོང་ལམ་ལུགས་འདི་ཏེ་དུས་མཐུན་འབད་དེ་ལམ་ལུགས་གསརཔ་ཅིག་བཟོ་ནི་གི་འཆར་གཞི་ཡོདཔ་ཨིན་མས། ཏེ་དེ་ལས་ཁུངས་འདི་གིས་འབྲུག་གི་ཁྲལ་གཅིག་འདོམས་ལམ་ལུགས་འདི་བཟོ་ནི་གི་དོན་ལས་ད་རེས་རྒྱལ་ས་ལུ་སྦེ་ཏེ་ནིའུ་ཛི་ལེནཌ་ལུ་ཡོད་པའི་ཌེ་ཊ་ཊོག་ཟེར་མི་ཏེ་ལས་སྡེ་དང་གཅིག་ཁར་ལུ་གན་ཡིག་གུ་ལུ་མཚན་རྟགས་ཡང་བཀོད་ནུག། ཏེ་ལམ་ལུགས་གསརཔ་འདི་གཞན་མི་གཞུང་གི་ལམ་ལུགས་ཚུ་དང་གཅིག་ཁར་ལུ་ཡང་ཏེ་འབྲེལ་བ་ཡོདཔ་སྦེ་བཟོ་ནི་ཨིནམ་ལས་མི་ཚུ་གིས་ཏེ་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ཚུགས་ནི་ཨིན་མས། འབྲུག་གི་ཁྲལ་གཅིག་འདོམས་ལམ་ལུགས་འདི་ཡང་འོང་འབབ་དང་ཅ་དམ་ལས་ཁུངས་ཀྱིས་འབྲུག་པའི་ཁྲལ་གྱི་ལམ་ལུགས་ཚུ་ད་རེས་ནངས་པའི་དུས་དང་བསྟུན་སྦེ་བཟོ་ནི་གི་འཆར་གཞི་ལས་རིམ་ཅིག་ཨིན་མས། ཏེ་ལས་འགུལ་འདི་གིས་ཁྲལ་བཏབ་ནི་དང་འབྲེལ་བའི་ཞབས་ཏོག་ཚུ་ཡར་དྲག་བཏང་སྟེ་སྟབས་བདེ་ཏོག་ཏོ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་རུང་ལམ་ལུགས་འདི་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་གནད་དོན་ཚུ་ནང་ཡང་ལག་ལེན་འཐབ་ནི་ཨིན་མས། དེ་གིས་སྦེ་ད་རེས་ཅ་ཆས་དང་ཞབས་ཏོག་གི་ཁྲལ་གྱི་ལམ་ལུགས་འདི་བསྟར་སྤྱོད་འབད་མ་ཚུགས་པར་ཡུན་འགྱངས་སྦེ་ལུས་མི་ལུ་ཕན་ཐོགས་ནི་ཨིན་མས། ཏེ་དངུལ་ཀྲམ་ཐེར་འབུམ་གཅིག་གནས་པའི་ལས་འགུལ་འདི་ཡང་ལོ་5གི་ནང་འཁོད་གོ་རིམ་གསུམ་སྦེ་འགོ་འདྲེན་འཐབ་ནི་ཨིནམ་ད་གོ་རིམ་དང་པའི་ནང་ཅ་ཆས་དང་ཞབས་ཏོག་གི་ཁྲལ་ལུ་གཙོ་རིམ་བཟུང་ནི་ཨིན་མས། དེ་གི་ཤུལ་ལས་ཁྲལ་རིགས་མེད་མི་དང་ཁྲལ་རིགས་དང་འབྲེལ་བའི་ཆ་ཤས་ཚུ་བཟོ་ནི་ཨིན་མས། དེ་ལས་གོ་རིམ་མཇུག་ནང་འབད་བ་ཅིན་ཐད་ཀར་གྱི་ཁྲལ་དང་འབྲེལ་བའི་གནད་དོན་ཚུ་སེལ་ནི་ནང་གཙོ་བོ་བཏོན་ནི་སྦེ་འདུག། Make it really easy for taxpayers to ང་བཅས་ཀྱི་དམིགས་ཡུལ་གཙོ་བོ་ར་ཁྲལ་བཏབ་མི་ཚུ་གིས་ཁོང་རའི་ཁྲལ་ཚུ་སྟབས་མ་བདེཝ་ག་ནི་ཡང་མེད་པར་དུས་ཚོད་ཁར་བཏབ་ཚུགསཔ་སྦེ་བཟོ་ནི་འདི་ཨིན། དེ་ཡང་ང་བཅས་ཀྱིས་ཁྲལ་བཏབ་ནི་གི་བྱ་རིམ་ཚུ་འཇམ་ཏོང་ཏོ་བཟོ་ནི་ཨིནམ་ལས་ཁོང་རའི་ཉིན་ལྟར་གྱི་ལཱ་ཚུ་འབད་ནི་ནང་གཙོ་རིམ་བཟུང་ཚུགས། Just get on with their running their own business. ཏེ་ལས་ཁུངས་ནང་ལས་འགོ་དཔོན་ཚུ་གིས་བཤད་མི་ནང་མཚན་རྟགས་བཀོད་དེ་འགོ་ཐོག་ཟླཝ་གཉིས་ཀྱི་རིང་འཆར་གཞི་ཚུ་བརྩམས་པའི་ཤུལ་མ་ལས་འགུལ་ངོ་མ་འདི་འགོ་བཙུགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བུམ་ཐང་ལུ་ཉིནམ་གཉིས་ཀྱི་རིང་ལུ་ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་འགོ་འདྲེན་འཐབ་མི་ཤ་མུ་གི་ཞལ་འཛོམས་ནང་ལུ་སོ་ནམ་དང་སྒོ་ནོར་བློན་པོ་གིས་གྲལ་བཞུགས་གནང་ནུག། ཏེ་ད་རིས་མཇུག་བསྡུ་མི་གི་ཞལ་འཛོམས་དེ་ཤ་མུ་གི་ལཱ་འབད་མི་དང་ཚོང་རྐྱབ་མི་ཏེ་དེ་ལས་འབྲེལ་ཡོད་ལས་སྡེ་ཚུ་གཅིག་ཁར་འཛོམས་བཅུག་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། དེ་སྒང་གྲལ་ཁར་གཏོགས་མི་ཚུ་གིས་ཏེ་ཉམས་མྱོང་ཚུ་བརྗེ་སོར་འབད་དེ་ཤ་མུ་གི་བཟོ་གྲྭ་ཡར་དྲག་བཏང་ནི་གི་དོན་ལས་གནས་སྐབས་དང་ཐབས་ཤེས་ཚུ་ཡང་གྲོས་བསྡུར་འབད་ནུག། ད་རེས་རྒྱལ་ཁབ་ནང་ལུ་ཤ་མུ་གི་ཐོན་ཤུགས་དེ་ཏེ་ཚད་གཅིག་ལས་བརྒལ་མེད་མི་དང་བསྟུན་ཏེ་བརྒྱ་ཆ་80་དེ་ཅིག་ར་ནང་འདྲེན་འབད་དོ་ཡོདཔ་ཨིན་མས། ཏེ་ཞལ་འཛོམས་དེ་རྒྱལ་ཡོངས་ཤ་མུ་ལྟེ་བ་དང་བུམ་ཐང་སྡེ་བཞི་ན་གཞོན་སྡེ་ཚན་གྱིས་འགོ་འདྲེན་འཐབ་ཡོདཔ་ད་ཞལ་འཛོམས་དེ་གི་ཏེ་ཆ་ཤས་ཅིག་སྦེ་ད་རེས་གྲལ་ཁར་གཏོགས་མི་ཚུ་ཨུ་ར་གི་ལོ་ལྟར་ཤ་མུ་གི་དུས་སྟོན་ནང་ལུ་འཁྱིད་ནུག། རྒྱལ་ཁབ་ནང་ལུ་གློག་བརྙན་བཟོ་མི་དང་འཁྲབ་རྩེདཔ་ཚུ་གི་ཏེ་རིག་པ་དང་ལྕོགས་གྲུབ་ཡར་དྲག་བཏང་ནི་གི་དོན་ལས་ཏེ་ཐིམ་ཕུག་ལུ་གློག་བརྙན་བཀོད་ཁྱབ་འབད་ཐངས་དང་འཁྲབ་རྩེདཔ་འབད་ཐངས་ཀྱི་སྦྱོང་བརྡར་ཅིག་འགོ་འདྲེན་འཐབ་དོ་ཡོདཔ་ཨིན་པས། ཏེ་བདུན་ཕྲག་གསུམ་གྱི་རིག་རྩལ་ཡར་དྲག་གི་སྦྱོང་བརྡར་དེ་ནང་ལུ་གློག་བརྙན་ལས་སྡེ་གི་ནང་ལས་ཏེ་མི་34་དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་སྦྱོང་བརྡར་དེ་གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་ཏེ་ཆ་ཤས་ཅིག་སྦེ་འགོ་འདྲེན་འཐབ་ཨིན་མས། སྦྱོང་བརྡར་དེ་ཡང་ནེ་དར་ལེནཌསི་ལས་གློག་བརྙན་གྱི་མཁས་མཆོག་གཉིས་ཀྱིས་བྱིནམ་ཨིན་མས། ཏེ་མཁས་མཆོག་ཚུ་གིས་བཤད་མི་ནང་འབྲུག་པའི་གློག་བརྙན་ཚུ་ཡང་རྒྱལ་ཁབ་གཞན་ཁར་དཔེ་ལྟ་སྟེ་མེན་པར་གསར་གཏོད་ཀྱི་གློག་བརྙན་ཚུ་འོང་དགོཔ་འདུག་ཟེར་ཨིན་མས། I do see a lot of potential in all of them. དང་པ་ཟེརཝ་ད་ཁོང་ཆ་མཉམ་ལུ་ལྕོགས་གྲུབ་དང་འཇོན་ཐབས་རིག་རྩལ་ཚུ་ལེགས་ཤོམ་འདུག། སྦྱོང་བརྡར་འདི་ནང་ང་གིས་ཁོང་ཆ་ཁྱབ་ལུ་ཁོང་རའི་གསར་གཏོད་ལཱ་བཀོད་དགོ་པའི་བཤདཔ་ཨིན། It's their own authenticity. སྦྱོང་བརྡར་ནང་སྲུང་བཏང་ནི་དང་འཁྲབ་རྩེདཔ་གདམ་ཁ་རྐྱབ་ནི་ཚུ་གི་སྐོར་ལས་སྟོནམ་ཨིན་མས། སྦྱོང་བརྡར་འདི་ད་ག་ལུ་བྱིནམ་སྨོ་ཟེར་བ་ཅིན་ད་ང་བཅས་སྦྱོང་བརྡར་འདི་ང་བཅས་ར་གི་ནཱ་འབྲུག་གློག་བརྙན་ཚོགས་པ་ནང་ཡོད་མི་ཧེ་མ་ལས་ཕྱག་ཞུ་སྟེ་ཡོད་མི་འཁྲབ་རྩེདཔ་འབད་རུང་དེ་ལས་བཀོད་ཁྱབ་ཚུ་ལུ་ཏེ་ད་ཁོང་ར་གི་ཧེ་མ་ར་ཁྱད་ཆོས་འདུག་ས་ཏེ་དེ་ལས་ལྷགཔ་སྦེ་ཡོན་ཏན་གསརཔ་ཐོབ་ནི་གི་དོན་ལས་ཏེ་སྦྱོང་བརྡར་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཟེར་ཞུ་ལོ། ཡང་ན་ལུ་གནམ་མེད་ས་མེད་ཕན་ཐོགས་པས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ལུ་ཨ་ནི་སྦྱོང་བརྡར་བྱིན་མི་འདི་ཚུ་ཡང་རོགས་ཕར་ཕྱི་རྒྱལ་ཁབ་ཀྱི་ཏེ་མི་ངོམ་ཙང་ཙ་ར་བྱོན་ནུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་མ་ཤེསཔ་མ་མཐོངམ་འདི་ཚུ་རུང་ཁོང་གིས་སྦེ་ཏེ་སྟོན་བྱིན་འབདཝ་ད་ལུ་ཏེ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་སྦེ་ཨིན། ད་ང་ར་བཟུམ་ཅིག་འབད་བ་ཅིན་མ་པ་གློག་བརྙན་ནང་ཡོདཔ་ཅིག་གློག་བརྙན་ནང་རྩེད་དེ་གིས་སྦེ་ལོ་25་དེ་ཅིག་ཡར་སོ་ཡི་ལགས། ཨིན་རུང་ཏེ་ད་ལྟོ་ཚུན་ཚོད་ང་གིས་སྦྱོང་བརྡར་ཨ་ནི་བཟུམ་འདི་ཕར་བཞག་སྟེ་སྦྱོང་བརྡར་ཉིནམ་གཅིག་གི་སྦྱོང་བརྡར་ནང་ཡང་མ་འཛུལ། ད་ང་ར་བཟུམ་ཅིག་འབད་བ་ཅིན་ཧེ་མ་ལས་གློག་བརྙན་རྩེད་ནི་དང་བཀོད་ཁྱབ་སྦེ་འབད་ཡི་ལགས། འབད་དེ་འབད་རུང་ཡང་ཏེ་ག་ཅི་མ་ཤེས་པས་སྨོ་ལགས། ང་བཅས་ར་གིས་གློག་བརྙན་འབད་རུང་ཧེ་མ་ལས་རྩེད་པའི་གི་ཉམས་མྱོང་ལས་སྦེ་ཨ་ནི་འབད་བ་ཅིན་སྦེ་ཨ་ནི་སྦེ་འོང་ནི་མས་ཟེར་མ་གཏོགས་ཏེ་རོགས་འདི་འབདཝ་ད་ལུ་ག་དེ་སྦེ་འབད་དགོཔ་ཨིན་ན་འབད་ཐངས་ཀྱི་རིམ་པ་སོ་སོ་འདུག་པ་ལགས། གློག་བརྙན་ལས་སྡེ་ཚུ་གིས་དེ་བཟུམ་སྦེ་སྦྱོང་བརྡར་འགོ་འདྲེན་འཐབ་ནི་དེ་གིས་རྒྱལ་ཁབ་ནང་གློག་བརྙན་གྱི་གནས་ཚད་ཡར་དྲག་བཏང་ཚུགས་པའི་རེ་ཆེ་བསྐྱེདཔ་ཨིན་མས། སྦྱོང་བརྡར་གྱི་ལས་རིམ་འདི་ཚུ་འགོ་འདྲེན་འཐབ་དགོ་མི་གི་གནད་དོན་དེ་གཅིག་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ར་ང་བཅས་ར་རྒྱལ་ཁབ་ནང་ལུ་ཏེ་ང་བཅས་ར་ཊེཀ་ནི་ཀཱལ་ཨེགསི་པར་ཊིསི་ཏེ་མཁས་མཆོག་འདི་ཡང་གང་མིན་འདུག་ཟེར་ཞུ་ནི་སྦེ་ལགས། ད་འཁྲབ་རྩེདཔ་འབད་རུང་འདྲ་དེ་ལས་གློག་བརྙན་བཟོ་མི་འབད་རུང་འདྲ་ཏེ་མཁས་མཆོག་གང་མིན་འདུག། ད་ཨ་ནི་བཟུམ་གྱི་སྦྱོང་བརྡར་ནཱ་ང་བཅས་ར་རྒྱལ་ཁབ་ནང་ལུ་སྦེ་འགོ་འདྲེན་འཐབ་འབད་ད་པ་ཅིན་དེ་ནང་ལས་གོ་སྐབས་ག་ཅི་འདུག་གོ་ཟེར་བ་ཅིན་ང་བཅས་ར་གི་གློག་བརྙན་ནང་རྩེད་མི་གི་འཁྲབ་རྩེདཔ་འདི་ཚུ་གི་དེ་ལས་མཁས་མཆོག་འདི་ཚུ་ཁོང་ར་གི་སི་ཀིལསི་འདི་ཚུ་ལགས། དེ་ལས་ང་བཅས་ར་གློག་བརྙན་བཟོ་མི་འདི་ཚུ་གི་མཁས་མཆོག་འདི་ཚུ་ཡང་ཏེ་ཡར་གོང་འཕེལ་བཏང་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ལགས། ག་ར་འདི་ནང་ལུ་ཏེ་ཊེ་ནིང་ལེན་ཏེ་གིས་ཏེ་ད་གནམ་མེད་ས་མེད་ནཱ་ལས་ཕར་ཏེ་ད་ཡོན་ཏན་ཅིག་དང་མ་འདྲཝ་ཅིག་ཐོབ་སྟེ་གིས་ཏེ་ད་རུང་ནཱ་ལས་ཕར་ཏེ་ང་བཅས་ར་གི་ཏེ་ད་ཕི་ལིམ་ཨིན་ཌསི་ཊི་འདི་ར་ཏེ་ད་རྒྱ་སྐྱེད་བཏང་ནི་གི་ལགས། ཏེ་རྒྱ་སྐྱེད་ང་བཅས་ར་ཏེ་ནང་རྫས་རྐྱངམ་ཅིག་མེན་པར་ཞིནམ་ད་ཏེ་ཕྱི་ཁར་ཡང་ཏེ་ད་གློག་བརྙན་བཟོ་སྟེ་གིས་ཏེ་ཕྱི་ཁར་ཡང་བཏང་ཚུགས་པའི་གི་ཏེ་དམིགས་ཡུལ་དང་དམིགས་གཏད་འདི་ཚུ་ཨིན་ཟེར་ཞུ་གེ་ལགས། གཞུང་གིས་ལོ་ལྔའི་འཆར་གཞི་13པའི་ནང་གློག་བརྙན་ལས་སྡེ་ལུ་རྒྱབ་སྐྱོར་འབད་ནིའི་ལས་རིམ་ལེ་ཤ་ཡོདཔ་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ད་རེས་ཀྱི་སྦྱོང་བརྡར་གྱིས་མ་དོ་བར་བཟོ་སྐྲུན་དང་བཟོ་བཟོ་ཐངས་དེ་ལས་པར་བཏབ་ནི་དང་འཁྲབ་གཞུང་འབྲི་ཐངས་ཀྱི་སྦྱོང་བརྡར་ཚུ་ཡང་འགོ་འདྲེན་འཐབ་ནིའི་ལས་འགུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་དང་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་བདུན་པའི་ཚེས་20ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་ཚོད་ལུ་ཤིན་ཏུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལམ་འགྲུལ་འབད་ནི་ལས་འབད་བསྟུན་གྲོས་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཏེ་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་གནངས་ཚེ་རང་ཟླ་བདུན་པའི་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལ་གཏོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་ཏེ་རྟེན་འབྲེལ་རྩིས་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་སྡེ་རྒྱུན་སྐྱོང་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་དང་ཕུན་ཚོགས་གླིང་ལུ་ས་ཆ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་མས། དེ་ཡང་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4ཚུན་ www.services.rsebl.org.bt/auction/index.php གི་ཐོག་ལས་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་ www.services.rsebl.org.auction/index.php དང་ཡང་ན་ www.cra.gov.bt དེ་ལས་ཀླད་ཀོར་2325637དང་17941712དེ་ལས་17963613གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་དེ་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་མཐོང་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་དེ་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་ www.rsebl.org.bt དང་ www.pendencement.bt དེ་ལས་ www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་17612015དང་ 77487283དེ་ལས་17970936དང་ 77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་ རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་223226000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲི་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་jobs.rcsc.gov.bt ནང་ལུ་བཏང་དགོ་ཟེར་ཨིན་མས། ནམ་ཅིག་ཟེར་ང་བཅས་ར་བཟའ་ཚང་ནང་ལུ་སྟབས་བདེ་ཏོག་ཏོ་འགྱོ་ད་འབདན་ལོག་འབྲུག་ལུ་ལོག་སྦེ་སེམས་ལུ་ཚ་གྱང་སྡུག་བསྔལ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་ནི་ཟེར་ཁས་བླངས་ཕུལ་ཡི་མེན་ན། You're under arrest. Please come with us. བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra256GB འབད་མི་གཅིག་དང་Samsung A55 5G འབད་མི་གཅིག་དེ་ལས་Apple Watch SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྣོ་ནུས་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་འབད་བ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་ཀོཌ་པ་ཀི་ནི་ཟུག་བཞག་ནུག། ཨ་ད་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སོ་ཅིག་ལས་ཡར་མི་ལྷོད། བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀུན་ལེགས། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ་ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་འགོར་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡེ་ང་ལུ་ཅང་ཅིག་ཅིག་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མ་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱོད་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། སོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝེ། མི་ཁམས་ལོག་པའི་ས་འབད་བཞག་འགྱོ་རོགས་ཟེར་སྟོན་པས། བཀོ་ཤིག། ད་ཙི་ཙི། མ་འབད་མེ། མ་འབད་ཤིག། མ་འབད་ཤིག། ཙི་ཙི། ཨའུ། མ་འབད། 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 ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་འདི་གི། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་ལས་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་སྦེ། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་མི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་ཚུ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངུ་མས་ཟེར་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་ལུ་དཀྲོག། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་དེ་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་ངེའི་ཀའི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀའི་ཅིག་བཅག་བཅག་པ་ཨིན་ནི་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་ཅོག་ཁར་བཅག་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་བོ་ཨ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་གཅིག་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་ཐུབ་པ་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་ཀྱིས་སྦེ་སྦེ་ནང་ན་རྩེདམོ་རྩེ་བར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་ཤི་ནི་གི་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་པ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་པ་ཤིག། ཁའི་ཝེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེད་ལས་རྐྱབ་སྡོད་ནུག་པ་ཏེ་ང་། ང་དེ་མི་བློ་ཁོལ་མི་ཁོལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི། ཨ་ལུ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝེ། བློ་བཙོང་མ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་འཚོ་ས་ཅིག་ཁར་འཚོ་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚར་ཚར་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅི་ནཱ་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱིས་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད་དོ། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཅག། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་ཟེར་ཞུ་དོ་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱོད་ཕམ་ནི་གིས་ང་བཅས་ལུ་བརྙས་བཅོས་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱོད་ར་གི་ཨ་ལུ་དང་ཁྱོད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་བརྙས་བཅོས་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་མེད། ཁོ་ཁྱིད། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུག་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་གསུངས་ཏེ་གཞིས་ཁོངས་དང་འཁྲབ་རྩེདཔ་རྩེད་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་སྡེ་རྒྱུན་སྐྱེལ་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་དང་ཕུན་ཚོགས་གླིང་ལུ་ས་ཆ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་མས། དེ་ཡང་སྤྱི་ཟླ་9་པའི་སྤྱི་ཚེས་24་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་4་ཚུན་www.services.rsebl.org.bt/auction/index.php གི་ཐོག་ལས་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་www.services.rsebl.org.auction/index.php དང་ཡང་ན་www.cra.gov.bt དེ་ལས་ཀླད་ཀོར་2325637 དང་17941712 དེ་ལས་17963613 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་160,000 སྦེ་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་མས། དེ་བཟུམ་སྦེ་ཉིན་གྲངས་16་གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་དེ་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་མཐོང་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་དེ་སྤྱི་ཟླ་8་པའི་སྤྱི་ཚེས་28་ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176120 དང་77487283 དེ་ལས་17970936 དང་77256144 ཡང་ན་ཉེ་འདབས་ཀྱི་འབྲུག་གི་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9་པའི་སྤྱི་ཚེས་6་གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགས་མ་ཕྱགས་མི་གཅིག་དང་ཀྲིང་ཀྲི་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་ jobs.rcsc.gov.bt ནང་ལུ་བཏང་དགོ་ཟེར་ཨིན་མས། ནམ་ཅིག་ཟེར་ང་བཅས་ར་བཟའ་ཚང་ནང་ལུ་སྟབས་བདེ་ཏོག་ཏོ་འགྱོཝ་ད་འབདན་ལོག་འགྲུལ་ལུ་ལོག་སྦེ་སེམས་ལུ་ཚ་གྱང་སྡུག་བསྔལ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་ནི་ཟེར་ཁས་བླངས་ཕུལ་མེན་ན། You're under arrest. Please come with us. བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་ S23 Ultra 256GB འབད་མི་གཅིག་དང་སེམ་སུང་ A55 5G འབད་མི་གཅིག་དེ་ལས་Apple Watch SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་དབང་འདུས་ཕོ་བྲང་ཝ་ཅན་རྫོང་གི་ལམ་དང་ཐིམ་ཕུག་སྤྱི་གཞི་དགོན་པའི་ལམ་གསརཔ་གཉིས་ལུ་བདའ་གནང་ཡི། མོང་སྒར་དང་ལྷུན་རྩེ་གི་བར་ན་གཞུང་ལམ་འདི་ལོ་གསུམ་གྱི་ནང་འཁོད་ལུ་རྒྱ་སྐྱེད་འབད་དེ་རྩི་ནག་བཏང་ནི་ཨིནམ་ལས་དེ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་གནས་ནི་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་ཏེ་དབང་འདུས་ཕོ་བྲང་བྱེ་ནག་རྒེད་འོག་ཝ་ཅན་རྫོང་གི་བླམ་དང་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་བཞི་དགོན་པའི་གི་བླམ་གསརཔ་གཉིས་ལུ་དར་གནང་ཡི། དབང་འདུས་ཕོ་བྲང་བྱེ་ནག་རྒེད་འོག་ཝ་ཅན་ལས་སྐྱེས་ལོ་51ལང་མི་ཀུན་ལེགས་རྡོར་བུ་འདི་ཝ་ཅན་རྫོང་གི་བླམ་གསརཔ་ཨིན་མས། ཏེ་ཁོ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་བདེ་ཆེན་ཕོ་བྲང་གཞི་རིམ་སློབ་གྲྭ་ལས་འགོ་བཙུགས་སྤ་རོ་གསང་ཆེན་ཆོས་འཁོར་མཐོ་རིམ་བཤད་གྲྭ་ལས་མཐར་འཁྱོལ་ནུག། ཏེ་བླམ་ཀུན་ལེགས་རྡོར་བུ་གིས་ལོ་གསུམ་ཕྱོགས་གསུམ་འདི་ཧཱ་དགོན་པའི་སྒྲུབ་སྡེ་ནང་བཅད་ཡོདཔ་ད་ཁོ་ཐང་རིན་ཆེན་གླིང་མཐོ་རིམ་བཤད་གྲྭའི་སློབ་དཔོན་སྦེ་ཕྱག་ཞུ་ཡོད་པའི་ཁར་ད་ལྟོའི་གོ་གནས་ཁར་མ་བསྐོས་པའི་ཧེ་མ་ཁོ་ཐང་བྱང་ས་རྫོང་གི་བླ་ཚབ་སྦེ་ཕྱག་ཞུ་ནུག། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་བཞི་དགོན་པའི་བླམ་གསརཔ་འདི་དབང་འདུས་ཕོ་བྲང་ཐེ་ཚོ་རྒེད་འོག་རྨ་སྟོད་ལུང་ཕྱོགས་ལས་སྐྱེས་ལོ་35ལང་མི་དཔལ་འབྱོར་ཨིན་མས། ཏེ་ཁོ་གིས་སྐྱེས་ལོ་9ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་སྤུངས་ཐིམ་གྲྭ་པའི་སྡེ་ཚན་དང་སྤྱི་བཞི་དགོན་པའི་སློབ་གྲྭ་དེ་ལས་མདོ་སྡེ་བྲག་བཤད་གྲྭ་དང་རྟ་མགོ་མཐོ་རིམ་བཤད་གྲྭ་རྡོར་གདན་བཀྲ་ཤིས་ཐང་གཙུག་ལག་སློབ་སྡེ་ལས་མཐར་འཁྱོལ་ནུག། ཏེ་བླམ་དཔལ་འབྱོར་གྱིས་ལོ་གསུམ་ཕྱོགས་གསུམ་འདི་ཡང་སྤྱི་བཞི་དགོན་པ་ལུ་སྦེ་བཅད་ཡོདཔ་ད་ད་ལྟོའི་གོ་གནས་ཁར་མ་བསྐོས་པའི་ཧེ་མ་ཕུན་ཚོགས་གླིང་ལུ་ཡོད་པའི་རྣམ་རྒྱལ་ཆོས་གླིང་དགོན་འཛིན་གྲྭ་ཚང་གི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། དངུལ་རྩིས་ལྷན་ཁག་འོག་ལུ་ཡོད་པའི་འོང་འབབ་དང་ཅ་དམ་ལས་ཁུངས་ཀྱིས་ད་རེས་ཡོད་པའི་རེ་མིཊ་ཟེར་མི་དེ་འོང་འབབ་བདག་སྐྱོང་གི་འཛིན་སྐྱོང་ལམ་ལུགས་དེ་ཏེ་དུས་མཐུན་འབད་དེ་ལམ་ལུགས་གསརཔ་ཅིག་བཟོ་ནིའི་འཆར་གཞི་འདུག། ཏེ་ལས་ཁུངས་དེ་གིས་ཏེ་འབྲུག་གི་ཁྲལ་གཅིག་འདོམས་ལམ་ལུགས་དེ་བཟོ་ནི་གི་དོན་ལས་ད་རེས་རྒྱལ་ས་ལུ་ཏེ་ནིའུ་ཛི་ལེནཌ་ལུ་ཡོད་པའི་ཌེ་ཊ་ཊོག་ཟེར་མི་དེ་ལས་སྡེ་དང་གཅིག་ཁར་ལུ་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་ལམ་ལུགས་གསརཔ་དེ་གཞན་མི་གཞུང་གི་ལམ་ལུགས་ཚུ་དང་གཅིག་ཁར་ཡང་འབྲེལ་བ་ཡོདཔ་སྦེ་བཟོ་ནི་ཨིནམ་ལས་མི་ཚུ་གིས་ཏེ་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ཚུགས་ནི་ཨིན་མས། འབྲུག་གི་ཁྲལ་གཅིག་འདོམས་ལམ་ལུགས་འདི་ཡང་འོང་འབབ་དང་ཅ་དམ་ལས་ཁུངས་ཀྱིས་འབྲུག་པའི་ཁྲལ་གྱི་ལམ་ལུགས་ཚུ་ད་རེས་ནངས་པའི་དུས་དང་བསྟུན་སྦེ་བཟོ་ནི་གི་ཆ་ཤས་ལས་རིམ་ཅིག་ཨིན་མས། ཏེ་ལས་འགུལ་འདི་གིས་ཁྲལ་བཏབ་ནི་དང་འབྲེལ་བའི་ཞབས་ཏོག་ཚུ་ཡར་དྲག་བཏང་སྟེ་སྟབས་བདེ་ཏོག་ཏོ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་རུང་ལམ་ལུགས་འདི་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་གནད་དོན་ཚུ་ནང་ཡང་ལག་ལེན་འཐབ་ནི་ཨིན་མས། དེ་གིས་སྦེ་ད་རེས་ཅ་ཆས་དང་ཞབས་ཏོག་གི་ཁྲལ་གྱི་ལམ་ལུགས་འདི་བསྟར་སྤྱོད་འབད་མ་ཚུགས་པར་ཡུན་འགྱངས་སྦེ་ལུས་མི་ལུ་ཕན་ཐོགས་ནི་ཨིན་མས། ཏེ་དངུལ་ཀྲམ་ཐེར་འབུམ་གཅིག་གནས་པའི་ལས་འགུལ་འདི་ཡང་ལོ་ལྔ་གི་ནང་འཁོད་གོ་རིམ་གསུམ་སྦེ་འགོ་འདྲེན་འཐབ་ནི་ཨིནམ་ད་གོ་རིམ་དང་པའི་ནང་ཅ་ཆས་དང་ཞབས་ཏོག་གི་ཁྲལ་ལུ་གཙོ་རིམ་བཟོ་ནི་ཨིན་མས། དེ་གི་ཤུལ་ལས་ཁྲལ་རིགས་མེད་མི་དང་ཁྲལ་རིགས་དང་འབྲེལ་བའི་ཆ་ཤས་ཚུ་བཟོ་ནི་ཨིན་མས། དེ་ལས་གོ་རིམ་མཇུག་ནང་འབད་བ་ཅིན་ཐད་ཀར་གྱི་ཁྲལ་དང་འབྲེལ་བའི་གནད་དོན་ཚུ་སེལ་ནི་ནང་གཙོ་བོ་བཏོན་ནི་སྦེ་འདུག། To make it really easy for taxpayers to ང་བཅས་ཀྱི་དམིགས་ཡུལ་གཙོ་བོ་ར་ཁྲལ་བཏབ་མི་ཚུ་གིས་ཁོང་རའི་ཁྲལ་ཚུ་སྟབས་མ་བདེཝ་ག་ནི་མེད་པར་དུས་ཚོད་ཁར་བཏབ་ཚུགསཔ་སྦེ་བཟོ་ནི་དེ་ཨིན། དེ་ཡང་ང་བཅས་ཀྱིས་ཁྲལ་བཏབ་ནི་གི་བྱ་རིམ་ཚུ་འཇམ་ཏོང་ཏོ་བཟོ་ནི་ཨིནམ་ལས་ཁོང་རའི་ཉིན་ལྟར་གྱི་ལཱ་ཚུ་འབད་ནི་ནང་གཙོ་རིམ་བཟུང་ཚུགས། Just get on with their running their own business. ཏེ་ལས་ཁུངས་ནང་ལས་འགོ་དཔོན་ཚུ་གིས་བཤད་མི་ནང་མཚན་རྟགས་བཀོད་དེ་འགོ་ཐོག་ཟླཝ་གཉིས་ཀྱི་རིང་འཆར་གཞི་ཚུ་བརྩམས་པའི་ཤུལ་མ་ལས་འགུལ་ངོ་མ་འདི་འགོ་བཙུགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གློག་བརྙན་བཟོ་མི་དང་འཁྲབ་རྩེདཔ་ཚུ་གིས་ཏེ་རིག་པ་དང་ལྕོགས་གྲུབ་ཡར་དྲག་བཏང་ནི་གི་དོན་ལས་ཐིམ་ཕུག་ལུ་གློག་བརྙན་བཀོད་ཁྱབ་འབད་ཐངས་དང་ཏེ་འཁྲབ་རྩེདཔ་འབད་ཐངས་ཀྱི་སྦྱོང་བརྡར་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། བདུན་ཕྲག་གསུམ་གྱི་རིག་རྩལ་ཡར་དྲག་གི་སྦྱོང་བརྡར་དེ་ནང་ལུ་གློག་བརྙན་ལས་སྡེ་གི་ནང་ལས་མི་34དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་སྦྱོང་བརྡར་དེ་ཡང་ཏེ་གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་ཆ་ཤས་ཅིག་སྦེ་འགོ་འདྲེན་འཐབ་ཨིན་མས། སྦྱོང་བརྡར་དེ་ཡང་ནེ་དར་ལེནཌསི་ལས་གློག་བརྙན་གྱི་མཁས་མཆོག་གཉིས་ཀྱིས་བྱིནམ་ཨིན་མས། ཏེ་མཁས་མཆོག་ཚུ་གིས་བཤད་མི་ནང་འབྲུག་པའི་གློག་བརྙན་ཚུ་ཡང་རྒྱལ་ཁབ་གཞན་ཁའི་དཔེ་ལྟ་སྟེ་མེན་པར་གསར་གཏོད་ཀྱི་གློག་བརྙན་ཚུ་འོང་དགོཔ་འདུག་ཟེར་ཨིན་མས། I do see a lot of potential in all of them. དང་པ་ཟེརཝ་ད་ཁོང་ཆ་མཉམ་ལུ་ལྕོགས་གྲུབ་དང་འཇོན་ཐབས་རིག་རྩལ་ཚུ་ལེགས་ཤོམ་འདུག། སྦྱོང་བརྡར་འདི་ནང་ང་གིས་ཁོང་ཆ་ཁྱབ་ལུ་ཁོང་རའི་གསར་གཏོད་ལཱ་བཀོད་དགོ་པས་བཤདཔ་ཨིན། It's their own authenticity. སྦྱོང་བརྡར་ནང་སྲུང་བཏང་ནི་དང་འཁྲབ་རྩེདཔ་གདམ་ཁ་རྐྱབ་ནི་ཚུ་གི་སྐོར་ལས་སྟོནམ་ཨིན་མས། གི་སྦྱོང་བརྡར་འདི་ད་ག་ལུ་བྱིནམ་སྨོ་ཟེར་བ་ཅིན་ད་ང་བཅས་སྦྱོང་བརྡར་འདི་ང་བཅས་ར་གི་ནཱ་འབྲུག་གློག་བརྙན་ཚོགས་པ་ནང་ཡོད་མི་ཧེ་མ་ལས་ཕྱག་ཞུ་སྟེ་ཡོད་མི་འཁྲབ་རྩེདཔ་འབད་རུང་དེ་ལས་བཀོད་ཁྱབ་ཚུ་ལུ་ཏེ་ད་ཁོང་ར་གི་ཧེ་མ་ར་ཁྱད་ཆོས་འདུག་ས་འདི་དེ་ལས་ལྷགཔ་སྦེ་ཡོན་ཏན་གསརཔ་ཐོབ་ནི་གི་དོན་ལས་ཏེ་སྦྱོང་བརྡར་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཟེར་ཞུ་ལོ། ཡང་ན་ལུ་གནམ་མེད་ས་མེད་ཕན་ཐོགས་པས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ལུ་ཨ་ནི་སྦྱོང་བརྡར་བྱིན་མི་འདི་ཚུ་ཡང་རོགས་ཕར་ཕྱི་རྒྱལ་ཁབ་ཀྱི་ཏེ་མི་ངོམ་ཙང་ཙ་ར་བྱོན་ནུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་མ་ཤེསཔ་མ་མཐོངམ་འདི་ཚུ་རུང་ཁོང་གིས་སྦེ་ཏེ་སྟོན་བྱིན་འབདཝ་ད་ལུ་ཏེ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་སྦེ་ཨིན། ད་ང་ར་བཟུམ་ཅིག་འབད་བ་ཅིན་མ་པ་གློག་བརྙན་ནང་ཡོདཔ་ཅིག་གློག་བརྙན་ནང་རྩེད་དེ་གིས་སྦེ་ལོ་25དེ་ཅིག་ཡར་སོ་ཡི་ལགས། ཨིན་རུང་ ཏེ་ད་ལྟོ་ཚུན་ཚོད་ང་གིས་སྦྱོང་བརྡར་ཨ་ནི་བཟུམ་འདི་ཕར་བཞག་སྟེ་སྦྱོང་བརྡར་ཉིནམ་གཅིག་གི་སྦྱོང་བརྡར་ནང་ཡང་མ་འཛུལ། ད་ང་ར་བཟུམ་ཅིག་འབད་བ་ཅིན་ཧེ་མ་ལས་གློག་བརྙན་རྩེད་ནི་དང་བཀོད་ཁྱབ་འབད་ཡི་ལགས། འབད་དེ་འབད་རུང་ཡང་ཏེ་ག་ཅི་མ་ཤེས་པས་སྨོ་ལགས། ང་བཅས་ར་གིས་གློག་བརྙན་འབད་རུང་ཧེ་མ་ལས་རྩེད་པའི་གི་ཉམས་མྱོང་ལས་སྦེ་ཨ་ནི་འབད་བ་ཅིན་ཨ་ནི་སྦེ་འོང་ནི་མས་ཟེར་མ་གཏོགས་ཏེ་རོགས་འདི་འབདཝ་ད་ལུ་ག་དེ་སྦེ་འབད་དགོཔ་ཨིན་ན་འབད་ཐངས་ཀྱི་རིམ་པ་སོ་སོ་འདུག་པ་ལགས། གློག་བརྙན་ལས་སྡེ་ཚུ་གིས་དེ་བཟུམ་སྦེ་སྦྱོང་བརྡར་འགོ་འདྲེན་འཐབ་ནི་དེ་གིས་རྒྱལ་ཁབ་ནང་གློག་བརྙན་གྱི་གནས་ཚད་ཡར་དྲག་བཏང་ཚུགས་པའི་རེ་ཆེ་བསྐྱེདཔ་ཨིན་མས། སྦྱོང་བརྡར་གྱི་ལས་རིམ་འདི་ཚུ་འགོ་འདྲེན་འཐབ་དགོ་མི་གི་གནད་དོན་འདི་གཅིག་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ར་ང་བཅས་ར་རྒྱལ་ཁབ་ནང་ལུ་ཏེ་ང་བཅས་ར་ཊེཀ་ནི་ཀཱལ་ཨེགསི་པར་ཊིསི་ཏེ་མཁས་མཆོག་འདི་ཡང་གང་མིན་འདུག་ཟེར་ཞུ་ནི་སྦེ་ལགས། ད་འཁྲབ་རྩེདཔ་འབད་རུང་འདྲ་དེ་ལས་གློག་བརྙན་བཟོ་མི་འབད་རུང་འདྲ་ཏེ་མཁས་མཆོག་གང་མིན་འདུག། ད་ཨ་ནི་བཟུམ་གྱི་སྦྱོང་བརྡར་ནང་ང་བཅས་ར་རྒྱལ་ཁབ་ནང་ལུ་སྦེ་འགོ་འདྲེན་འཐབ་འབད་ད་པ་ཅིན་དེ་ནང་ལས་གོ་སྐབས་ག་ཅི་འདུག་གོ་ཟེར་བ་ཅིན་ང་བཅས་ར་གི་གློག་བརྙན་ནང་རྩེད་མི་གི་འཁྲབ་རྩེདཔ་འདི་ཚུ་གི་དེ་ལས་མཁས་མཆོག་འདི་ཚུ་ཁོང་ར་གི་སི་ཀིལསི་འདི་ཚུ་ལགས། དེ་ལས་ང་བཅས་ར་གློག་བརྙན་བཟོ་མི་འདི་ཚུ་གི་མཁས་མཆོག་འདི་ཚུ་ཡང་ཏེ་ཡར་གོང་འཕེལ་བཏང་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ལགས། ག་ར་འདི་ནང་ལུ་ཏེ་ཊེ་ནིང་ལེན་ཏེ་གིས་ཏེ་ད་གནམ་མེད་ས་མེད་ནཱ་ལས་ཕར་ཏེ་ད་ཡོན་ཏན་ཅིག་དང་མ་འདྲཝ་ཅིག་ཐོབ་སྟེ་གིས་ཏེ་ད་རུང་ནཱ་ལས་ཕར་ཏེ་ང་བཅས་ར་གི་ཏེ་ད་ཕི་ལིམ་ཨིན་ཌསི་ཊི་འདི་ར་ཏེ་ད་རྒྱ་སྐྱེད་བཏང་ནི་གི་ལགས། ཏེ་རྒྱ་སྐྱེད་ང་བཅས་ར་ཏེ་ནང་རྫས་རྐྱངམ་ཅིག་མེན་པར་ཞིནམ་ད་ཏེ་ཕྱི་ཁར་ཡང་ཏེ་ད་གློག་བརྙན་བཟོ་སྟེ་གིས་ཏེ་ཕྱི་ཁར་ཡང་བཏང་ཚུགས་པའི་གི་ཏེ་དམིགས་ཡུལ་དང་དམིགས་གཏད་འདི་ཚུ་ཨིན་ཟེར་ཞུ་གེ་ལགས། གཞུང་གིས་ལོ་ལྔའི་འཆར་གཞི་13པའི་ནང་གློག་བརྙན་ལས་སྡེ་ལུ་རྒྱབ་སྐྱོར་འབད་ནིའི་ལས་རིམ་ལེ་ཤ་ཡོདཔ་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ད་རེས་ཀྱི་སྦྱོང་བརྡར་གྱིས་མ་དོ་བར་བཟོ་སྐྲུན་དང་བཟོ་བཟོ་ཐངས་དེ་ལས་པར་བཏབ་ནི་དང་འཁྲབ་གཞུང་འབྲི་ཐངས་ཀྱི་སྦྱོང་བརྡར་ཚུ་ཡང་འགོ་འདྲེན་འཐབ་ནིའི་ལས་འགུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་དང་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བུམ་ཐང་ལུ་ཉིནམ་གཉིས་ཀྱི་རིང་ལུ་ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་འགོ་འདྲེན་འཐབ་མི་ཤ་མུ་གི་ཞལ་འཛོམས་ནང་ལུ་སོ་ནམ་དང་སྒོ་ནོར་བློན་པོ་གིས་གྲལ་བཞུགས་གནང་ནུག། ཏེ་ད་རེས་མཇུག་བསྡུ་མི་ཞལ་འཛོམས་དེ་ཡང་ཏེ་ཤ་མུ་གི་ལཱ་འབད་མི་དང་ཚོང་རྐྱབ་མི་དེ་ལས་འབྲེལ་ཡོད་ལས་སྡེ་ཚུ་གཅིག་ཁར་འཛོམས་བཅུག་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། དེ་སྒང་ཏེ་གྲལ་ཁར་གཏོགས་མི་ཚུ་གིས་ཉམས་མྱོང་དང་ཉམས་མྱོང་ཚུ་ཏེ་བརྗེ་སོར་འབད་དེ་ཤ་མུ་གི་བཟོ་གྲྭ་ཡར་དྲག་བཏང་ནི་གི་དོན་ལས་གནས་སྐབས་དང་ཐབས་ཤེས་ཚུ་གུ་ལུ་གྲོས་བསྡུར་འབད་ནུག། ཏེ་ད་རེས་རྒྱལ་ཁབ་ནང་ལུ་ཤ་མུ་གི་ཐོན་ཤུགས་འདི་ཚད་ཅིག་ལས་བརྒལ་མེདཔ་ལས་བརྒྱ་ཆ་80དེ་ཅིག་ནང་འདྲེན་འབད་དོ་ཡོདཔ་ཨིན་མས། ཏེ་ཞལ་འཛོམས་དེ་རྒྱལ་ཡོངས་ཤ་མུ་ལྟེ་བ་དང་བུམ་ཐང་སྡེ་བཞི་གི་ན་གཞོན་སྡེ་ཚན་གྱིས་འགོ་འདྲེན་འཐབ་ཡོདཔ་ད་ཏེ་ཞལ་འཛོམས་དེ་གི་ཆ་ཤས་ཅིག་སྦེ་ད་རེས་གྲལ་ཁར་གཏོགས་མི་ཚུ་ཏེ་ཨུ་ར་གི་ལོ་ལྟར་ཤ་མུ་གི་དུས་སྟོན་ནང་ལུ་འཁྱིད་ནུག། མོང་སྒར་དང་ལྷུན་རྩེ་གི་བར་ན་ཀི་ལོ་མི་ཊར་65འབད་མི་གི་གཞུང་ལམ་འདི་ཉམས་བཅོས་འབད་དེ་ཏེ་རྒྱ་སྐྱེད་བཏང་དགོཔ་ཡོདཔ་ཨིན་པས། ཏེ་ད་རེས་གཞུང་ལམ་འདི་ཏེ་ཧོ་ཀ་ཚུ་གིས་གང་སྟེ་ཡོདཔ་མ་ཚད་ཡུར་བ་ཚུ་ཡང་ལེགས་ཤོམ་མེདཔ་ཨིན་པས། ཏེ་གཞུང་ལམ་འདི་ལྷུན་རྩེ་དང་མོང་སྒར་རྫོང་ཁག་གི་རྒེད་འོག་དག་པ་ཅིག་གིས་ལག་ལེན་འཐབ་དོ་ཡོདཔ་ཨིན་མས། གཞུང་ལམ་དེ་ཡང་མོང་སྒར་སྒང་གོ་ལ་ལས་ལྷུན་རྩེ་རྫོང་ཚུན་ཚོད་ཡོདཔ་ད་ལམ་དེ་བྱ་གི་སྐེད་པ་ལས་ཕར་བསལ་ཏེ་ཡོདཔ་ལས་བྱ་ཆུང་ཀུ་སྦེ་ཡོདཔ་ཨིན་མས། མ་གཞི་ས་གོ་ལ་ལུ་ཅིག་ནང་ལོ་དག་པ་ཅིག་གི་ཧེ་མ་རྩི་ནག་ལོག་བཏང་ཡོད་རུང་ད་རེས་མེདཔ་ཐལ་ཏེ་ཡོདཔ་ལས་ཉམས་བཅོས་འབད་རན་ཏེ་འདུག། ཏེ་ལམ་དེ་ཡང་གཙོ་བོ་ར་ཆུ་ཡུར་ཚུ་ལེགས་ཤོམ་སྦེ་མ་བསལ་མི་ལུ་བརྟེན་མེདཔ་ཐལ་ཡོདཔ་ཨིན་མས། ཧེ་མའི་ལོ་ཚུ་ནང་ལས་ལམ་དེ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ཡར་སེང་འགྱོ་དོ་ཡོདཔ་ལས་ཁོང་ཆ་ཁྱབ་ཀྱིས་བཤད་མི་ནང་ཉེན་སྲུང་གི་ཐད་ཁར་ཚ་གྱང་ལང་དགོཔ་ཐོནམ་མས་ཟེར་ཨིན་མས། ལམ་བདའ་སྟེ་སྣུམ་འཁོར་སྦོམ་གཉིས་ཁ་ཐུག་རྐྱབ་པའི་སྐབས་ཟུར་ནི་གི་ས་གོ་མེདཔ་ལས་ལཱ་ཁག་བཏངམ་མས། ཏེ་རྒྱབ་ཤུད་རྐྱབ་པ་ཅིན་རྡོ་གུ་བརྡུང་ནི་གི་ཉེན་ཁ་ཡོདཔ་མ་ཚད་འབོབ་རིལ་ནི་གི་ཉེན་ཁ་ཡང་འདུག། མ་གཞི་ལམ་འདི་རྩི་ནག་བཏང་སྟེ་ཡོད་རུང་བྱ་ཆུང་ནི་དེ་གིས་སྟབས་མ་བདེཝ་ཐོནམ་མས། དེ་མ་ཚད་རྡོ་རྗེ་ལུང་གི་ལས་འགུལ་འདི་འགོ་བཙུགས་ཏེ་ཡོདཔ་ལས་སྣུམ་འཁོར་སྦོམ་ལེ་ཤ་རྒྱུན་འགྲུལ་འཐབ་པའི་སྒང་ལས་ཧེང་སྐལ་ར་སྟབས་མ་བདེཝ་ཐོན་ནི་མས། ཏེ་ང་བཅས་ཁྲེ་ཁྲེ་ཚབ་ཚབ་ཁྲེ་ཁྲེ་ནདཔ་རེ་ཨ་ནི་བཟུམ་སྦེ་འོང་པའི་སྒང་ལུ་ཏེ་གཅིག་གིས་གཅིག་ལུ་ག་རི་མཐོང་མ་ཚུགསཔ་ལས་ཆུང་ཀུ་ཨིན་ནི་དེ་གིས་མཐོང་མ་ཚུགས་པར་གཅིག་གིས་གཅིག་གི་བརྡུང་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ང་ནཱ་ལྷོད་སྦེ་ད་ལྟོ་ཕྱག་ཞུ་སྦེ་ལོ་གཅིག་ལྷགཔ་ཙམ་འགྱོ་ཡི་ལགས། ཨ་ནེམ་ཅིག་ནང་ལུ་ང་གིས་ཏེ་10དེ་ཅིག་ར་མཐོང་ཡི་ཟེར་ཞུ་ནི་ལགས། ཏེ་ངེའི་གདོང་ཁར་ཡང་ཚར་གཉིས་དེ་ཅིག་ཡང་མཐོང་ཡི་ཟེར་ཞུ་ནི་ལགས། ཏེ་ད་རེས་ཡང་ང་ཕར་ལས་ཚུར་ད་འོངམ་ད་ལུ་ཏེ་ཕར་ཨ་ནི་ཨའུ་ཚུ་ཇིབ་ཅིག་ར་ཏེ་འཇམ་པོ་སྦོམ་ཅིག་ར་ལམ་གྱི་འོག་ལུ་ར་གང་སྐྱེས་སྦེ་སྡོད་ནུག་ཟེར་ཞུ་ནི་ལགས། གླིང་མི་ཐང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་བཟོ་རིག་གཙོ་འཛིན་འགོ་དཔོན་གྱིས་སླབ་མི་ནང་ལམ་ཀི་ལོ་མི་ཊར་4འདི་ལྷུན་རྩེ་ཁྲོམ་སྡེ་དང་ཀི་ལོ་མི་ཊར་10འདི་རྡོ་རྗེ་ལུང་ལས་འགུལ་གྱིས་བདག་འཛིན་འཐབ་དོ་ཟེར་ཨིན་མས། དེ་གཞན་མི་ལྷག་ལུས་ཀི་ལོ་མི་ཊར་51འདི་ལས་ཁུངས་ཀྱིས་སྤྱི་ཟླ་11པའི་ནང་རྒྱ་སྐྱེད་འབད་ནིའི་འཆར་གཞི་འདུག། ལས་ཁུངས་འདི་གིས་ལམ་ཀི་ལོ་མི་ཊར་15འདི་ད་རེས་ཀྱི་རྩིས་ལོ་ནང་ར་རྒྱ་སྐྱེད་བཏང་ཚརཝ་སྦེ་འབད་ནི་ཨིནམ་ད་དེ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་50བགོ་བཀྲམ་འབད་ནུག། དེ་བཟུམ་སྦེ་ལས་ཁུངས་དེ་གིས་ལམ་ཆ་མཉམ་ར་ལོ་གསུམ་གྱི་ནང་འཁོད་རྒྱ་སྐྱེད་འབད་དེ་རྩི་ནག་བཏང་ཚར་ནི་གི་རྩིས་རྐྱབ་དོ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་གྱི་ནང་ལུ་ཏེ་ད་རིས་བསམ་རྩེ་གི་རྩེད་ཐང་ནང་ལུ་བསམ་རྩེ་FC་དང་སྤ་རོ་FC་གི་བར་ན་ལུ་རྩེད་ཡོདཔ་ཨིན། དེ་ཁར་ཏེ་གོལ་7་དང་1་སྦེ་སྤ་རོ་FC་རྒྱལ་སོང་ནུག། ཏེ་གནངས་ཚེ་འབད་བ་ཅིན་ཐིམ་ཕུག་ལྕང་གླིང་མའི་ཐང་ནང་ལུ་ཏེ་ཐིམ་ཕུག་སི་ཊི་FC་དང་རྩི་རང་FC་གི་བར་ན་ལུ་རྩེད་ནིའི་ལས་རིམ་འདུག། ཏེ་རྩེད་འགྲན་འདི་མཇུག་བསྡུ་བའི་ཤུལ་ལུ་ཏེ་སྡེ་ཚན་གཉིས་ཀྱི་སློབ་སྟོན་པ་ཚུ་གིས་ཁོང་ར་གི་བསམ་འཆར་ཚུ་བཤད་དེ་ཡོདཔ་ཨིན། ད་རིས་ཀྱི་འགྲན་བསྡུར་འདི་ང་བཅས་ཀྱིས་འཆར་གཞི་བརྩམ་དོ་བཟུམ་སྦེ་ར་ཡར་སོ་ཡི། ལེགས་ཤོམ་ཡར་སོ་ཡི། ཏེ་རྒྱལ་ཁ་ཡང་ཏེ་གོལ་འབོར་ཆེ་ཏོག་ཏོ་བཙུགས་སྦེ་རྒྱལ་ཁ་ཐོབ་ཅི་ཟེར་ཞུ་ནི་ཨིན་ལགས། ད་ད་ལས་ཕར་ར་འབད་རུང་ད་ང་བཅས་ཀྱིས་ད་རྩེད་འགྲན་བཞི་ཡོད་ལགས། ད་ཨ་ནི་རྩེད་འགྲན་བཞི་འདི་ང་བཅས་འཐུས་མ་ཤོར་བར་སྦེ་ར་ད་འགྲེམས་སྟོན་འདི་སྦེ་ར་ཏེ་ད་ལས་ཕར་ཡང་རྩེད་དགོཔ་འདི་གལ་ཆེ་ཟེར་ཞུ་ནི་ཨིན་ལགས། ད་རིས་ཀྱི་གེམ་འབད་བ་ཅིན་འདི་ང་བཅས་ཀྱིས་མནོ་དོ་བཟུམ་སྦེ་འགྱོ་མ་བཏུབ་ཟེར་སླབ་ནི་ཨིན་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་གེམ་འདི་ད་ཚུན་ཚོད་པི་རི་པེ་རེ་ཤཱན་འབད་ནི་གི་ཊའིམ་ཡང་ཐོབ་ཅི། དེ་ལས་ང་བཅས་ཀྱིས་ཨེག་ཛི་ཀིའུཊ་འདི་འབད་མ་ཚུགས་ཟེར་སླབ་ནི་ཨིན་ལགས། ཊེ་ནིང་གི་ཊའིམ་ནང་ང་བཅས་ཀྱིས་མངམ་ཊའིམ་འདི་ཐོབ་ཅི་ལགས། ཨ་ནི་འབདཝ་ད་ཊོབ་ཕོར་གྱི་འདི་ང་བཅས་ཀྱིས་ཧོབ་མེད་ལགས། བཊ་ཊོབ་ཕའིབ་གི་ནང་འདི་ང་བཅས་ཀྱིས་ཊའི་འབད་དོ་ལགས། ག་ཅི་ཟེར་བ་ཅིན་ད་ལྟོ་གེམ་ཨིན་ལགས། ང་བཅས་ཀྱི་ད་རུང་གེམ་བཞི་ཨིན་ལགས། དེ་ང་བཅས་ཀྱི་གེམ་བཞི་ནང་ལས་ཨིམ་པོར་ཊེནཊ་གེམ་ར་ཨིན་ལགས། ད་འབདན་འདི་ག་ར་ད་ལྟོ་སྤ་རོ་FC་འབད་བ་ཅིན་འདི་ད་འབདན་ཁོ་ཚུ་གི་འདི་སྔོན་མ་ལས་ར་ཁོ་ཚུ་གི་ཊིམ་ལེགས་ཤོམ་ཨིན་མས་ལགས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་དབང་འདུས་ཕོ་བྲང་འོ་བྱེ་རྫོང་གི་བླམ་དང་ཐིམ་ཕུག་སྤྱི་གཞི་དགོན་པའི་བླམ་གསརཔ་གཉིས་ལུ་བཏགས་གནང་ཡི། མོང་སྒར་དང་ལྷུན་རྩེ་གི་བར་ན་གཞུང་ལམ་འདི་ཏེ་ལོ་གསུམ་གྱི་ནང་འཁོད་ལུ་རྒྱ་སྐྱེད་འབད་དེ་རྩི་ནག་བཏང་ནི་ཨིནམ་ལས་དེ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་གནས་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་20་གཟའ་ཉིམ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་ཚོད་ལུ་ཤིན་ཏུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལམ་འགྲུལ་འབད་ནི་ལས་པའི་བསྟུན་གྲོས་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་དྲོ་པ་ཆུ་ཚོད་10:01་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་7པའི་21་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་ངན་པ་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག། ཚོང་སྡེ་རྒྱུན་སྐྱེལ་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་དང་ཕུན་ཚོགས་གླིང་ལུ་ས་ཆ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་མས། དེ་ཡང་སྤྱི་ཟླ་9པའི་སྤྱི་ཚེས་24་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4ཚུན་www.services.rsebl.org.bt/auction/index.php གི་ཐོག་ལས་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་www.services.rsebl.org.auction/index.php དང་ཡང་ན་www.cra.gov.bt དེ་ལས་ཀླད་ཀོར་2325637 དང་17941712དེ་ལས་17963613 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000 སྦེ་ཉིན་གྲངས་22 ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་དེ་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་མཐོང་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་རྐྱབ་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་དེ་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.penden-cement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176120 དང་77487283 དེ་ལས་17970936 དང་77256144 ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲིང་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་3གྱི་ནང་འཁོད་jobs.rcsc.gov.bt ནང་ལུ་བཏང་དགོ་ཟེར་ཨིན་མས། ནམ་ཅིག་ཟེར་ང་བཅས་ར་བཟའ་ཚང་ནང་ལུ་སྟབས་བདེ་ཏོག་ཏོ་འགྱོཝ་ད་འབདན་ལོག་འབྲུག་ལུ་ལོག་སྦེ་སེམས་ལུ་ཚ་གྱང་སྡུག་བསྔལ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་ནི་ཟེར་ཁས་བླངས་ཕུལ་ཡི་མེན་ན། You're under arrest. Please come with us. བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra256GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་ཨེ་པཱལ་ཝཱཆ་SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གྱི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཧེ་མ་ང་གིས་ཨ་ནི་ཧའི་ཌྲོ་པོ་ནིཀསི་འགོ་བཙུགསཔ་ད་ལགས། ཏེ་ང་ར་གི་ལཱ་འདི་འགོ་བཙུགསཔ་ད་འབདཝ་ད་ང་གིས་འདི་ཧེ་མ་ད་ཊོ་མེ་ཊོསི་འབད་ནི་ང་བཅས་ཀྱིས་སླབ་མི་ད་འབད་ང་བཅས་གནམ་མེད་ས་མེད་མ་ལང་མི་གི་དཀའ་ངལ་འདུག་རྒྱལ་ཁབ་ནང་། ཏེ་ཨ་ནི་ཚུ་བལྟ་དགོ་པས་ཟེར་ཏེ་ཨ་ནི་བཟུམ་ཅིག་མནོ་བསམ་བཏང་ཡི། དེ་སྦེ་དེ་འབད་རུང་ང་གིས་ཨ་ནི་ནི་རྐྱངམ་ཅིག་མ་བཞག་ང་གིས་ག་ར་བཙུགས་ད་ཡི་ལགས། ཨེ་མ་དེ་ལས་ང་བཅས་ར་གི་རླངས་བེན་དང་སྲནམ་ཅུམ་རྒོན་ག་ཅི་ཡང་བཙུགས་ཏེ་ག་ར་སྐྱེ་བཏུབ་པས་ལགས། སྐྱེ་བཏུབ་པས། ཏེ་སྐྱེ་བཏུབ་པའི་མཐའ་མ་ལུ་ཏེ་ང་གིས་ད་ཨ་ནི་སྦེ་མནོ་བསམ་བཏང་སྦེ་ང་བཅས་མར་ཀེཊ་གི་ལེགས་ཤོམ་སྦེ་བལྟ་བ་ཅིན་ཏེ་ད་ཨེ་མ་དང་ཊོ་མེ་ཊོ་འདི་ང་བཅས་མར་ལས་རྒྱ་གར་རྒྱལ་ཁབ་ནང་ལས་ག་དེམ་ཅིག་འབག་འོང་མས་ནང་འདྲེན་འཐབ་མས་པ་ལགས། ད་ཨ་ནི་ནང་མར་ཀེཊ་ཐོབ་ཚུགས་པ་ཨ་ཙི་ལཱ་ཁག་རྐྱབ་ནི་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། དེ་ལས་ཅིག་ཡང་ང་བཅས་ར་གི་ད་འཚོ་གནས་དང་ད་བཞེས་ནི་གི་བཞེས་སྒོ་འབད་དེ་འབད་རུང་ཡང་ད་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོཝ་ད་མང་ཤོས་ར་ང་བཅས་ར་གི་ཧེམ་གི་རིནསི་འདི་ཚུ་བཞེས་ནི་གི་ཨ་ནི་ཅིག་འདུག་པ་ལགས། ད་ཨ་ནི་འབད་དེ་ད་ང་བཅས་ར་ལེ་ཊསི་མངམ་སྦེ་ལེ་ཊསི་མངམ་སྦེ་ཚུ་ཏེ་ལེ་ཊསི་ནང་ཅིག་ང་བཅས་ར་གི་ཨེ་ཛི་འདྲཝ་རེ་ཨ་ནི་བཟུམ་བཟོ་སྦེ་ཏེ་བོལ་སྦེ་བཙོང་ད་གེ་ཟེར། ཏེ་ཨ་ནི་སྦེ་ད་ལྟོ་ལཱ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ག་དེ་སྦེ་འགྱོ་དེས་ལགས། ད་ལེ་ཊསི་འདི་ཚུ་མཁོ་མངགས་འབད་མི་སྨོ་ལགས། ག་དེ་སྦེ་ཐོན་མས་ག། ད་འདི་ནང་ལུ་ཡང་བཙོང་མ་ཚུགས་པའི་གི་གནས་སྟངས་རེ་འདུག་ག། ཡང་ལང་མ་ཚུགས་པའི་གི་གནས་སྟངས་རེ་འདུག་ག། འགོ་བཙུགསཔ་ད་ག་དེ་སྦེ་དེས་ག། ད་རིས་གནས་སྟངས་ག་དེ་སྦེ་འགྱོ་ཡི་ག། འདི་ཚུ་གི་ལོ་རྒྱུས་ཅིག་སླབ་གནང་པ་ཅིན། ལགས་སོ་ལགས། འགོ་བཙུགསཔ་ད་འདི་ཨ་ཙི་ལཱ་ཁག་རྐྱབ་ཅི་ལགས། ད་འགོ་དང་པ་འགོ་བཙུགསཔ་ད་འདི་ང་བཅས་ཀྱིས་ལེ་ཊསི་འདི་ཚུ་བཙུགས་སྦེ་ད་ཧོ་ཊེལསི་ནང་ལས་ཕར་ང་བཅས་ཀྱིས་བགོ་བཤའ་འདི་འགྱོ་ཡི་ལགས། ཧོ་ཊེལསི་ནང་ལས་བགོ་བཤའ་འདི་འགྱོ་ཡི། དེ་ལས་ང་བཅས་ད་མང་ཤོས་ད་ཨ་ནི་ཕེསི་བུཀ་ལགས། ཕེསི་བུཀ་ཊིཀ་ཊོཀ་ནང་ལས་ཕར་ཏེ་མར་ཀེ་ཊིང་གི་རྐྱབ། དེ་ལས་ཏེ་འདྲཝ་མ་འདྲཝ་སྦེ་ང་བཅས་ཀྱིས་ཨ་ནི་འབད་ཡི་ལགས། འབད་ནི་འདི་ཏེ་མ་པ་མཁོ་མངགས་འདི་མེདཔ་འདི་མིན་འདུག་རོགས་ཌི་མཱནཌ་འདི་འདུག་ལགས། ཏེ་སྐབས་ཅིག་ནང་ལས་ཏེ་ཨ་ནི་ནང་ལས་འདི་གནམ་མེད་ས་མེད་ང་བཅས་ར་གིས་མནོ་མནོ་ས་འགྱོ་མ་བཏུབ་ལགས། ད་རང་ཨ་ནི་བཟུམ་ཅིག་ལོ་བཞི་ལྔ་དེ་ཅིག་རང་གི་ཏི་རུ་ཡོད་རུང་ཡང་ཨ་ནཱ་བཙུགས། རང་གི་དུས་ཚོད་ཡང་ཨ་ནཱ་བཙུགས། ཏེ་དགའཝ་མ་དགའཝ་གནམ་མེད་ས་མེད་ཨ་ནཱ་ལུ་ཐོན་ཡི་ཟེར་ཞུ་ནི་ལགས། ལཱ་འགོ་བཙུགསཔ་ད་ལགས། ཏེ་ཨ་ནི་འབདཝ་ད་ཨ་ཙི་ཅིག་ང་ར་བར་མཚམས་མ་འགྱོཝ་ཟེར་ཞུ་ནི་ལགས། ཏེ་ལེ་ཊསི་རྐྱངམ་ཅིག་བཙོང་ནི། ཏེ་ཨ་ནི་འབད་ནི་ད་ང་བཅས་བོལ་ནང་ས་ལཌ་བོལ་སྦེ་བཟོ་གེ་ཟེར་ཨ་ནི་བཟུམ་ཅིག་འབདཝ་ད་འདི་ཏེ་མཁོ་མངགས་འདི་གནམ་མེད་ས་མེད་ང་བཅས་ར་གི་རྒྱལ་ཁབ་ཀྱི་ད་འབྲུག་མི་ཡོངས་ཀྱིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་སྦེ་ར་མཛད་གནང་དེས་ཟེར་ཞུ་ནི་ལགས། གནས་སྐབས་གསརཔ་འབདཝ་ད་ང་བཅས་སོ་སའི་ཊི་གི་ང་བཅས་ར་གི་ནང་གི་མི་འདི་ཚུ་གིས་ཨ་ཙི་ཅིག་ངོས་ལེན་མཛད་ནི་གི་ལཱ་ཁག་འདུག་ཟེར་ཞུ་ནི། ད་ཧེ་མ་ང་འགོ་དང་པ་བཙུགསཔ་ད་ཝའི་ས་དང་གཅིག་ཁར་མི་འདྲ་ཨ་ཙི་སོ་སོ་ཅིག་ཊེསཊ་འབད་བལྟ་ཝའི་ཟེར། ད་མི་དགོ་མས། ད་མ་ཨ་ཝ་ཤ་ཕོ་ནོ་སྐྱེམས་ནོ་ཟེར་ཨ་ནི་བཟུམ་ཅིག་ཨ་ནི་བཟུམ། དེ་ལས་རང་གི་ཁྱིམ་ནང་འབད་དེ་འབད་རུང་ཝའི་ཁྱེད་ལཱ་འབད་འབད་ལོ་ཨ་ནི་བཟུམ་ཅིག་ཨ་ཙི་གནམ་ནུབ་མོ་སྨོ་འདི་ལུ་མེད་སྦེ་ལཱ་འབདཝ་མས། ག་ལས་ཤི་གི་ཅིག་ཁྱིམ་ནང་འབག་ནི་མེད། ཏེ་ལོ་བཞི་ལྔ་ང་ལུས་ད་འདི་གནམ་མེད་ས་མེད་དཀའ་ངལ་ཚོར་ཡི་ཟེར་ཞུ་ནི་ལགས། ཏེ་ད་རིས་གནས་སྟངས་ཅིག་ནཱ་གིས་ད་ག་དེ་སྦེ་མནོ་བསམ་ཅིག་བཏང་དོ་ལགས། ཏེ་ད་རིས་ཏེ་འབད་བའི་སྒང་ལས་ད་ལེ་ཊསི་འདི་ཏེ་ལེ་ཊསི་འདི་ད་ལེགས་ཤོམ་སྦེ་ར་ཏེ་ཚོང་ལཱ་འདི་ཚུ་འཐབ་ཚུགས་དོ་མས་ལགས། ཨིན་རུང་ད་ད་རིས་ང་བཅས་ར་གིས་ཏེ་ཚོང་ལཱ་ཨ་ནི་བཟུམ་མའི་གི་འགོ་བཙུགས་པའི་སྒང་ལུ་གདོང་ལེན་འདྲཝ་ད་ང་བཅས་ར་ཚོང་ལཱ་འགོ་བཙུགས་མི་གསརཔ་འགོ་བཙུགས་པའི་བར་ད་ལུ་འདི་ཚུ་ད་ང་བཅས་ལ་དོན་གྱི་སྐྱིན་འགྲུལ་རེ་ལེན་དགོ་པས། ས་དགོ་པས། འདི་ནང་ལུ་འདི་དང་བསྟུན་པའི་གི་ལཱ་འབད་ནི་གི་ས་གོ་འདི་ནང་ལུ་ཏེ་ཁྱིམ་རྐྱབ་དགོ་པས། ག་དེ་སྦེ་འགོ་བཙུགས་ཚུགས་ཅི་ལགས། གདོང་ལེན་ག་ཅི་བཟུམ་ཅིག་འདུག་ལགས། གདོང་ལེན་འདི་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། དེ་ལས་ད་མ་པ་རང་གིས་ཧེ་མ་འགོ་དང་པ་འགོ་བཙུགསཔ་ད་འདི་ད་ང་ཨ་ནི་བཟུམ་ཅིག་ནང་ཚུན་ཚོད་འབད་ནི་མས། ཨ་ནི་བཟུམ་ཅིག་ཚུན་ཚོད་ནང་ལྷོད་ཚུགསཔ་འབད་དགོ་མས་ཟེར་ཏེ་རང་གིས་གོལ་སེཊ་རྐྱབ་བཞག་ཞིནམ་ལས་ཏེ་ཨ་ནི་འདི་མ་པ་ལས་སྤང་མ་ཚུགས་འདི་གིས་རྐྱངམ་ཅིག་ལུས་ཅི་ཟེར་ཞུ་ནི། དེ་མེན་པ་ཅིན་ཧེ་མ་ལས་ར་ང་གིས་གོལ་སེཊ་རྐྱབ་མ་བཞག་པ་ཅིན་གིབ་ཨཔ་ཤོར་ཤོར་འོང་ཟེར་ཞུ་ནི། ད་ང་བཅས་ཀྱི་ནང་ལུ་ག་ཅི་དཀའ་ངལ་འདུག་ཟེར་སྐྱིན་འགྲུལ་ཐོབ་ཚུགས་པ་ལགས་གནམ་མེད་ས་མེད་ལཱ་ཁག་རྐྱབ་མེན་ན། ཏེ་ག་ཅི་སྨོ་ཟེར་ཞུ་བ་ཅིན་ད་ཧེ་མ་ལས་སྐྱིན་འགྲུལ་ཨ་ཙི་ཅིག་ལས་བརྒལ་མ་ཐོབ་ས་འདི་སྐྱིན་འགྲུལ་འདི་ཏེ་ག་ཏེ་མེདཔ་ཡོད་འགྱོ་ཞིནམ་ལས་དེ་ལས་ཁེབ་ས་ཐེབས་ནི་གི་གནམ་མེད་ས་མེད་ལཱ་ཁག་འདུག་པ་ལགས། ད་ཨ་ནི་འབདཝ་ད་ཏེ་ད་ང་བཅས་ཀྱིས་ཧེ་མ་སྐྱིན་འགྲུལ་གྱི་ཨ་ནི་པྲོ་ཇེཀཊ་པྲོ་པོ་ཟལ་ཚུ་ད་ག་དེམ་ཅིག་སྦོམ་སྦེ་འབད་ནི་སྦེ་བཙུགས་ཡི་པ་ཏེ་སྨོ་ལགས། ད་ཨ་ནི་སྦོམ་འགྱོ་ཚུགས་ཚུགས་ནང་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་ཕར་ལས་བཀང་ཚུར་ལས་བཀང་ཕར་ལས་བཀང་ཚུར་ལས་བཀང་སྦེ་ང་བཅས་སྦོམ་བཟོ་ནི་ནང་ལྷོདཔ་ད་ལུ་ཏེ་ཡོད་མི་འདི་ཨེ་ཀའུནཊ་ནང་ཨ་ཙི་ཅིག་མེད་ཡ། དེ་གནམ་མེད་ས་མེད་པྲེ་ཤར་སྦེ་དེ་ལས་ཨ་ནཱ་ལམ་ཅིག་ནང་ལས་ཁྱེད་ཀྱིས་ཏི་རུ་མི་སྤྲོད་པས་ཟེར་ཨ་ནི་བཟུམ་པུ་ལ་འབག་ང་བཅས་ཀྱི་བེངཀ་ཨེ་ཀའུནཊ་ནང་ལས་ཏི་རུ་བཏོན་འབག་མས་པ་ལགས། ད་ཨ་ནི་འབདཝ་ད་ང་ལུ་ཡང་ཨ་ནི་བཟུམ་བྱུང་ཅི་ཟེར་ཞུ་ནི་ལགས། ཏེ་ང་ཨ་ནི་བཟུམ་ད་ཡར་གྱི་ཀོ་མར་ཤལ་ཕཱརམ་ནང་ད་ལྟོ་ཨ་ཙི་ཅིག་ཨེགསི་པེན་ཤཱན་འབད་དོ། ཏེ་སྐྱིན་འགྲུལ་འདི་ཨ་ཙི་ཅིག་ཕར་ཕུལ་འབད་ན་ཏེ་ད་ལྟོ་ང་སྟབས་མ་པ་ལས་མ་བདེཝ་ཨིན། ཏེ་ང་གིས་ད་ཟླཝ་གསུམ་བཞི་དེ་ཅིག་གི་རྒྱབ་ཁ་ལས་འབདན་ང་གིས་སྤྲོད་ཚུགསཔ་སྦེ་འབད་གེ། ཏེ་ད་ལྟོ་ཏེ་ཨ་ཙི་ལཱ་ཁག་རྐྱབ་དོ། ཏེ་ང་ཡང་ཨ་ནི་བཟུམ་ལཱ་ཅིག་འབད་དོ་ཟེར། ད་ཨ་ནི་སྦེ་ཞུ་སྟེ་འབད་དེ་འབད་རུང་ཏེ་ཨ་ནི་བཟུམ་ཨ་ཙི་ཅིག་ད་ང་བཅས་ར་ཡར་ཅ་ལ་ཆུང་ཀུ་ཅིག་ཉོ་སྦེ་བཙུགས་ནི་འདི་གིས་ཨ་ནི་ཏེ་ཁོང་གིས་ཨ་ནི་བཟུམ་སྦེ་འབག་བཅུག་ནི་འདུག་པ་ལགས། དེ་ལས་ཅིག་འདི་ཏེ་ད་མ་པ་ཆ་རོགས་འདི་མ་མཛདཔ་མས། ཆ་རོགས་འདི་གནང་ཡི་ཟེར་ཞུ་ནི། ད་ང་གིས་ས་འབད་བ་ཅིན་ང་བཅས་ལིསི་ནང་ཞུ་ཡི་སྨོ་ལགས། ས་ལིསི་ནང་ཞུཝ་ད་འདི་ད་རོགས་སོ་སོ་གིས་ཞུ་ཞུ་ས་ལིསི་ནང་ཞུ་ཞུཝ་ད་ང་བཅས་སི་ཊཱརཊ་ཨཔ་གིས་ཞུ་ཞུ་འདི་གནམ་དང་ས་གི་བར་ན་ཁྱད་པར་ཡོད་པ་ཏེ་ལགས། རོགས་ཀྱིས་ཞུ་མི་སོ་སོ་ཞུ་མི་གིས་འདི་རོགས་རོགས་ཏི་རུ་ཡོད་ནི་འདི་གིས་ག་ཅི་ག་ཅི་འབད་ནི་གི་དེ་ནི་ཨིན་སྨོ། ཏེ་ང་བཅས་སི་ཊཱརཊ་ཨཔ་འབད་བ་ཅིན་ཏེ་ས་འདི་ཏེ་ང་བཅས་ལིསི་ནང་ལེནམ་ཅིག་ ཏེ་ད་ཨེ་གི་རི་མེནཊ་ཌོ་འབད་ཞིནམ་ལས་ཡར་ད་ར་ཨེཌ་ཝཱནསི་ཟླཝ་གཉིས་ཀྱི་ཕུལ་དགོ་པས། དེ་ལས་ད་རིམ་བཞིན་དུ་ལཱ་འགོ་བཙུགས་རུང་བཙུགས་མ་བཙུགས་རུང་མ་བཙུགས་ད་རིམ་བཞིན་དུ་སྦེ་ང་བཅས་ཕུལ་དགོ་པས། ཨ་ནི་སྦེ་འདུག་པ། ད་ཨ་ནི་མེན་པར་ད་ཨ་ཙི་ཅིག་སི་ཊཱཊ་ཨཔ་དང་སོ་སོ་བི་ཛི་ནེསི་རྐྱབ་མི་གི་བར་ན་ཁྱད་པར་ཅིག་ཨ་ཙི་བཟོ་ཚུགས་པ་ཅིན་ད་ཨ་ནི་ཅིག་ཨ་ཙི་ཅིག་ང་ལུ་ག་ར་ལུ་འབད་རུང་ཕན་ནི་མས་ཟེར་ཞུ་ནི་ལགས། ད་སྐྱིན་འགྲུལ་འབད་དེ་འབད་རུང་ད་ཡ་ཁྱོད་ཀྱིས་ད་ང་བཅས་སྐྱིན་འགྲུལ་ད་རེས་འབག་ཏེ་ལོ་གཅིག་གི་རྒྱབ་ཁ་ལས་འབདན་བཏབ་ད། ད་ཁྱོད་ཀྱིས་ལེགས་ཤོམ་འགྱོ་ཞིནམ་ལས་བཏབ་ད་ཟེར། དེ་མེན་པ་ཅིན་ད་ལོ་གཅིག་གཉིས་དེ་ཅིག་རྒྱབ་ཁར་བཏབ་སྦེ་ད་ཟླཝ་ལྔ་དྲུག་དེ་བཏབ་ཚར་ཞིནམ་ལས་ཡང་ང་གིས་ད་ང་གི་ལཱ་ལེགས་ཤོམ་འགྱོ་དོ། ད་ང་ཨ་ནི་ལཱ་འདི་ཏེ་ང་ཨ་ཙི་ཅིག་རྒྱ་སྐྱེད་འབད་ནི་འབད་བ་ཅིན་ཏེ་ཡ་བཏུབ་ཁྱོད་རྒྱ་སྐྱེད་འབད་ཅིག་འབད་ད་ཨ་ནི་བཟུམ་ཅིག་སེམས་སེམས་ག་དེམ་ཅིག་དགོ་ནི་འདི་ཟེར། ཨ་ནི་བཟུམ་ཅིག་སེམས་སེམས་བྱིན་གེ་ཟེར། ད་ཨ་ནི་བཟུམ་ཅིག་ཨ་ནི་ལམ་ལུགས་སྲོལ་ཅིག་ཨ་ནི་བཟུམ་ཅིག་ཡོད་པ་ཅིན་ཏེ་ག་ར་ལུ་ཕན་ཐོགས་ནི་མས། ཏེ་ཕར་སྐྱིན་འགྲུལ་ལེན་མི་གི་མི་འདི་འབད་དེ་འབད་རུང་ཁོ་གིས་ལཱ་འབད་འབད་བཏབ་ཚུགས་ནི་གི་དུས་ཁ་ཅིག་ཤར་ཏེ་མས་པ། དེ་ལས་ཏེ་ཕར་སྐྱིན་འགྲུལ་བྱིན་མི་འདི་ཚུ་གིས་འབད་རུང་ལོསི་མིན་འདུག་པ་ལགས། ཏེ་འདི་ཚུ་གི་ཁྱད་པར་ཙམ་ཅིག་མས་ཟེར་ཞུ་ནི་ལགས། ཨ་ནི་ཅིག་ཡོད་པ་ཅིན། ཏེ་ད་རེས་ཀྱི་གནས་སྟངས་ནང་འབད་བའི་སྒང་ལས་ཨ་ཙི་ཅིག་འདི་ནང་ལུ་ད་ཚོང་ལཱ་འདི་ཚུ་ཅིག་ལེགས་ཤོམ་འགྱོ་བའི་སྒང་ལས་ད་འདི་ཚུ་ཨ་ཙི་ལས་ལེགས་ཤོམ་འགྱོ་བའི་གི་རྟགས་ཨིན་ན་ལགས། ག་དེ་སྦེ་ད་ཁྱིམ་རྐྱབ་ས་གི་ས་གོ་འདི་ཚུ་གི་འབད་རུང་འདྲ། ཏེ་འདི་ཚུ་ལེ་ཤ་སྨོ། འདི་ནང་ལུ་ད་ཁང་གླ་འདི་ཚུ་བཏབ་དགོ་དོ་འོང་ལགས། འདི་ཚུ་གནས་སྟངས་ག་དེ་སྦེ་ཨིན་ལགས་མ་པ། ཏེ་ད་རེས་ནཱ་འགོ་བཙུགས་ཅི་ར་ཨིན་མས་པ་ལགས། ཨིན་ནི་འདི་ཨ་ནི་འབདཝ་ད་ལུ་འདི་ཚུ་གི་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། ང་བཅས་ར་ཚོང་ལཱ་འགོ་བཙུགས་པའི་སྒང་ལས་གཞན་དེ་ཅིག་གིས་འབད་བ་ཅིན་འབད་ཚུགས་པ་ཅིན་ཆ་རོགས་འདི་འདི་ཁ་ཨ་ནེམ་ཅིག་ཁར་ལུ་དེ་ཚེ་ཨ་ནེམ་ཅིག་ཁར་ལུ་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འབད་རུང་ཆ་རོགས་དགོཔ་ག་ཅི་འདུག་ག། ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་འདི་ཚུ་གི་གནས་སྟངས་འདི་ཚུ་སླབ་གནང་པ་ཅིན་ལགས། ད་གཞུང་གི་ཧོང་ཐོག་ལས་འདི་མ་གནངམ་འདི་མེན་པས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ལེགས་ཤོམ་སྦེ་ར་གནང་དེས་ཟེར་ཞུ་ནི་ལགས། ཏེ་ད་མ་པ་ལེགས་ཤོམ་སྦེ་ཅིག་གཟིགས་དགོཔ་ཅིག་འདུག་ཟེར་ཞུ་ནི། ཏེ་འདི་ཡང་ད་ང་བཅས་ཀྱི་ད་འདྲཝ་མ་འདྲཝ་ང་བཅས་ར་གི་འདྲཝ་མ་འདྲཝ་འདུག་པ་ཏེ་སྨོ་ལགས། ལ་ལུ་ལཱ་ལེགས་ཤོམ་སྦེ་ར་གཞུང་གིས་གནམ་མེད་ས་མེད་རྒྱབ་སྐྱོར་ལེགས་ཤོམ་གནང་སྟེ་འབད་རུང་ལཱ་ལེགས་ཤོམ་མ་འབད་མི་ཐོན་མས། ལ་ལུ་ལཱ་ལེགས་ཤོམ་འབད་དེ་འབད་རུང་ཨ་ད་མ་ཨ་ནི་མི་འདི་ལཱ་ལེགས་ཤོམ་མི་འབད་དོ་ཟེར་ཏེ་ཨ་ནི་བཟུམ་སྦེ་གཞུང་གིས་ཨ་ཙི་དང་མེད་མེད་སྦེ་ཨ་ནི་སྦེ་བཞག་མི་ལེ་ཤ་ཅིག་ཟེར་ཞུ་ནི། ཏེ་ཨ་ནི་འབདཝ་ད་ཨ་ཙི་ཅིག་ད་ཕར་ལུ་མི་གིས་ལཱ་ལེགས་ཤོམ་འབད་དོ་ག་མི་འབད་དོ་ག་ལེགས་ཤོམ་སྦེ་སི་ཊ་ཌི་འབད་འབད་ཏེ་ཨ་ཙི་ཅིག་གནམ་མེད་ས་མེད་རྒྱབ་སྐྱོར་གནང་དགོཔ་བཟུམ་ཅིག་འདུག་ཟེར་ཨ་ནི་སྦེ་ཚོར་མས་ལགས། ལགས་ལགས། ད་ད་རེས་འདི་ནང་ལུ་ད་ཁྱོད་ར་གི་ཧའི་ཌོ་པོ་ནིཀསི་ནང་ལུ་ད་འགོ་བཙུགས་པའི་བར་དུ་འདི་ནང་ལུ་ད་ལཱ་གཡོག་འདི་ཚུ་ག་དེ་སྦེ་བྱིན་ཚུགས་པས་ལགས། ལགས། ད་ལཱ་གཡོག་ནང་ལྷོདཔ་ད་འདི་ང་ར་གནམ་མེད་ས་མེད་དགའ་སྟེ་ཡོད་ཟེར་ཞུ་ནི་ལགས། གཙོ་བོ་ར་ང་གིས་ད་ང་བཅས་ར་ཨམ་སྲུ་བུ་ཚུ་འདྲན་འདྲ་འབད་མི་ལུ་ཏེ་ཆ་རོགས་འབད་ཚུགསཔ་ཅིག་འོང་པ་ཅིན་ཟེར་མནོ་བསམ་བཏང་སྟེ་ཚུད་སོང་ཡི། ཨ་ནི་ཅིག་འདི་ཏེ་ཅིག་ང་བཅས་ར་གི་ཡུཐ་དང་དེ་ལས་རྒྱལ་ཁབ་ལུ་ཨ་ཙི་ཕན་ཐོགས་ཚུགས་པ་ཅིན་ཟེར་མནོ་བསམ་བཏང་སྟེ་འགོ་བཙུགས་ནི་འདི་གིས་ལགས། ཏེ་ད་ལྟོ་ཚུན་ཚོད་ང་དང་གཅིག་ཁར་ཨམ་སྲུ་ཨ་རྟག་ར་ལཱ་འབད་མི་ལྔ་དེ་ཅིག་ཚུད་དེ། ལགས། དེ་ལས་བུ་ཚུ་ཨ་ནི་ད་ལྟོ་ལོ་ན་ཆུང་ཀུ་འབད་མི་ཁོང་ནི་གཉིས་ཨིན་ལགས། ཁོང་ག་དེ་འབད་རུང་ཁོང་ཨ་རྟག་ར་ལཱ་འབད་མི་ཁོང་དྲུག་དེ་ཅིག་ལགས། ཚུད་ཚུགསཔ་ཅིག་ཟེར་ཞུ་ནི་ལགས། ལགས། ད་འདི་དང་བསྟུན་པའི་གི་སྦྱོང་བརྡར་ཅིག་ཡང་དགོ་པས། ཁོང་ལུ་ཡང་རིག་རྩལ་ཅིག་དགོ་པས། ད་ཨ་ནི་བཟུམ་མའི་གི་ལཱ་འབད་བའི་སྒང་ལས་ད་འདི་ཚུ་ག་དེ་སྦེ་ཁོང་ལུ་ཡང་ཏེ་རིག་རྩལ་འདི་ཚུ་ག་དེ་སྦེ་བྱིན་ཏེ་ནཱ་གི་ཁ་ཐུག་ལས་ག་དེ་སྦེ་འབད་ཡི་ལགས། ད་ཧའི་ཌོ་པོ་ནིཀསི་དང་འབྲེལ་བའི་གི་ད་རིག་རྩལ་འདི་ཁོང་སྦྱོང་བརྡར་འདི་ཚུ་ཡང་དགོཔ་ཨིན་མས། ད་འདི་ཚུ་ག་དེ་སྦེ་མཛད་དོ་ལགས། ཨ་ནི་འདི་ད་མ་པ་ཁོང་ཕར་གཟིགས་ཞིནམ་ལས་ད་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ག་ར་གཅིག་ཁར་གཅིག་ཁར་འབད་ར་ལགས། ཧེ་མ་ར་ང་ར་གིས་འབད་ཡ་ད་ང་གིས་འབད་མས་ཁྱོད་ཀྱིས་འབད་ཤིག། ཏེ་འཛོལ་བ་འཛོལ་སྟེ་ཨ་ནི་མེན་མས་ཟེར། དོ་རུང་སོ་སོ་ནང་ལྷོདཔ་ད་ང་ར་གིས་འབད་དོ་རུང་ཁོང་འབད་བཅུག་མི་འདི་གདོང་ཁར་ར་འབད་ཨ་ནི་སྦེ་སྟོན་བྱིན་དོ་ཟེར་ཞུ་ནི་ལགས། ད་ཁྱོད་ར་གི་ཧའི་ཌོ་པོ་ནིཀསི་ནང་ལུ་ད་རེས་ད་ཡ་ཏེ་ས་གོ་འབད་བ་ཅིན་ད་ཀུན་གསལ་ཕོ་བྲང་ནང་ལུ་ད་བཟོ་སྟེ་ཨིན་མས། ཨ་ནི་འབདཝ་ད་ལུ་འདི་ནང་ལུ་ད་ག་དེམ་ཅིག་དེ་ཅིག་གིས་འདི་ནང་ལུ་ད་ཟླཝ་རེ་རེ་ནང་བཟུམ་ཅིག་འབད་བ་ཅིན་ག་དེམ་ཅིག་རེ་བཙུགས་ཚུགས་ག། ད་ལེ་ཊུསི་ཨིན་མས་སྨོ་ལགས། ག་ར་མང་ཤོས་ཅིག་འདི་ནང་ལུ་ཁྱོད་ར་གིས་བཙུགས་མི་འདི་ད་ལེ་ཊུསི་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་གིས་རྩིས་བཙུགས་ཚུགས་པས་ག། ག་དེ་སྦེ་འདི་ནང་ལུ་ཐོན་པའི་ད་ཐོན་ཁུངས་ཀྱི་ཐད་ཁར་ལུ་འབད་བ་ཅིན་ད་ཟླཝ་ག་དེམ་ཅིག་དེ་ཅིག་འགོར་དོ་ག། འདི་ཚུ་ག་དེ་སྦེ་ཡོད་ལགས། ད་ལྟོ་ང་བཅས་ཀུན་གསལ་ཕོ་བྲང་གི་སྐུལ་གྱི་ས་གོ་འབད་བ་ཅིན་ད་ཌེ་སི་མཱལ་འབད་བ་ཅིན་28་ཡོད་ལགས། ལགས། ཌེ་སི་མཱལ་28་ནང་ལས་ང་བཅས་ཀྱིས་ད་ལྟོ་ཌེ་སི་མཱལ་20་དེ་ཅིག་ཙམ་ཅིག་ང་བཅས་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཨ་ཙི་ཅིག་ས་གོ་གི་སྟབས་མ་བདེ་བ་ནང་ང་བཅས་ཀྱི་སི་ལོཔ་ཨིན་འདི་གིས་ལགས། ལགས། ཏེ་ཨ་ནི་ནང་འཁོད་ནང་འབད་བ་ཅིན་ང་བཅས་ཀྱིས་ཟླཝ་གཅིག་ནང་ང་བཅས་ཀྱིས་1000་ལྷག་ཙམ་ཅིག་ཨ་ནི་བཟུམ་ཅིག་ཨ་ནི་བཙུགས་དོ་ལགས་ཤིང་། ལགས་ལགས་ལགས། ད་ཨ་ནི་སྨོ་ལགས། ཨ་ནི་ཞུ་དགོ་པའི་ཅིག་ཏེ་ད་རེས་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་སྤྲོ་བ་ཅིག་ལེན་ནི་འདུག་ག་ལགས། ནཱ་བུ་གི་ཁ་ཐུག་ལས་ད་ཧའི་ཌོ་པོ་ནིཀསི་གི་གུ་ད་འདི་ནང་ལུ་ནཱ་གིས་ལཱ་འབད་ཏེ་འདི་ཚུ་ཏེ་མང་ཤོས་ཅིག་ཡར་ཏེ་མི་འདི་ཚུ་ཡར་འོང་སྟེ་བལྟཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ན་གཞོན་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་ནང་ལུ་སྤྲོ་བ་རེ་བསྐྱེད་ནི་འདུག་ག་ལགས། སྤྲོ་བ་འདི་བསྐྱེད་མི་ལེ་ཤ་མཐོང་ཡི་ལགས། སྤྲོ་བ་བསྐྱེད་མི་ལེ་ཤ་མཐོང་ཡི། དེ་ལས་སྐབས་ཅིག་ལས་ར་ཨ་ནི་ལ་ལུ་ཀོ་ལེཇ་ནང་ལས་ཕར་དཔེ་ཆ་ལྟ་མི་དང་དེ་ལས་སི་ཀུལ་ནང་ལུ་དཔེ་ཆ་ལྟ་མི་འདི་ཚུ་ར་སམ་མར་བྲེཀ་ནང་ར་ཨིན་ཊརན་འབད་འོང་ཡི་ཟེར་ཞུ་ནི་ལགས། ལགས་ལགས། ཏེ་ག་དེ་སྦེ་ཁོང་གིས་ག་ཅི་བཟུམ་ར་ཏེ་སླབ་ནི་འདུག་ཁོང་གི་ཁ་ཐུག་ལས། ད་ཁོང་གིས་ཡར་འོངམ་ད་འདི་གནམ་མེད་ས་མེད་དགའ་ཏོག་ཏོ་འདུག་ལཱ་འབད་ནི་འཇམ་པས། ཤུལ་ལས་ང་བཅས་ཀྱིས་འབད་ཚུགསཔ་རེ་དགའ་ནི་མས་ཟེར། ཏེ་ཨ་ནི་ཅིག་གསུང་ནི་འདུག། དེ་ལས་ད་ཨིན་སི་ཊོ་ལེ་ཤཱན་ནང་ཨ་ནི་ལྷོདཔ་ད་སྦེ་ཨ་ཙི་ལཱ་ཁག་རྐྱབ་ནི་བཟུམ་ཅིག་འདུག་སྨོ། ཨོ་ད་ང་བཅས་ཀྱིས་བཙུགསཔ་ད་ལུ་ཏི་རུ་ཧ་ལམ་འགྱོ་ནི་མས། དེ་མེན་པ་ཅིན་ལཱ་འདི་དགའ་ཏོག་ཏོ་འདུག། ཏི་རུ་བཟོ་ཚུགས་ནི་སྨོ་ཟེར་ཨ་ནི་བཟུམ་ཅིག་སླབ་ནི་འདུག་ཟེར། ད་ཁོ་ར་གིས་ད་མ་འོངས་པ་ནང་ལུ་ཨ་ནི་བཟུམ་མའི་གི་བཙུགས་ནི་གི་སྤྲོ་བ་རེ་སྐྱེ་ནི་འདུག་ག། ག་དེ་སྦེ་སླབ་ནི་འདུག་ལགས། འདུག་ལགས། སྤྲོ་བ་འདུག་ལགས་ཁོ། ད་ད་རེས་ཁྱོད་ར་ཨམ་སྲུ་བུ་ཚུ་ཅིག་འབད་འབདཝ་ད་ལུ་ད་ཡར་ཁྱོད་ར་གི་ཧའི་ཌྲོ་པོ་ནིཀསི་ལུ་ཕྱག་ལཱ་ཏེ་འདི་ནང་ལཱ་འདི་ནང་ཡང་འབད་དགོ་པས། ཏེ་ཁྱིམ་ནང་འདི་དང་འབྲེལ་བའི་གི་ལཱ་རེ་འོང་། ཨ་ལུ་འདི་ཚུ་སློབ་གྲྭ་ནང་རེ་ཕར་འགྱོ་སྦེ་ཏེ་ག་དེ་སྦེ་འབད་ཚུགས་པས་ལགས། ལཱ་ཁག་འདི་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཨམ་སྲུ་བུ་ཚུ་འབད་ཞིནམ་ལས་མ་པ་གནམ་མེད་ས་མེད་ད་རང་གི་རྨགཔ་སྨོ་ལགས། རང་གི་རྨགཔ་གིས་ཏེ་ཁོ་གིས་དོ་རུང་རོགས་ཨ་ཙི་ཆ་རོགས་འབད་མས་ཟེར་ཞུ་ནི་ལགས། ཁྱིམ་ནང་བཞེས་སྒོ་རེ་བཟོ་ནི་གོ་ལ་འཁྱུ་ནི་རེ་ཁོ་གིས་ཆ་རོགས་འབད་མས་ཟེར་ཞུ་ནི་ལགས། ད་ཅི་མ་དངུལ་གྱི་ཐད་ལས་འབད་བ་ཅིན་ག་དེ་སྦེ་ད་རེས་གཞི་བཙུགས་འབད་འབདཝ་ད་ལུ་ད་ཧའི་ཌྲོ་པོ་ནིཀསི་ད་གཞི་བཙུགས་འབདཝ་ཨིན་མས། ད་ཨ་ནེམ་ཅིག་གི་ས་གོ་ནང་ལུ་གཞི་བཙུགས་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་ག་དེམ་ཅིག་དེ་ཅིག་བྱུངམ་ཡ། ཏེ་ཧེ་མ་ང་གིས་འགོ་བཙུགས་འབདཝ་ད་འདི་ང་བཅས་NCGSགི་ལོན་སྨོ་ལགས། NCGS ནང་ང་གིས་6 མི་ལི་ཡོན་གྱི་ཨ་ནི་སྦེ་བཙུགས་བཙུགས་ཏེ་ད་ད་མར་ལས་ད་ང་བཅས་ཀྱི་ད་ལྟོ་པྲོ་ཇེཀཊ་གསརཔ་ཨིན་མས། ཨའི་ཌི་ཡ་གསརཔ་ཨིན་མས། ང་བཅས་ཀྱིས་རིསཀ་འབག་མི་ཚུགས། ཁྱོད་ཀྱིས་རིསཀ་མ་འབག་ཟེར་4 ལེཀསི་གིས་མ་གནང་ཟེར་ཞུ་ནི་ལགས། ལགས། དེ་ལས་ལོག་སྟེ་ནཱ་ང་གིས་12, 14 ལེཀསི་དེ་ཅིག་བཙུགས་ཡི། ཨ་ནི་ནང་ཁོང་གིས་3 ལེཀསི་ལས་བརྒལ་མ་གནང་ཟེར་ཞུ་ནི། ཨ་ནི་གིས་འདི་ཨ་ཕར་རྐྱབ་ཚུར་རྐྱབ་ཨ་ནི་སྦེ་ར་བཟོ་འགྱོཝ་མས་ཟེར་ཞུ་ནི། གནམ་མེད་ས་མེད། དེ་ལས་ཨ་ནི་གིས་ང་བཅས་ར་གིས་ཨིན་ཝེསཊ་མེནཊ་ཡང་འབད་མི་ཚུགས་པས། ལོག་སྟེ་ཁོང་གིས་ལོན་ཡང་བཏབ་ཚུགས་པས། གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཏེ་ཨ་ནཱ་ལས་ད་ད་ལྟོ་ང་གིས་དཀའཝ་སྤྱད་དེ་ར་ལཱ་འབད་དེ་བུ་ལོན་ཡང་ཨ་ཙི་ཆགས་ཡི་ཟེར་ཞུ་ནི་ལགས། ལགས། ཏེ་ཕར་ལས་བསྐྱི་ཚུར་ལས་བསྐྱི་སྦེ་ལཱ་འབད་དགོཔ་ཐོན་ཅི་ཟེར་ཞུ་ནི། དེ་ལས་ད་ད་ལྟོ་གི་ནཱ་ལྷོདཔ་ད་འདི་འབདན་ང་བཅས་ཀོ་མར་ཤལ་ལེ་ཝེལ་ནང་སྦོམ་སྦེ་འགྱོཝ་ད་འབདན་ཨ་ནི་ག་ཡང་དོ་རུང་ཏེ་ང་གིས་པྲོ་པོ་ཟལ་འདྲཝ་མ་འདྲཝ་ག་ཏེ་ཚུ་བལྟ་ཡི་ཟེར་ཞུ་ནི་ལགས། ག་གིས་ངོས་ལེན་མ་གནང་ཟེར་ཞུ་ནི། མང་ཤོས་ཅིག་གིས་ར་རི་ཇེཀ་ཤཱན་རྐྱབ་ཅི་ལགས། འདི་ད་སཱས་ཊེ་ནེ་བཱལ་ཕར་མིང་ཅིག་མེན་པས། པྲོ་ཕི་ཊེ་བཱལ་ཕར་མིང་ཅིག་མེན་པས། གནམ་མེད་ས་མེད་ཨིན་ཝེསཊ་མེནཊ་འགྱོཝ་མས། ཨ་ནི་བཟུམ་འདི་ང་བཅས་བྱིན་མི་ཚུགས་ཟེར་ཏེ་མང་ཤོས་ཅིག་གིས་ར་ཨ་ནི་རི་ཇེཀ་ཤཱན་རྐྱབ་ཅི་ཟེར་ཞུ་ནི། ཏེ་དེ་སྦེ་དེ་འབད་རུང་ཡང་ང་བཅས་ར་གི་Department of Agriculture གིས་སྨོ་ལགས། ཏེ་ང་གིས་ཡར་ཨིན་ཝེསཊ་མེནཊ་འབད་བ་ཅིན་ཨོལ་མོསཊ་50 ལེཀསི་དེ་ཅིག་འགྱོ་ཡི། ཏེ་ཁོང་གིས་ནཱ་ལས་འབད་བ་ཅིན་ང་ལུ་1 མི་ལི་ཡོན་དེ་ཅིག་གི་ཆ་རོགས་གནང་ཡི་ཟེར་ཞུ་ནི་ལགས། ལགས་ལགས། ནཱ་གི་ཁ་ཐུག་ལས་འབད་བ་ཅིན་ཨ་ནི་བཟུམ་མའི་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་རུང་ག་ཅི་བཟུམ་ཅིག་འབད་དགོཔ་འདུག། ལགས། ད་ཨ་ནི་བཟུམ་འགོ་བཙུགས་མ་དངུལ་འདི་དགོཔ་ཐོན། དེ་འབདཝ་ད་མ་དངུལ་འདི་གནམ་མེད་ས་མེད་ཅིག་མེད་པའི་སྒང་ལས་ཡང་ཚོང་ལམ་ཡང་ལེགས་ཤོམ་སྦེ་འབད་མ་ཚུགས། མ་དངུལ་འདི་བཟོ་འབད་བའི་སྒང་ལས་དཀའ་ངལ་འདི་འདི་ནང་ལུ་སྦོམ་ཤོས་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ནཱ་ཚོང་ལཱ་འགོ་བཙུགས་མི་འདི་ཚུ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ག་ཅི་ག་དེ་སྦེ་འབད་བ་ཅིན་དྲག་ནི་བཟུམ་ཅིག་ཚོརཝ་མས། ད་ང་གིས་འབད་བ་ཅིན་འདི་ད་སྐྱིན་འགྲུལ་གནང་མི་འདི་ཚུ་གིས་ཨ་ཙི་ལེགས་ཤོམ་སྦེ་ཐུགས་བསམ་བཞེས་དགོཔ་བཟུམ་ཅིག་ཚོརཝ་མས་ཟེར་ཞུ་ནི། ག་ཅི་སྨོ་ཟེར་ཞུ་བ་ཅིན་ད་ད་རོགས་དེང་ཤོས་ར་རོགས་པྲོ་ཇེཀཊ་པྲོ་པོ་ཟལ་བཙུགས་མི་འདི་ལཱ་འབད་ནི་ཏེ་ཨ་ནི་བཟུམ་ཅིག་བཟོ་ནི་ཨ་ནི་བཟུམ་ཅིག་བཟོ་ནི་ཟེར་སྨོ་ཤིག། ཁེབ་ས་སྦེ་ཨ་ནི་བཟོ་ནི་རྒྱལ་ཁབ་ར་ཨ་ནི་བཟུམ་ཅིག་འབད་ཚུགས་ནི་གཡུས་གོ་སྐབས་ཨ་ནི་བཟུམ་ཅིག་བྱིན་ཚུགས་པས་ཟེར་རོགས་ཨོལ་རེ་ཌི་རོགས་ཁོང་ར་པི་ལེན་དང་འཁྲིལ་ཏེ་ཡོདཔ་ད་སྨོ་ལགས། ཨ་ནི་འབདཝ་ད་ད་ལྟོ་ཚུན་ཚོད་སྐྱིན་འགྲུལ་གྱི་འདི་བརྒྱ་ཆ་15 10 ནང་སྦེ་མེན་པར་ཨ་ཙི་ཅིག་80 90 དེ་ཅིག་གནང་ཚུགས་པ་ཅིན་ཏེ་ང་བཅས་མནོ་མི་འདི་ལེགས་ཤོམ་སྦེ་འབད་ཚུགས་པའི་སེཊ་ཨཔ་འབད་ཚུགས་ནི་མས་པ་ལགས། ཏེ་ཏི་རུ་ཨ་ཙི་ཅིག་འབད་མི་གིས་ཕར་ཚུར་ཚུར་ཚུར་སྦེ་ཡར་འགྱོ་ཞིནམ་ལས་དེ་ལས་ཕར་ལས་ཁེབ་ས་འགྱོ་བ་ཐོན་མ་ཚུགསཔ་སྦེ་འབད་ཞིནམ་ལས་དེ་ལས་ལོན་གྱི་པྲེ་ཤར་ཡང་གནམ་མེད་ས་མེད་འོང་། རང་གི་ལཱ་ཡང་འགྱོ་མ་བཏུབ་སར་ལོན་གྱི་པྲེ་ཤར་ཡང་འོང་། ལཱ་ཡང་འགྱོ་མ་བཏུབ། དེ་ལས་ཕེ་མི་ལི་ཅིག་ཁར་དེ་ལས་ལེགས་ཤོམ་མ་འགྱོ་འབད་ཞིནམ་ལས་དེ་ལས་གཟི་ར་ཨ་ནཱ་ལུ་ཏེ་མི་ཆོས་ར་ཨ་ནཱ་ཆོཝ་མས་ཟེར་ཞུ་ནི་ལགས། ང་གིས་འབད་བ་ཅིན་ཏེ་ད་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་ག་གིས་ཆ་རོགས་མཛད་མི་མཛད་ཚུགས་མི་གི་ཨ་ནི་ལས་སྡེ་ག་གིས་འབད་དེ་འབད་རུང་ཡང་ཏེ་ཁོང་གིས་ཏེ་གནམ་མེད་ས་མེད་ཐུགས་བསམ་ལེགས་ཤོམ་སྦེ་ར་བཞེས་དགོཔ་ཅིག་འདུག་ཟེར་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི། ང་ར་གི་ཐད་ཁར་ཡོདཔ་ད་རོགས་ཀྱི་ཐད་ཁར་འདི་ང་གིས་ཞུ་མི་ཚུགས་ཟེར་ཞུ་ནི། ད་ཅི་ད་ད་རེས་འབད་བ་ཅིན་ནཱ་གི་ཁ་ཐུག་ལས་ད་ལེ་ཊསི་ལྕངམ་ཅིག་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་ནཱ་ལས་ཕར་དོ་རུང་ར་ཏེ་རྒྱ་སྐྱེད་འབད་ནི་གི་ཏེ་དེ་ནང་ལུ་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་འབད་ནི། ད་མ་པ་ད་ལྟོ་ད་ང་བཅས་ཀྱི་ལེ་ཊསི་ཚུ་འདི་སྨོ་ལགས། ལེ་ཊསི་གི་ནང་ན་ས་ལཌ་བོལ་བཟོ་སྟེ་ས་ལཌ་བོལ་ནང་ང་བཅས་ག་ཅི་ར་དགོ་པས་ཟེར་ད་ཧརབསི་འདི་ཚུ་དགོ་པས། ད་ཧརབསི་འབད་བ་ཅིན་ད་ཧརབསི་འདི་ང་བཅས་ར་གི་ད་ཕྱི་རྒྱལ་ཁབ་ནང་ལས་ཨ་ནི་ཧརབསི་ཌ་རའི་ཧརབསི་ཨིན་མས་སྨོ་ལགས། ཕྱི་རྒྱལ་ཁབ་ནང་ལས་པེ་ཀེ་ཇིང་ག་ར་ཨ་ནི་གིས་རྐྱབ་སྟེ་འདུག་ལགས། ཏེ་ཧརབསི་བཙུགས་པ་ཅིན་ཏེ་ཨ་ནི་ལེགས་ཤོམ་འོང་ནི་བཟུམ་སྦེ་ང་ར་གིས་ཚོར་ཡི་ཟེར་ཞུ་ནི། ཏེ་མ་འོངས་པ་ལུ་ད་རང་གིས་འབད་ཚུགསཔ་བཟུམ་ཨ་ནི་འབད་ཚུགས་པ་ཅིན་འདི་ད་ཨ་ཙི་ཅིག་ཧརབསི་བཙུགས་ནི་གི་ས་གོ་སོ་སོ་ཅིག་ནང་ལུ་ཧརབསི་བཙུགས་ནི་གི་འཆར་གཞི་ཅིག་ཡང་བརྩམས་ཏེ་ཡོད་ཟེར་ཞུ་ནི། དེ་ལས་ད་ཅི་འདི་ད་ང་ར་གི་ལཱ་ད་ལྟོ་ཚུན་ཚོད་ཨ་ནི་བཟུམ་ཅིག་འབད་བའི་གི་ད་ཨ་ཙི་ཅིག་ཉམས་མྱོང་ཡོད་མི་འདི་ཨ་ཙི་ཅིག་ཊེ་ནིང་སེན་ཊར་ཆུང་ཀུ་ཅིག་ཡང་བཟོ་སྦེ་ད་མ་འོངས་པ་ང་བཅས་ར་གི་ཨ་ལུ་འདི་ཚུ་ལུ་སྨོ་ལགས་ན་གཞོན་འདི་ཚུ་ལུ་སྟོན་བྱིན་ནི་གི་ཏེ་རེ་བ་ཡང་ཡོད་ཟེར་ཞུ་ནི་ལགས། ལགས། ད་ད་རེས་ཧའི་ཌྲོ་པོ་ནིཀསི་ཟེརཝ་ད་ལུ་ཏེ་ད་ལྟོ་འབད་བ་ཅིན་ལེ་ཊསི་ལྕངམ་ཅིག་བཙུགསཔ་ཨིན་མས། ད་ཆུ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་དེ་སྦེ་ལེགས་ཤོམ་སྦེ་ར་སྐྱེ་སྟེ་གིས་སྦེ་འདུག། གཞན་ང་བཅས་ར་ཏེ་ཚོད་བསྲེ་གི་རིགས་ བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་སྡེ་རྒྱུན་སྐྱེལ་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་དང་ཕུན་ཚོགས་གླིང་ལུ་ས་ཆ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་མས། དེ་ཡང་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4ཚུན་www.services.rsebl.org.bt/auction/index.php གི་ཐོག་ལས་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་www.services.rsebl.org.auction/index.php དང་ཡང་ན་www.cra.gov.bt དེ་ལས་ཀླད་ཀོར་2325637དང་17941712དེ་ལས་17963613གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་དེ་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་མཐོང་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་དེ་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.penden-cement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176120དང་77487283དེ་ལས་1797096དང་7725614 ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲི་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་ jobs.rcsc.gov.bt ནང་ལུ་གཏང་དགོ་ཟེར་ཨིན་མས། ནམ་ཅིག་ཟེར་ང་བཅས་ར་བཟའ་ཚང་ནང་ལུ་སྟབས་བདེ་ཏོག་ཏོ་འགྱོཝ་ད་འབདན་ལོག་འགྲུལ་ལུ་ལོག་སྦེ་སེམས་ལུ་ཚ་གྱང་སྡུག་བསྔལ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་ནི་ཟེར་ཁས་བླངས་ཕུལ་མེན་ན། You're under arrest. Please come with us. བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་ S23 Ultra 256GB འབད་མི་གཅིག་དང་Samsung A55 5G འབད་མི་གཅིག་དེ་ལས་ Apple Watch SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གྱི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་ 7700 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ 3226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3དང་ཟླཝ་3དེ་ལས་བདུན་ཕྲག་3དང་ཞག་3སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་ཏེ་དེ་ལས་མི་དབང་སྐུ་འཁོར་ཚུ་གིས་ད་ས་དྲོ་པ་ཐིམ་ཕུག་ལྕང་ཟམ་ཐོག་ལུ་ལྕང་ཡུལ་གླིང་ག་སྒོ་འབྱེད་གནང་སར་དབུ་བཞུགས་མཛད་གནང་ཡི། ཧེ་མའི་བདུན་ཕྲག་ནང་ལུ་སྣུམ་འཁོར་ནང་འདྲེན་བཀག་དམ་འདི་ཡངས་ཆག་བཏང་མི་དང་བསྟུན་སྣུམ་འཁོར་གྱི་གོང་ཡར་སེང་འགྱོ་ཡོད་མི་འདི་ཞིབ་དཔྱད་འབད་ནི་གི་དོན་ལུ་ཚོགས་ཆུང་ཅིག་བཟོ་སྟེ་ཡོདཔ་ཨིན་མས། མོང་སྒར་དང་ལྷུན་རྩེ་གི་བར་ན་གཞུང་ལམ་འདི་ལོ་གསུམ་གྱི་ནང་འཁོད་ལུ་རྒྱ་སྐྱེད་འབད་དེ་རྩི་ནག་བཏང་ནི་ཨིནམ་ལས་དེ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་གནས་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་ཏེ་དེ་ལས་མི་དབང་སྐུ་འཁོར་ཚུ་གིས་ད་ས་དྲོ་པ་ཐིམ་ཕུག་ལྕང་ཟམ་ཐོག་ལུ་ལྕང་ཡུལ་གླིང་ག་སྒོ་འབྱེད་གནང་སར་དབུ་བཞུགས་མཛད་གནང་ཡི། དེ་བཟུམ་སྦེ་དུས་སྟོན་འདི་ནང་ལུ་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་ཏེ་དེ་ལས་བདེ་སྲུངཔ་ཚུ་བརྩིས་ཏེ་སྦེ་ལོ་གཉིས་ཀྱི་རིང་ལུ་གླིང་ག་བཟོ་ནི་ནང་ལུ་འབྲེལ་བ་ཡོད་མི་སྡེ་ཚན་ཁག་ཚུ་གིས་གྲལ་ཁར་གཏོགས་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་དེ་ལས་གཞན་མི་སྐུ་མགྲོན་ཚུ་གིས་ཝང་ཆུ་གི་མཐའམ་བདའ་སྟེ་བཟོ་ཡོད་པའི་གླིང་ག་གི་བཟོ་བཀོད་དང་ས་གོ་ཚུ་ནང་ལུ་གཟིགས་ཞིབ་གནང་ཡི། ཏེ་ཕྱི་རུ་ཁམས་ཅིག་ཁར་གླིང་ག་དེ་ནང་འབྲུག་པའི་ཡོངས་གྲགས་ཅན་གྱི་སྒྱུ་རྩལ་མཁན་ཚུ་གིས་གླུ་གར་སྤྲོ་སྟོན་གྱི་ལས་རིམ་ཅིག་ཡང་སྤྱན་འབུལ་ཞུ་ཡོདཔ་ད་ཁོང་ཆ་ཁྱབ་ཡང་བདེ་སྲུང་རིག་རྩལ་ལས་རིམ་གྱི་སྦྱོང་བརྡར་བྱིན་མི་ཚུ་ཨིན་མས། ཝང་ཆུ་གི་མཐའམ་བདའ་སྟེ་ས་ཆ་ཨེ་ཀར་བདུན་ནང་ལུ་ཆགས་ཏེ་ཡོད་པའི་གླིང་ག་དེ་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ལོ་གཅིག་དང་ཟླཝ་དྲུག་ལྷགཔ་ཅིག་ནང་ལུ་བཟོ་སྟེ་ཡོདཔ་ཨིན་མས། ལས་འགུལ་དེ་ཡང་ཐིམ་ཕུག་གི་འཐབ་ཇུས་འཆར་གཞི་དང་འཁྲིལ་ཏེ་བྲེལ་འཚུབ་དང་ཉེན་ཐུབ་དེ་ལས་རང་ལུགས་དང་ལྡན་པའི་ཁྲོམ་གྱི་མཐའ་འཁོར་ཅིག་སྦེ་བཟོ་ཡོདཔ་ཨིན་མས། ཏེ་ལས་འགུལ་གྱི་ལཱ་ཚུ་ཡང་གཞིས་ཆགས་ལས་ཁུངས་དང་ཁྲོམ་ཚོགས་གོང་འཕེལ་ལྷན་ཚོགས་དེ་ལས་བདེ་སྲུང་ཡིག་ཚང་དང་རྒྱལ་འཛིན་ལས་འགུལ་ཡིག་ཚང་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་ཚུ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་ཡང་བཟོ་བཀོདཔ་དང་ཁྲོམ་ཚོགས་བཟོ་བཀོདཔ་དེ་ལས་བཟོ་རིག་འགོ་དཔོན་དང་བདེ་སྲུངཔ་130་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་གླིང་ག་དེ་ཡང་ས་གནས་ཀྱི་མི་དང་ལྟ་བཤལཔ་ཚུ་གི་དོན་ལས་བཟོ་ཡོདཔ་ཨིན་མས། ལྕང་ཡུལ་གླིང་ག་དེ་ནང་སྒོ་ར་དང་བཟོ་བཀོདཔ་མ་འདྲཝ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ཚུ་ག་ར་རང་ལུགས་ཀྱི་བཟོ་བཀོད་ཚུ་ལག་ལེན་འཐབ་སྟེ་རྐྱབ་ཡོདཔ་ཨིན་མས། དེ་ཡང་རང་ལུགས་ཀྱི་བཟོ་བཀོད་ཚུ་ད་རེས་ནངས་པའི་གནས་སྟངས་དང་སླ་བསྲེས་ཏེ་ས་གོ་ཚུ་མཛེས་ཆ་དང་ལྡན་པའི་ཁར་ལུ་ཡུན་བརྟན་གྱི་མཐའ་འཁོར་དང་མི་སྡེ་གྲལ་ཚུད་འབད་དེ་བཟོ་ཡོདཔ་ཨིན་མས། ཏེ་ལྕང་ཡུལ་གླིང་ག་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལྕང་ཟམ་ཐོག་ལུ་ཡོད་མི་ལྕང་ཡུལ་གླིང་ག་འདི་ད་རིས་ལས་མི་མང་གི་དོན་ལུ་སྒོ་ཕྱེ་སྟེ་ཡོདཔ་ལས་ཏེ་མི་ཚུ་གིས་གླིང་ག་འདི་ནང་ལུ་ཏེ་ཁམས་སངས་དང་འདྲཝ་སྦེ་བཤལ་ནི་གི་གོ་སྐབས་ཐོབ་ནི་ཨིན་པས། ཏེ་གླིང་ག་འདི་རྒྱུ་ཆ་གཙོ་བོ་ར་རང་བཞིན་གྱི་མཐུན་རྐྱེན་ཚུ་ལག་ལེན་འཐབ་སྟེ་བཟོ་ཡོདཔ་ད་ཏེ་དེ་མི་དྲག་ཞན་ཆེ་ཆུང་མེདཔ་ད་ཏེ་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་གིས་འགྱོ་ཚུགས་ནི་ཨིན་མས། ཝང་ཆུ་གི་མཐའམ་བདའ་སྟེ་ས་ཆ་ཨེ་ཀར་བདུན་ནང་ཆགས་ཏེ་ཡོད་པའི་ལྕང་ཡུལ་གླིང་ག་འདི་ཡང་འབྲུག་པའི་རང་ལུགས་དང་དེང་སང་གི་བཟོ་བཀོད་ཚུ་སླ་བསྲེས་ཏེ་རྐྱབ་ཡོདཔ་ཨིན་མས། ཏེ་གླིང་ག་འདི་བཟོ་ཚར་ཚར་ལུ་ལོ་གཅིག་དང་ཟླཝ་དྲུག་ལྷགཔ་ཅིག་འགོར་ཡོདཔ་ད་འདི་ནང་བཟོ་བཀོདཔ་དང་ཁྲོམ་ཚོགས་བཟོ་བཀོདཔ་དེ་ལས་བཟོ་རིག་འགོ་དཔོན་དང་བདེ་སྲུངཔ་ཚུ་གྲལ་ཁར་གཏོགས་ནུག། ག་ནི་བ་གཟའ་སྐར་འཕྲོད་གཞི་དང་ལྡན་མི་གི་ཏེ་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་ཐིམ་ཕུག་ཁྲོམ་ནང་ལུ་བཞུགས་མི་གི་མི་སེར་ཏེ་ནང་དེ་ཉིད་ལས་ཏེ་ང་བཅས་ར་ཉེ་འདབས་ནང་ལས་ཕར་གྱི་ཏེ་རྒེད་འོག་ཚུ་ནང་ལས་ཕར་བཞུགས་མི་གི་མི་སེར་འདི་ཚུ་ག་ར་ཏེ་ང་བཅས་ར་གི་ལྕང་ཡུལ་གྱི་གླིང་ག་འདི་ནང་ལུ་ཏེ་བྱོན་ཏེ་གི་སྦེ་མཐུན་རྐྱེན་མ་འདྲཝ་ལེ་ཤ་ཡོད་མི་འདི་ཚུ་ཏེ་བྱོན་ནི་གི་ཏེ་གོ་སྐབས་ཕུལ་དོ་ཟེར་ཞུ་ནི་སྦེ་ཨིན། ལས་འགུལ་གྱི་འཛིན་སྐྱོང་པ་དང་འཁྲིལཝ་ད་གླིང་ག་འདི་ཡང་རང་བཞིན་གྱི་རྒྱུ་ཆ་ཚུ་ལག་ལེན་འཐབ་སྟེ་བཟོ་ཡོདཔ་ལས་ཁྱད་ཆོས་དང་མཐུན་རྐྱེན་ཚུ་གཞན་དང་མ་འདྲཝ་སྦེ་ར་ཡོད་ཟེར་བཤད་ཅི། མི་ཆེ་འབྲིང་ཆུང་གསུམ་གྱི་ག་ར་ལུ་དགོ་པའི་གི་མཐུན་རྐྱེན་འདི་ཚུ་ཚང་སྦེ་ཡོད་ཟེར་ཞུ་ནི་ལགས། ཨ་ལུ་གིས་འབད་རུང་ཅིན་རྩེདམོ་རྩེ་ས། དེ་ལས་བཟའ་ཚང་གི་དོན་ལས་འབད་བ་ཅིན་བཟའ་བཅོམ་བཟའ་ས། དེ་ལས་ཆུ་གི་མཐའ་མ་ལས་བཤལ་ས། ཕར་མེ་ཏོག་གི་ལྡུམ་ར། དེ་ལས་ང་བཅས་ཀྱི་ཨར་བོ་རེ་ཊམ་ཟེར་སླབ་མས་ལགས། སྤྱིར་བཏང་གི་ཨར་བོ་རེ་ཊམ་ཟེར་ཨ་ནཱ་ལུ་མེ་ཏོག་གི་ཤིང་ཅིག་ང་བཅས་ཐིམ་ཕུག་དང་སྤ་རོ་སྤུ་ན་ཁ་དེ་ལས་དབང་འདུས་ཀྱི་རི་ཇན་གྱི་ཨ་ནི་གི་རི་ཇན་གྱི་ Native plants ཨ་ནི་more than50 species ཡོད་ཟེར་ཞུ་ནི་ལགས། ད་རུང་གླིང་ག་འདི་ནང་མི་ལམ་དང་ཟམ་དེ་ལས་ཇ་ཁང་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་ལེ་ཤ་ཅིག་ར་རྐྱབ་སྟེ་ཡོདཔ་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་ཚུ་འགྱོ་སའི་ལམ་དང་ངལ་འཚོ་སའི་སྡོད་ཁྲི་དེ་ལས་འགྲུལ་འཁོར་བཱསི་བཀག་ས་དང་གློག་ཤུགས་ལུ་བརྟེན་པའི་འགྲུལ་འཁོར་གྱི་འཕྲུལ་རྟོག་བསྐྱར་གསོ་འབད་ནི་གི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན་མས། དེ་མ་ཚད་གླིང་ག་འདི་ནང་སྔོ་ཤིང་གི་རིགས་མ་འདྲཝ་50ལྷགཔ་ཅིག་ཡང་ཡོདཔ་ཨིན་མས། ད་རུང་གླིང་ག་འདི་ནང་ལས་ཏཱ་ལ་ཁ་དང་དབང་འདུས་རྩེ་གི་ལྷ་ཁང་ཚུ་མཇལ་ཚུགསཔ་མ་ཚད་བར་ཟམ་གྱི་མཐོང་སྣང་ཚུ་ཡང་མཛེས་ཆ་དང་ལྡནམ་སྦེ་བལྟ་ཚུགས་ནི་ཨིན་མས། ཏེ་ནཱ་ལས་ཕར་ལུ་ད་རུང་ར་ང་བཅས་ར་གི་ཏེ་གླིང་ག་འདི་འཛིན་སྐྱོང་འབད་ནི་ལེགས་བཅོས་འབད་ནི་ཉམས་གསོ་འབད་ནི་གི་ཏེ་འདི་ནང་འདི་གཉིས་ལས་མཐུན་རྐྱེན་ཐེབས་བཙུགས་ནི་གི་དོན་ལུ་ལྷན་ཁག་ལས་སྡེ་ཏེ་ང་བཅས་ར་གི་བཙུགས་ཏེ་མང་རབས་ཅིག་དང་གཅིག་ཁར་ལུ་མཉམ་རུབ་ཀྱི་ཐོག་ལས་སྦེ་ཏེ་ཕྱག་ལཱ་འདི་ཚུ་ཏེ་ཨ་ནེ་སྦེ་འཕྲོ་མཐུད་སྦེ་མཛད་ནི་གི་ལས་རིམ་ཡོད་ཟེར་ཞུ་ནི་སྦེ་ཨིན་ལགས། གླིང་ག་འདི་བཟོ་ནི་ནང་བདེ་སྲུངཔ་130གིས་ཟླཝ་དྲུག་ལྷགཔ་ཅིག་གི་རིང་གྲལ་ཁར་གཏོགས་ཡོདཔ་མ་ཚད་བདེ་སྲུངཔ་600ལྷགཔ་ཅིག་གིས་ཡང་དུས་ཚོད་སོ་སོ་ཚུ་ནང་ལཱ་འབད་ཡོདཔ་ཨིན་མས། ཏེ་སྐྱེས་ལོ་33ལང་མི་འཇིགས་མེད་དབང་ཕྱུག་གིས་གླིང་ག་འདི་བཟོ་ནི་གི་ལཱ་ཚུ་འགོ་བཙུགས་པའི་སྒང་ལས་ར་གྲལ་ཁར་གཏོགས་ནུག། ང་ནཱ་ཕྱག་ཞུ་སྦེ་ལོ་གཉིས་དང་ཟླཝ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱིས་སི་ཀིལ་འདི་ག་དེ་སྦེ་ཐོབ་ཅི་སྨོ་ཟེར་བ་ཅིན་ད་འདྲཝ་མ་འདྲཝ་ཡོན་ཏན་ཁྱད་ཆོས་མ་འདྲཝ་ལེ་ཤ་ར་འོང་སྟེ་གིས་སྦེ་ད་དཔེ་འབད་བ་ཅིན་ང་བཅས་ཀྱི་ཨར་ཀི་ཊེག་ཅར་དེ་ལས་བཟོ་གི་ལཱ་འབད་མི་དེ་ལས་ཨ་ནི་ལེ་ཤ་ཅིག་ར་འོང་མས། ང་བཅས་འདི་ཚུ་མཉམ་རོགས་དང་གཅིག་ཁར་མཐུན་སྦེ་ཏེ་ང་བཅས་ཀྱིས་ཁོང་ལུ་ཆ་རོགས་འབད་ཏེ་ཁོང་གི་ཡོད་མི་ཡོན་ཏན་འདི་ང་བཅས་ལུ་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་སྦེ་ལགས། ཏེ་ལྕང་ཡུལ་གླིང་ག་འདི་ཡང་འགྲོ་སོང་དངུལ་ཀྲམ་ས་ཡ་150ལྷགཔ་ཅིག་བཏང་སྟེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་དབང་འདུས་ཕོ་བྲང་བྱེ་ནག་རྒེད་འོག་ཝ་ཅན་རྫོང་གི་བླམ་དང་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ཆུ་བཞི་དགོན་པའི་གི་བླམ་གསརཔ་གཉིས་ལུ་དར་གནང་ཡི། དབང་འདུས་ཕོ་བྲང་བྱེ་ནག་རྒེད་འོག་ཝ་ཅན་ལས་སྐྱེས་ལོ་51ལང་མི་ཀུན་ལེགས་རྡོ་ཕུག་འདི་ཝ་ཅན་རྫོང་གི་བླམ་གསརཔ་ཨིན་མས། ཏེ་ཁོ་གིས་སྐྱེས་ལོ་7ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་བདེ་ཆེན་ཕོ་བྲང་གཞི་རིམ་སློབ་གྲྭ་ལས་འགོ་བཙུགས་སྤ་རོ་གསང་ཆེན་ཆོས་འཁོར་མཐོ་རིམ་བཤད་གྲྭ་ལས་མཐར་འཁྱོལ་ནུག། ཏེ་བླམ་ཀུན་ལེགས་རྡོ་ཕུག་གིས་ལོ་གསུམ་ཕྱོགས་གསུམ་འདི་ཧཱ་དགོན་པའི་སྒྲུབ་སྡེ་ནང་བཅད་ཡོདཔ་ད་ཁོ་ཐང་རིན་ཆེན་གླིང་མཐོ་རིམ་བཤད་གྲྭའི་སློབ་དཔོན་སྦེ་ཕྱག་ཞུ་ཡོད་པའི་ཁར་ད་ལྟོའི་གོ་གནས་ཁར་མ་བསྐོས་པའི་ཧེ་མ་ཁོ་ཐང་བྱང་ས་རྫོང་གི་བླ་ཚབ་སྦེ་ཕྱག་ཞུ་ནུག། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་སྤྱི་བཞི་དགོན་པའི་བླམ་གསརཔ་འདི་དབང་འདུས་ཕོ་བྲང་ཐེ་ཚོ་རྒེད་འོག་རྨ་སྟོད་ལུང་ཕྱོགས་ལས་སྐྱེས་ལོ་35ལང་མི་དཔལ་འབྱོར་ཨིན་མས། ཏེ་ཁོ་གིས་སྐྱེས་ལོ་9ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་ཡང་སྤུངས་ཐིམ་གྲྭ་པའི་སྡེ་ཚན་དང་སྤྱི་བཞི་དགོན་པའི་སློབ་གྲྭ་དེ་ལས་མདོ་སྡེ་བྲག་བཤད་གྲྭ་དང་རྟ་མགོ་མཐོ་རིམ་བཤད་གྲྭ་རྡོར་གདན་བཀྲ་ཤིས་ཐང་གཙུག་ལག་སློབ་སྡེ་ལས་མཐར་འཁྱོལ་ནུག། ཏེ་བླམ་དཔལ་འབྱོར་གྱིས་ལོ་གསུམ་ཕྱོགས་གསུམ་འདི་ཡང་སྤྱི་བཞི་དགོན་པ་ལུ་སྦེ་བཅད་ཡོདཔ་ད་ད་ལྟོའི་གོ་གནས་ཁར་མ་བསྐོས་པའི་ཧེ་མ་ཕུན་ཚོགས་གླིང་ལུ་ཡོད་པའི་རྣམ་རྒྱལ་ཆོས་གླིང་དགོན་འཛིན་གྲྭ་ཚང་གི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། དངུལ་རྩིས་ལྷན་ཁག་གི་འོག་ལུ་ཡོད་པའི་འོང་འབབ་དང་ཅ་དམ་ལས་ཁུངས་ཀྱིས་ཏེ་ད་རེས་ཡོད་པའི་རེམིཊ་ཟེར་མི་འོང་འབབ་བདག་སྐྱོང་གི་ཏེ་འཛིན་སྐྱོང་ལམ་ལུགས་འདི་དུས་མཐུན་འབད་དེ་ལམ་ལུགས་གསརཔ་ཅིག་བཟོ་ནི་གི་འཆར་གཞི་འདུག། དེ་ཡང་ལས་ཁུངས་དེ་གིས་ཏེ་འབྲུག་གི་ཁྲལ་གཅིག་འདོམས་ཀྱི་ལམ་ལུགས་འདི་བཟོ་ནི་གི་དོན་ལས་ད་རེས་རྒྱལ་ས་ལུ་སྦེ་ཏེ་ནིའུ་ཛི་ལེནཌ་ལུ་ཡོད་པའི་ཌེ་ཊ་སི་ཊོག་ཟེར་མི་ཏེ་ལས་སྡེ་དང་གཅིག་ཁར་ལུ་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་ལམ་ལུགས་གསརཔ་འདི་གཞན་མི་གཞུང་གི་ལམ་ལུགས་ཚུ་དང་གཅིག་ཁར་ཡང་འབྲེལ་བ་ཡོདཔ་སྦེ་བཟོ་ནི་ཨིནམ་ལས་ཏེ་མི་ཚུ་གིས་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ཚུགས་ནི་ཨིན་མས། འབྲུག་གི་ཁྲལ་གཅིག་འདོམས་ལམ་ལུགས་འདི་ཡང་འོང་འབབ་དང་ཅ་དམ་ལས་ཁུངས་ཀྱིས་འབྲུག་པའི་ཁྲལ་གྱི་ལམ་ལུགས་ཚུ་ད་རེས་ནངས་པའི་དུས་དང་བསྟུན་སྦེ་བཟོ་ནི་གི་འཆར་གཞི་ལས་རིམ་ཅིག་ཨིན་མས། ཏེ་ལས་འགུལ་འདི་གིས་ཁྲལ་བཏབ་ནི་དང་འབྲེལ་བའི་ཞབས་ཏོག་ཚུ་ཡར་དྲག་བཏང་སྟེ་སྟབས་བདེ་ཏོག་ཏོ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་རུང་ལམ་ལུགས་འདི་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་གནད་དོན་ཚུ་ནང་ཡང་ལག་ལེན་འཐབ་ནི་ཨིན་མས། དེ་གིས་སྦེ་ད་རེས་ཅ་ཆས་དང་ཞབས་ཏོག་གི་ཁྲལ་གྱི་ལམ་ལུགས་འདི་བསྟར་སྤྱོད་འབད་མ་ཚུགས་པར་ཡུན་འགྱངས་སྦེ་ལུས་མི་ལུ་ཕན་ཐོགས་ནི་ཨིན་མས། ཏེ་དངུལ་ཀྲམ་ཐེར་འབུམ་གཅིག་གནས་པའི་ལས་འགུལ་འདི་ཡང་ལོ་ལྔ་གི་ནང་འཁོད་གོ་རིམ་གསུམ་སྦེ་འགོ་འདྲེན་འཐབ་ནི་ཨིནམ་ད་གོ་རིམ་དང་པའི་ནང་ཅ་ཆས་དང་ཞབས་ཏོག་གི་ཁྲལ་ལུ་གཙོ་རིམ་བཟོ་ནི་ཨིན་མས། དེ་གི་ཤུལ་ལས་ཁྲལ་རིགས་མེད་མི་དང་ཁྲལ་རིགས་དང་འབྲེལ་བའི་ཆ་ཤས་ཚུ་བཟོ་ནི་ཨིན་མས། དེ་ལས་གོ་རིམ་མཇུག་ནང་འབད་བ་ཅིན་ཐད་ཀར་གྱི་ཁྲལ་དང་འབྲེལ་བའི་གནད་དོན་ཚུ་སེལ་ནི་ནང་གཙོ་བོ་བཏོན་ནི་སྦེ་འདུག། Make it really easy for taxpayers to ང་བཅས་ཀྱི་དམིགས་ཡུལ་གཙོ་བོ་ར་ཁྲལ་བཏབ་མི་ཚུ་གིས་ཁོང་རའི་ཁྲལ་ཚུ་སྟབས་མ་བདེཝ་ག་ནི་ཡང་མེད་པར་དུས་ཚོད་ཁར་བཏབ་ཚུགསཔ་སྦེ་བཟོ་ནི་དེ་ཨིན། དེ་ཡང་ང་བཅས་ཀྱིས་ཁྲལ་བཏབ་ནི་གི་བྱ་རིམ་ཚུ་འཇམ་ཏོང་ཏོ་བཟོ་ནི་ཨིནམ་ལས་ཁོང་རའི་ཉིན་ལྟར་གྱི་ལཱ་ཚུ་འབད་ནི་ནང་གཙོ་རིམ་བཟུང་ཚུགས། Just get on with their running their own business. ཏེ་ལས་ཁུངས་ནང་ལས་འགོ་དཔོན་ཚུ་གིས་བཤད་མི་ནང་ མཚན་རྟགས་བཀོད་དེ་འགོ་ཐོག་ཟླཝ་གཉིས་ཀྱི་རིང་འཆར་གཞི་ཚུ་བརྩམས་པའི་ཤུལ་མ་ལས་འགུལ་ངོ་མ་འདི་འགོ་བཙུགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧེ་མའི་བདུན་ཕྲག་ནང་ལུ་སྣུམ་འཁོར་ནང་འདྲེན་བཀག་དམ་འདི་ཡངས་ཆག་བཏང་མི་དང་བསྟུན་སྣུམ་འཁོར་གྱི་གོང་ཡར་སེང་འགྱོ་ཡོད་མི་འདི་ཞིབ་དཔྱད་འབད་ནི་གི་དོན་ལུ་ཚོགས་ཆུང་ཅིག་བཟོ་སྟེ་ཡོདཔ་ཨིན་པས། ཏེ་ཚོགས་ཆུང་འདི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་དང་ཚོང་འབྲེལ་ལས་ཁུངས་དེ་ལས་དངུལ་རྩིས་ལྷན་ཁག་དང་དོ་འགྲན་དང་ཉོ་ཆའི་དབང་འཛིན་ཚུ་ལས་ངོ་ཚབ་ཚུ་ཡོདཔ་ཨིན་པས། ཏེ་སྣུམ་འཁོར་གྱི་གོང་ལེ་ཤ་གིས་ཡར་འཛེགས་ཏེ་ཡོདཔ་ལས་མི་ཚུ་གིས་ལོ་རྒྱུས་འདྲཝ་མ་འདྲཝ་ཚུ་བཤད་དོ་ཡོདཔ་ཨིན་མས། གཞན་ཧིང་སྣུམ་འཁོར་གྱི་དབྱེ་ཁག་ཀྲེ་ཊ་1.5 Petrol EX ཟེར་མི་འདི་དངུལ་ཀྲམ་འབུམ་13དེ་ཅིག་སྦེ་བཙོང་ནུག། ཏེ་ཧེ་མའི་གཞུང་གིས་གཞན་ཧིང་ཁྲལ་བསྐྱར་ཞིབ་གནངམ་ད་བཙོང་ཁྲལ་འདི་བརྒྱ་ཆ་45ལས་60ལུ་ཡར་སེང་འབད་མི་དང་སྔོ་ལྗང་གི་ཁྲལ་འདི་བརྒྱ་ཆ་10ལས་20ལུ་ཡར་སེང་འབད་མི་འདི་གིས་སྣུམ་འཁོར་གྱི་གོང་ཚད་ཡང་དངུལ་ཀྲམ་འབུམ་17དེ་ཅིག་གུ་འཛེགས་ནུག། ད་རེས་འབདཝ་ད་སྣུམ་འཁོར་གྱི་གོང་འདི་ཧེང་སྐལ་ར་འཛེགས་ཏེ་འབུམ་18དེ་ཅིག་གནས་དོ་ཡོདཔ་ཨིན་མས། ཏེ་སྣུམ་འཁོར་ཚོང་འབྲེལ་འཐབ་མི་ཚུ་དང་འཁྲིལ་བ་ཅིན་སྣུམ་འཁོར་གོང་ཡར་སེང་འགྱོ་བའི་ནང་ལས་ཡང་ཤུགས་ཚད་སི་སི་མཐོ་སུ་སྦེ་ཡོད་མི་དང་ཐོན་རིམ་གསརཔ་ཚུ་གི་གོང་ཚད་འདི་ལེ་ཤ་གིས་ཡར་སེང་སོང་ནུག་ཟེར་ཨིན་མས། ཁོང་གིས་བཤད་མི་ནང་ཁྲལ་བསྐྱར་ཞིབ་འདི་སྣུམ་འཁོར་ནང་འདྲེན་བཀག་དམ་འབད་དེ་ཟླཝ་དག་པ་ཅིག་གི་རྒྱབ་ལས་འབད་ཡོདཔ་ལས་མི་ཚུ་གིས་ཁྲལ་ཡར་སེང་འགྱོ་མི་འདི་གི་སྐོར་ལས་མི་ཤེས་པས་ཟེར་ཨིན་མས། མོ་ར་ཊོ་རི་ཡམ་གྱི་ཧེ་མ་དང་མོ་ར་ཊོ་རི་ཡམ་འགོ་བཙུགསཔ་ད་གི་ནང་ཁྲལ་ཡོདཔ་ཅིག་བི་ཨེསི་ཊི་ང་བཅས་ཀྱི་ག་རི་འདི་མེན་ཀྲེ་ཊ་1500 སི་སི་ཨ་ནི་གུ་འདི་གནམ་མེད་ས་མེད་ཨེ་ཕེཀཊ་འབད་ཡོདཔ་ལགས། བི་ཀོཛ་ཨ་ནི་བྲེ་ཀེཊ་འདི་ཊེགསི་རི་བི་ཞཱན་ནང་གནམ་མེད་ས་མེད་ཚུད་སོ་ཡི། ག་རི་འདི་བཟོཝ་ད་གི་གོང་ཚད་འདི་ཡར་འགྱོ། ཏེ་ཧ་ལམ་ཅིག་ཡར་ཡར་སོ་ནུག། ཏེ་དེ་འབདཝ་དེ་གིས་མ་ཚད་ཏེ་ང་བཅས་ནང་གི་ཏེ་ཁྲལ་འདི་ཧ་ལམ་ཅིག་ཡར་སོ་ཡི་གོ་ལས་ཏེ་ག་རི་གོང་ཚད་འདི་ཡར་འགྱོ་མི་འདི་དེ་ཟེར་ཞུ་ནི། ཏེ་མང་ཤོས་མི་གིས་མནོཝ་མས། ད་ང་བཅས་ཀྱི་ད་ནཱ་ང་བཅས་ར་འབྲུག་ཚོང་འབྲེལ་ལས་འཛིན་བཟུམ་ཅིག་འབད་བ་ཅིན་ང་བཅས་རའི་ཁེབ་ས་འདི་གནམ་མེད་ས་མེད་ཡར་བཀལ་དོ་བཟུམ་སྦེ་ཏེ་དེ་འདི་ང་བཅས་ལུ་དབང་ཚད་མེད། ཏེ་ང་བཅས་དེ་ནེམ་འབདཝ་ད་ལུ་རུང་ཕར་ང་བཅས་ར་གི་ད་ཊོ་ཡོ་ཊ་བཟུམ་ཅིག་འབད་བ་ཅིན་ཏེ་ཕར་ཊོ་ཡོ་ཊ་གི་ཕར་ལས་རུང་ག་དེམ་ཅིག་བཞག་ཆོགཔ་ཨིན་ན་ཨ་ནི་ཁོང་གིས་ལང་འོང་ལགས། ཏེ་འདི་ང་བཅས་ལུ་དབང་ཚད་ར་མེད་ཟེར་ཞུ་ནི། མི་སྡེ་བརྡ་བརྒྱུད་ཚུ་ནང་མི་ཚུ་གིས་སྣུམ་འཁོར་གྱི་གོང་ཡར་སེང་འགྱོ་མི་འདི་ཡང་གཙོ་བོ་ར་གཞུང་གིས་ཁྲལ་བསྐྱར་ཞིབ་འབད་ནི་འདི་གིས་ཨིན་ཟེར་ཁག་བཀལ་ཡོདཔ་ད་ལ་ལུ་ཅིག་གིས་སྣུམ་འཁོར་གྱི་ཚོང་རྐྱབ་མི་ཚུ་གིས་ཧེ་མའི་ལོ་གཉིས་ཀྱི་རིང་གྱོང་ཕོག་མི་འདི་སངས་ནིའི་ཐབས་ལམ་ཅིག་ཨིན་མས་ཟེར་བཤདཔ་ཨིན་མས། ཉིནམ་དག་པ་ཅིག་གི་ཧེ་མ་དངུལ་རྩིས་བློན་པོ་གིས་མི་སྡེ་བརྡ་བརྒྱུད་ནང་སྣུམ་འཁོར་གྱི་གོང་ཡར་འཛེགས་མི་འདི་ཁྲལ་ལུ་བརྟེན་ཏེ་མེན་ཟེར་བྲིས་ཡོད་རུང་ཤུལ་ལས་གཞན་ཧིང་སྤྱི་ཟླ་11པའི་ནང་ཁྲལ་བསྐྱར་ཞིབ་འབད་མི་འདི་གིས་སྣུམ་འཁོར་གྱི་གོང་ཚུ་ལེ་ཤ་གིས་ཡར་འཛེགས་ནུག་ཟེར་དོགས་པ་བསལ་ནུག། 2022ཟླཝ་11པའི་གི་ནང་ལུ་ཏེ་ཁྲལ་ཅིག་བསལ་ནུག་ཞུ་ནི་ལགས། གཞུང་གིས་མ་པ་ང་བཅས་ཀྱི་སི་སི་ཟེར་ད་ཌི་ཟེལ་གྱི་ག་རི་སྣུམ་འཁོར་འབད་བ་ཅིན་འདི་1500 སི་སི་ལུ་འདི་ཏེ་གི་རིན་ཊེགསི་5%ད་ཅིག་ཨིན་ཀི་རིསི་འབད་ནུག། དེ་ལས་1500 to 1799 སི་སི་ལུ་འདི་ཏེ་སེལསི་ཊེགསི་10%། ཏེ་5%གི་རིན་ཊེགསི་འབདཝ་ད་ལུ་15%ཡར་སེང་ནུག་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ཀྱི་ཅ་དམ་གྱི་ཁྲལ་དང་དེ་ལས་ང་བཅས་སོང་ཁྲལ་དང་སྔོ་ལྗང་གི་ཁྲལ་འབདཝ་ད་ལུ་མཐོ་ཤོས་ར་ཡོདཔ་ཅིག་བརྒྱ་ཆ་30ད་ཅིག་སེང་ནུག་ཞུ་ནི་ལགས། སྣུམ་འཁོར་གྱི་གོང་ལེ་ཤ་གིས་འཛེགས་མི་གི་རྒྱུ་རྐྱེན་ཚུ་ཡང་ཚོང་རྐྱབ་མི་ཚུ་གི་ཁེབ་ས་དང་ཁྲལ་དེ་ལས་སྐྱེལ་འདྲེན་གྱི་གླ་དང་ཕྱི་དངུལ་བརྗེ་སོར་གྱི་ཚད་གཞི་ཚུ་ལུ་བརྟེན་ཏེ་ཨིན་མས་ཟེར་ཞལ་གྱིས་བཞེས་མི་དང་བསྟུན་སྣུམ་འཁོར་གྱི་གོང་ཡར་འཛེགས་མི་དང་དེ་གི་ནང་ལས་ཡང་སྣུམ་འཁོར་ཚོང་རྐྱབ་མི་ཚུ་གི་ཁེབ་ས་གི་རྩིས་ག་དེ་སྦེ་རྐྱབ་དོ་ཡོདཔ་ཨིན་ན་དབྱེ་ཞིབ་འབད་ནིའི་དོན་ལས་ཚོགས་ཆུང་ཅིག་བཟོ་སྟེ་ཡོད་ཟེར་གསུངས་ཡི། དངུལ་རྩིས་ལྷན་ཁག་ཁ་ཐུག་ལས་ང་བཅས་ཀྱིས་ཚོགས་ཆུང་ཆུང་ཀུ་ཅིག་བཟོ་སྟེ་གིས་སྦེ་ས་ཅིག་བལྟ་གནང་ཟེར་ཁོང་གིས་ད་ལྟོ་བལྟ་བའི་སྒང་ཨིན་ཞུ་ནི་ལགས། ཡོདཔ་ཅིག་བདུན་ཕྲག་གཅིག་ལྷགཔ་ཅིག་གི་ནང་འཁོད་ནང་ལུ་ཁོང་གིས་ག་ཅི་སྦེ་ཨ་ནི་སྦེ་ཏེ་ཡར་སེང་གནམ་མེད་ས་མེད་ག་དེ་སྦེ་འགྱོ་ཡི་ན་ཁོང་གིས་ཨ་ནི་སྙན་ཞུ་ཐོབ་པའི་སྐབས་ལུ་ང་བཅས་ཀྱིས་དེ་ཁར་ང་བཅས་མི་སེར་འདི་ཚུ་ལུ་ད་ལེགས་ཤོམ་སྦེ་ར་ཐོན་འོང་ཞུ་ནི་ལགས། ཨིན་རུང་སྣུམ་འཁོར་ཚོང་འབྲེལ་འཐབ་མི་འབྲུག་ཚོང་འབྲེལ་ལས་འཛིན་བཟུམ་གྱིས་བཀོད་མི་ནང་གཞུང་གིས་ཁོང་གི་ཁེབ་ས་གི་ཚད་ཚད་འཛིན་འབད་མི་འདི་དཔེ་བཟངམ་ཅིག་མེན་ཟེར་བཤད་ཅི། དེ་ལས་གཞུང་གིས་འདི་ནང་ལུ་ག་དེམ་ཅིག་སྦེ་ད་འདི་གི་གོང་ཚད་འདི་ཨ་ནི་ཨེ་སེན་ཤལ་གུཌསི་བཟུམ་སྦེ་བཟོ་དགོ་པས་ཟེར་འདི་མི་བཏུབ་འོང་ཟེར་མནོཝ་མས། ང་གིས་བལྟཝ་ད་ལུ་ག་ཅི་སྨོ་ཟེར་བ་ཅིན་འདི་ཚུ་ག་ར་རུང་མི་སེར་གྱིས་དགོ་ག་མི་དགོ་ག་སྨོ། ཉོ་ཚུགསཔ་ག་མི་ཚུགསཔ་ག། ཏེ་རུང་བཙོང་མི་འབད་རུང་བཙོང་ཚུགསཔ་ག་མི་ཚུགསཔ་ག། དེའི་གོང་ཚད་འདི་གུ་ཉོ་མི་ར་མེད་པ་ཅིན་ཏེ་རུང་བཙོང་མི་འདི་གིས་ར་གོང་ཚད་མར་ཕབ་འོང་མས་ལགས། ཏེ་ང་བཅས་ར་གིས་ཉོ་མི་འབད་རུང་ར་དེ་ག་རི་འདི་ང་གིས་ཉོ་མི་ཚུགས་པས་ཟེར་བ་ཅིན་ཏེ་ཁོང་གཞན་མི་ཅིག་ཉོ་ནི་གི་གོ་སྐབས་ཏེ་དེ་འདི་ང་བལྟ་བ་ཅིན་མི་བཏུབ་འོང་ཟེར་མནོཝ་མས་ཏེ། ད་རེས་གཞུང་གིས་སྣུམ་འཁོར་གྱི་གོང་ཡར་འཛེགས་མི་གུ་དབྱེ་ཞིབ་གནང་མི་དང་བསྟུན་སྣུམ་འཁོར་ཚོང་རྐྱབ་མི་གིས་འབད་བ་ཅིན་ཁྲལ་བསྐྱར་ཞིབ་འབད་མི་རྐྱངམ་ཅིག་གིས་སྣུམ་འཁོར་གྱི་གོང་མར་ཕབ་ཚུགས་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་གློག་བརྙན་བཟོ་མི་དང་འཁྲབ་རྩེདཔ་ཚུ་ཏེ་རིག་པ་དང་ལྕོགས་གྲུབ་ཚུ་ཡར་དྲག་གཏང་ནི་གི་དོན་ལས་ཐིམ་ཕུག་ལུ་གློག་བརྙན་བཀོད་ཁྱབ་འབད་ཐངས་དང་འཁྲབ་རྩེདཔ་འབད་ཐངས་ཀྱི་ཏེ་སྦྱོང་བརྡར་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། བདུན་ཕྲག་གསུམ་གྱི་རིག་རྩལ་ཡར་དྲག་གི་སྦྱོང་བརྡར་དེ་ནང་ལུ་གློག་བརྙན་ལས་སྡེ་ནང་ལས་མི་34དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ད་སྦྱོང་བརྡར་དེ་ཏེ་གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་ཆ་ཤས་ཅིག་སྦེ་འགོ་འདྲེན་འཐབ་ཨིན་མས། སྦྱོང་བརྡར་དེ་ཡང་ནེ་དར་ལེནཌསི་ལས་གློག་བརྙན་གྱི་མཁས་མཆོག་གཉིས་ཀྱིས་བྱིནམ་ཨིན་མས། ཏེ་མཁས་མཆོག་ཚུ་གིས་བཤད་མི་ནང་འབྲུག་པའི་གློག་བརྙན་ཚུ་ཡང་རྒྱལ་ཁབ་གཞན་ཁར་དཔེ་ལྟ་སྟེ་མེན་པར་གསར་གཏོད་ཀྱི་གློག་བརྙན་ཚུ་འོང་དགོཔ་འདུག་ཟེར་ཨིན་མས། I do see a lot of potential in all of them. དང་པ་ཟེརཝ་ད་ཁོང་ཆ་མཉམ་ལུ་ལྕོགས་གྲུབ་དང་འཇོན་ཐབས་རིག་རྩལ་ཚུ་ལེགས་ཤོམ་འདུག། སྦྱོང་བརྡར་འདི་ནང་ང་གིས་ཁོང་ཆ་ཁྱབ་ལུ་ཁོང་རའི་གསར་གཏོད་ལཱ་བཀོད་དགོ་པས་བཤདཔ་ཨིན། Their own authenticity. སྦྱོང་བརྡར་ནང་སྲུང་བཏང་ནི་དང་འཁྲབ་རྩེདཔ་གདམ་ཁ་རྐྱབ་ནི་ཚུ་གི་སྐོར་ལས་སྟོནམ་ཨིན་མས། གི་སྦྱོང་བརྡར་འདི་ད་ག་ལུ་བྱིནམ་སྨོ་ཟེར་བ་ཅིན་ད་ང་བཅས་སྦྱོང་བརྡར་འདི་ང་བཅས་ར་གི་ནཱ་འབྲུག་གློག་བརྙན་ཚོགས་པ་ནང་ཡོད་མི་ཧེ་མ་ལས་ཕྱག་ཞུ་སྟེ་ཡོད་མི་འཁྲབ་རྩེདཔ་འབད་རུང་དེ་ལས་བཀོད་ཁྱབ་ཚུ་ལུ་ཏེ་ད་ཁོང་ར་གི་ཧེ་མ་ར་ཁྱད་ཆོས་འདུག་ས་ཏེ་དེ་ལས་ལྷགཔ་སྦེ་ཡོན་ཏན་གསརཔ་ཐོབ་ནི་གི་དོན་ལས་ཏེ་སྦྱོང་བརྡར་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཟེར་ཞུ་ལོ། ད་ནཱ་ལུ་གནམ་མེད་ས་མེད་ཕན་ཐོགས་པས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ལུ་ཨ་ནི་སྦྱོང་བརྡར་བྱིན་མི་འདི་ཚུ་ཡང་རོགས་ཕར་ཕྱི་རྒྱལ་ཁབ་ཀྱི་ཏེ་མི་ངོམ་ཙང་ཙ་ར་བྱོན་ནུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་མ་ཤེསཔ་མ་མཐོངམ་འདི་ཚུ་རུང་ཁོང་གིས་སྦེ་ཏེ་སྟོན་བྱིན་འབདཝ་ད་ལུ་ཏེ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་སྦེ་ཨིན། ད་ང་ར་བཟུམ་ཅིག་འབད་བ་ཅིན་མ་པ་གློག་བརྙན་ནང་ཡོདཔ་ཅིག་གློག་བརྙན་ནང་རྩེད་དེ་གིས་སྦེ་ལོ་25དེ་ཅིག་ཡར་སོ་ཡི་ལགས། ཨིན་རུང་ཏེ་ད་ལྟོ་ཚུན་ཚོད་ང་གིས་སྦྱོང་བརྡར་ཨ་ནི་བཟུམ་འདི་ཕར་བཞག་སྟེ་སྦྱོང་བརྡར་ཉིནམ་གཅིག་གི་སྦྱོང་བརྡར་ནང་ཡང་མ་འཛུལ། ད་ང་ར་བཟུམ་ཅིག་འབད་བ་ཅིན་ཧེ་མ་ལས་གློག་བརྙན་རྩེད་ནི་དང་བཀོད་ཁྱབ་སྦེ་འབད་ཡི་ལགས། འབད་དེ་འབད་རུང་ཡང་ཏེ་ག་ཅི་མ་ཤེས་པས་སྨོ་ལགས། ང་བཅས་ར་གིས་གློག་བརྙན་འབད་རུང་ཧེ་མ་ལས་རྩེད་པའི་གི་ཉམས་མྱོང་ལས་སྦེ་ཨ་ནི་འབད་བ་ཅིན་ཨ་ནི་སྦེ་འོང་ནི་མས་ཟེར་མ་གཏོགས་ཏེ་རོགས་འདི་འབདཝ་ད་ལུ་ག་དེ་སྦེ་འབད་དགོཔ་ཨིན་ན་འབད་ཐངས་ཀྱི་རིམ་པ་སོ་སོ་འདུག་པ་ལགས། གློག་བརྙན་ལས་སྡེ་ཚུ་གིས་དེ་བཟུམ་སྦེ་སྦྱོང་བརྡར་འགོ་འདྲེན་འཐབ་ནི་དེ་གིས་རྒྱལ་ཁབ་ནང་གློག་བརྙན་གྱི་གནས་ཚད་ཡར་དྲག་གཏང་ཚུགས་པའི་རེ་ཆེ་བསྐྱེདཔ་ཨིན་མས། སྦྱོང་བརྡར་གྱི་ལས་རིམ་འདི་ཚུ་འགོ་འདྲེན་འཐབ་དགོ་མི་གི་གནད་དོན་དེ་གཅིག་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ར་ང་བཅས་ར་རྒྱལ་ཁབ་ནང་ལུ་ཏེ་ང་བཅས་ར་ཊེཀ་ནི་ཀལ་ཨེགསི་པར་ཊིསི་ཏེ་མཁས་མཆོག་འདི་ཡང་གང་མིན་འདུག་ཟེར་ཞུ་ནི་སྦེ་ལགས། ད་འཁྲབ་རྩེདཔ་འབད་རུང་འདྲ་དེ་ལས་གློག་བརྙན་བཟོ་མི་འབད་རུང་འདྲ་ཏེ་མཁས་མཆོག་གང་མིན་འདུག། ད་ཨ་ནི་བཟུམ་གྱི་སྦྱོང་བརྡར་ནཱ་ང་བཅས་ར་རྒྱལ་ཁབ་ནང་ལུ་སྦེ་འགོ་འདྲེན་འཐབ་འབད་ད་པ་ཅིན་དེ་ནང་ལས་གོ་སྐབས་ག་ཅི་འདུག་གོ་ཟེར་བ་ཅིན་ང་བཅས་ར་གི་གློག་བརྙན་ནང་རྩེད་མི་གི་འཁྲབ་རྩེདཔ་འདི་ཚུ་གི་དེ་ལས་མཁས་མཆོག་འདི་ཚུ་ཁོང་ར་གི་སི་ཀིལསི་འདི་ཚུ་ལགས། དེ་ལས་ང་བཅས་ར་གློག་བརྙན་བཟོ་མི་འདི་ཚུ་གི་མཁས་མཆོག་འདི་ཚུ་ཡང་ཏེ་ཡར་གོང་འཕེལ་གཏང་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ལགས། ག་ར་འདི་ནང་ལུ་ཏེ་ཊེ་ནིང་ལེན་ཏེ་གིས་ཏེ་ད་གནམ་མེད་ས་མེད་ནཱ་ལས་ཕར་ཏེ་ད་ཡོན་ཏན་ཅིག་དང་མ་འདྲཝ་ཅིག་ཐོབ་སྟེ་གིས་ཏེ་ད་རུང་ནཱ་ལས་ཕར་ཏེ་ང་བཅས་ར་གི་ཏེ་ད་ཕི་ལིམ་ཨིན་ཌསི་ཊི་འདི་ར་ཏེ་ད་རྒྱ་སྐྱེད་གཏང་ནི་གི་ལགས། ཏེ་རྒྱ་སྐྱེད་ང་བཅས་ར་ཏེ་ནང་རྫས་རྐྱངམ་ཅིག་མེན་པར་ཞིནམ་ད་ཏེ་ཕྱི་ཁར་ཡང་ཏེ་ད་གློག་བརྙན་བཟོ་སྟེ་གིས་ཏེ་ཕྱི་ཁར་ཡང་གཏང་ཚུགས་པའི་གི་ཏེ་དམིགས་ཡུལ་དང་དམིགས་གཏད་འདི་ཚུ་ཨིན་ཟེར་ཞུ་གེ་ལགས། གཞུང་གིས་ལོ་ལྔའི་འཆར་གཞི་13པའི་ནང་གློག་བརྙན་ལས་སྡེ་ལུ་རྒྱབ་སྐྱོར་འབད་ནིའི་ལས་རིམ་ལེ་ཤ་ཡོདཔ་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ད་རེས་ཀྱི་སྦྱོང་བརྡར་གྱིས་མ་དོ་བར་བཟོ་སྐྲུན་དང་བཟོ་བཟོ་ཐངས་དེ་ལས་པར་བཏབ་ནི་དང་འཁྲབ་གཞུང་འབྲི་ཐངས་ཀྱི་སྦྱོང་བརྡར་ཚུ་ཡང་འགོ་འདྲེན་འཐབ་ནིའི་ལས་འགུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་དང་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བུམ་ཐང་ལུ་ཉིནམ་གཉིས་ཀྱི་རིང་ལུ་ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་འགོ་འདྲེན་འཐབ་མི་ཤ་མུ་གི་ཞལ་འཛོམས་ནང་ལུ་སོ་ནམ་དང་སྒོ་ནོར་བློན་པོ་གིས་གྲལ་བཞུགས་གནང་ནུག། ཏེ་ད་རེས་མཇུག་བསྡུ་མི་ཞལ་འཛོམས་དེ་ཤ་མུ་གི་ལཱ་འབད་མི་དང་ཚོང་རྐྱབ་མི་དེ་ལས་འབྲེལ་ཡོད་ལས་སྡེ་ཚུ་གཅིག་ཁར་འཛོམས་བཅུག་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། དེ་ཁར་གྲལ་ཁར་གཏོགས་མི་ཚུ་གིས་ཏེ་ཉམས་མྱོང་ཚུ་བརྗེ་སོར་འབད་དེ་ཤ་མུ་གི་བཟོ་གྲྭ་ཡར་དྲག་གཏང་ནི་གི་དོན་ལས་གནས་སྐབས་དང་ཐབས་ཤེས་ཚུ་གུ་གྲོས་བསྡུར་འབད་ནུག། ད་རེས་རྒྱལ་ཁབ་ནང་ཤ་མུ་གི་ཐོན་ཤུགས་དེ་ཚད་གཅིག་ལས་བརྒལ་མེདཔ་ལས་བརྒྱ་ཆ་80དེ་ཅིག་ནང་འདྲེན་འབད་དོ་ཡོདཔ་ཨིན་མས། ཏེ་ཞལ་འཛོམས་དེ་ཡང་རྒྱལ་ཡོངས་ཤ་མུ་ལྟེ་བ་དང་བུམ་ཐང་སྡེ་བཞི་ན་གཞོན་སྡེ་ཚན་གྱིས་འགོ་འདྲེན་འཐབ་ཡོདཔ་ད་ཏེ་ཞལ་འཛོམས་དེ་གི་ཆ་ཤས་ཅིག་སྦེ་ད་རེས་གྲལ་ཁར་གཏོགས་མི་ཚུ་ཏེ་ཨུ་ར་གི་ལོ་ལྟར་ཤ་མུ་གི་དུས་སྟོན་ནང་ལུ་འཁྱིད་ནུག། མོང་སྒར་དང་ལྷུན་རྩེ་གི་བར་ན་ཀི་ལོ་མི་ཊར་65འབད་མི་གཞུང་ལམ་འདི་ཏེ་ཉམས་བཅོས་འབད་དེ་རྒྱ་སྐྱེད་གཏང་དགོཔ་ཡོདཔ་ཨིན་མས། ཏེ་དེ་ཡང་ད་རེས་གཞུང་ལམ་འདི་ཧོ་ཀ་ཚུ་གིས་གང་སྟེ་ཡོདཔ་མ་ཚད་ཡུར་བ་ཚུ་ཡང་ལེགས་ཤོམ་མེདཔ་ཨིན་མས། ཏེ་གཞུང་ལམ་འདི་ཡང་ལྷུན་རྩེ་དང་མོང་སྒར་རྫོང་ཁག་གི་རྒེད་འོག་དག་པ་ཅིག་གིས་ལག་ལེན་འཐབ་དོ་ཡོདཔ་ཨིན་མས། གཞུང་ལམ་དེ་ཡང་མོང་སྒར་སྒང་གོ་ལ་ལས་ལྷུན་རྩེ་རྫོང་ཚུན་ཚོད་ཡོདཔ་ད་ལམ་དེ་བྱ་གི་སྐེད་པ་ལས་ཕར་བསལ་ཏེ་ཡོདཔ་ལས་རྒྱ་ཆུང་ཀུ་སྦེ་ཡོདཔ་ཨིན་མས། མ་གཞི་ས་གོ་ལ་ལུ་ཅིག་ནང་ལོ་དག་པ་ཅིག་གི་ཧེ་མ་རྩི་ནག་ལོག་བཏང་ཡོད་རུང་ད་རེས་མེདཔ་ཐལ་ཏེ་ཡོདཔ་ལས་ཉམས་བཅོས་འབད་རན་ཏེ་འདུག། ཏེ་ལམ་དེ་ཡང་གཙོ་བོ་ར་ཆུ་ཡུར་ཚུ་ལེགས་ཤོམ་སྦེ་མ་སེལ་མི་ལུ་བརྟེན་མེདཔ་ཐལ་ཡོདཔ་ཨིན་མས། ཧེ་མའི་ལོ་ཚུ་ནང་ལས་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་ཡར་སེང་འགྱོ་དོ་ཡོདཔ་ལས་ཁོང་ཆ་ཁྱབ་ཀྱིས་བཤད་མི་ནང་ཉེན་སྲུང་གི་ཐད་ཁར་ཚ་གྱང་ལང་དགོཔ་ཐོནམ་མས་ཟེར་ཨིན་མས། ལམ་བདའ་སྟེ་སྣུམ་འཁོར་སྦོམ་གཉིས་ཁ་ཐུག་རྐྱབ་པའི་སྐབས་ཟུར་ནི་གི་ས་གོ་མེདཔ་ལས་ལཱ་ཁག་བཏངམ་མས། ཏེ་རྒྱབ་ཤུད་རྐྱབ་པ་ཅིན་རྡོ་གུ་བརྡུང་ནི་གི་ཉེན་ཁ་ཡོདཔ་མ་ཚད་འབོག་རིལ་ནི་གི་ཉེན་ཁ་ཡང་འདུག། མ་གཞི་ལམ་འདི་རྩི་ནག་བཏང་སྟེ་ཡོད་རུང་རྒྱ་ཆུང་ནི་དེ་གིས་སྟབས་མ་བདེཝ་ཐོནམ་མས། དེ་མ་ཚད་རྡོ་རྗེ་ལུང་གི་ལས་འགུལ་འདི་འགོ་བཙུགས་ཏེ་ཡོདཔ་ལས་སྣུམ་འཁོར་སྦོམ་ལེ་ཤ་རྒྱུན་འགྲུལ་འཐབ་པའི་སྒང་ལས་ཧེང་སྐལ་ར་སྟབས་མ་བདེཝ་ཐོན་ནི་མས། ཏེ་ང་བཅས་ཁྲེ་ཁྲེ་ཚབ་ཚབ་ཁྲེ་ཁྲེ་ནདཔ་རེ་ཨ་ནི་བཟུམ་སྦེ་འོང་པའི་སྒང་ལུ་ཏེ་གཅིག་གིས་གཅིག་ལུ་ག་རི་མཐོང་མ་ཚུགསཔ་ལས་ཆུང་ཀུ་ཨིན་ནི་དེ་གིས་མཐོང་མ་ཚུགས་པར་གཅིག་གིས་གཅིག་གི་བརྡུང་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ང་ནཱ་ལྷོད་སྦེ་ད་ལྟོ་ཕྱག་ཞུ་སྦེ་ལོ་གཅིག་ལྷགཔ་ཙམ་འགྱོ་ཡི་ལགས། ཨ་ནེམ་ཅིག་ནང་ལུ་ང་གིས་ཏེ་10་11་དེ་ཅིག་ར་མཐོང་ཡི་ཟེར་ཞུ་ནི་ལགས། ཏེ་ངེའི་གདོང་ཁར་ཡང་ཚར་གཉིས་དེ་ཅིག་ཡང་མཐོང་ཡི་ཟེར་ཞུ་ནི་ལགས། ཏེ་ད་རེས་ཡང་ང་ཕར་ལས་ཚུར་ད་འོངམ་ད་ལུ་ཏེ་ཕར་ཨ་ནི་ཨའུ་ཚུ་ཇིབ་ཅིག་ར་ཏེ་འཇམ་བུ་སྦོམ་ཅིག་ར་ལམ་གྱི་འོག་ལུ་ར་གང་གེ་སྦེ་སྡོད་ནུག་ཟེར་ཞུ་ནི་ལགས། གླིང་མི་ཐང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་བཟོ་རིག་གཙོ་འཛིན་འགོ་དཔོན་གྱིས་སླབ་མི་ནང་ལམ་ཀི་ལོ་མི་ཊར་4་འདི་ལྷུན་རྩེ་ཁྲོམ་སྡེ་དང་ཀི་ལོ་མི་ཊར་10་འདི་རྡོ་རྗེ་ལུང་ལས་འགུལ་གྱིས་བདག་འཛིན་འཐབ་དོ་ཟེར་ཨིན་མས། དེ་གཞན་མི་ལྷག་ལུས་ཀི་ལོ་མི་ཊར་51་འདི་ལས་ཁུངས་ཀྱིས་སྤྱི་ཟླ་11་པའི་ནང་རྒྱ་སྐྱེད་འབད་ནིའི་འཆར་གཞི་འདུག། ལས་ཁུངས་འདི་གིས་ལམ་ཀི་ལོ་མི་ཊར་15་འདི་ད་རེས་ཀྱི་རྩིས་ལོ་ནང་ར་རྒྱ་སྐྱེད་བཏང་ཚརཝ་སྦེ་འབད་ནི་ཨིནམ་ད་དེ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་50་བགོ་བཀྲམ་འབད་ནུག། དེ་བཟུམ་སྦེ་ལས་ཁུངས་འདི་གིས་ལམ་ཆ་མཉམ་ར་ལོ་གསུམ་གྱི་ནང་འཁོད་རྒྱ་སྐྱེད་འབད་དེ་རྩི་ནག་བཏང་ཚར་ནི་གི་རྩིས་རྐྱབ་དོ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་བསམ་རྩེ་གི་རྩེད་ཐང་ནང་ལུ་བསམ་རྩེ་ཨེཕ་སི་དང་སྤ་རོ་ཨེཕ་སི་གི་བར་ན་ལུ་རྩེད་ཡོདཔ་ཨིན། དེ་སྒང་ཏེ་གོལ་7་དང་1་སྦེ་སྤ་རོ་ཨེཕ་སི་གིས་རྒྱལ་ཁ་ཐོབ་ནུག། ཏེ་གནངས་ཚེ་འབད་བ་ཅིན་ཐིམ་ཕུག་ལྕང་གླིང་མི་ཐང་ནང་ལུ་ཐིམ་ཕུག་སི་ཊི་ཨེཕ་སི་དང་རྩི་རང་ཨེཕ་སི་གི་བར་ན་ལུ་རྩེད་ནིའི་ལས་རིམ་འདུག། ཏེ་རྩེད་འགྲན་འདི་མཇུག་བསྡུ་ཞིནམ་ལས་སྡེ་ཚན་གཉིས་ཆ་ར་གི་སློབ་སྟོན་པ་གིས་ཁོང་ར་གི་བསམ་འཆར་ཚུ་བཤད་དེ་ཡོདཔ་ཨིན། ད་རེས་ཀྱི་འགྲན་བསྡུར་འདི་ང་བཅས་ཀྱིས་འཆར་གཞི་བརྩམ་དོ་བཟུམ་སྦེ་ར་ཡར་སོ་ཡི། ལེགས་ཤོམ་ཡར་སོ་ཡི། ཏེ་རྒྱལ་ཁ་ཡང་ཏེ་གོལ་འབོར་ཆེ་ཏོག་ཏོ་བཙུགས་སྦེ་རྒྱལ་ཁ་ཐོབ་ཅི་ཟེར་ཞུ་ནི་ཨིན་ལགས། ད་ད་ལས་ཕར་ར་འབད་རུང་ད་ང་བཅས་ཀྱི་ད་རྩེད་འགྲན་བཞི་ཡོད་ལགས། ད་ཨ་ནི་རྩེད་འགྲན་བཞི་འདི་ང་བཅས་འཐུས་མ་ཤོར་བར་སྦེ་ར་ད་འགྲེམས་སྟོན་འདི་སྦེ་ར་ཏེ་ད་ལས་ཕར་ཡང་རྩེད་དགོཔ་འདི་གལ་ཆེ་ཟེར་ཞུ་ནི་ཨིན་ལགས། ད་རེས་ཀྱི་གེམ་འབད་བ་ཅིན་འདི་ང་བཅས་ཀྱིས་མནོ་དོ་བཟུམ་སྦེ་འགྱོ་མ་བཏུབ་ཟེར་སླབ་ནི་ཨིན་ལགས། ག་ཅི་ཟེར་བ་ཅིན་ང་བཅས་ཀྱིས་གེམ་འདི་ད་ཚུན་ཚོད་པི་རི་པེ་རེ་ཤཱན་འབད་ནི་གི་ཊའིམ་ཡང་ཐོབ་ཅི། དེ་ལས་ང་བཅས་ཀྱིས་ཨེག་ཛི་ཀིའུཊ་འདི་འབད་མ་ཚུགས་ཟེར་སླབ་ནི་ཨིན་ལགས། ཊེ་ནིང་གི་ཊའིམ་ནང་ང་བཅས་ཀྱིས་མངམ་ཊའིམ་འདི་ཐོབ་ཅི་ལགས། ཨ་ནི་འབདཝ་ད་ཊོབ་ཕོར་གྱི་འདི་ང་བཅས་ཀྱིས་ཧོབ་མེད་ལགས། བཊ་ཊོབ་ཕའིབ་གྱི་ནང་འདི་ང་བཅས་ཀྱིས་ཊའི་འབད་དོ་ལགས། ག་ཅི་ཟེར་བ་ཅིན་ད་ལྟོ་གེམ་ཨིན་ལགས། ང་བཅས་ཀྱི་ད་རུང་གེམ་བཞི་ཨིན་ལགས། དེ་ང་བཅས་ཀྱི་གེམ་བཞི་ནང་ལས་ཨིམ་པོར་ཊེནཊ་གེམ་ར་ཨིན་ལགས། ད་འབདན་འདི་ག་ར་ད་ལྟོ་སྤ་རོ་ཨེཕ་སི་འབད་བ་ཅིན་འདི་ད་འབདན་ཁོ་ཚུ་གི་འདི་སྔོན་མ་ལས་ར་ཁོ་ཚུ་གི་ཊིམ་ལེགས་ཤོམ་ཨིན་མས་ལགས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་ཏེ་དེ་ལས་མི་དབང་སྐུ་འཁོར་ཚུ་གིས་ད་ས་དྲོ་པ་ཐིམ་ཕུག་ལྕང་ཟམ་ཐོག་ལུ་ལྕང་ཡུལ་གླིང་ག་སྒོ་འབྱེད་གནང་སར་དབུ་བཞུགས་མཛད་ད་ཡི། ཧེ་མའི་བདུན་ཕྲག་ནང་ལུ་སྣུམ་འཁོར་ནང་འདྲེན་བཀག་དམ་འདི་ཡངས་ཆག་བཏང་མི་དང་བསྟུན་སྣུམ་འཁོར་གྱི་གོང་ཡར་སེང་འགྱོ་ཡོད་མི་འདི་ཞིབ་དཔྱད་འབད་ནི་གི་དོན་ལུ་ཚོགས་ཆུང་ཅིག་བཟོ་སྟེ་ཡོདཔ་ཨིན་མས། མོང་སྒར་དང་ལྷུན་རྩེ་གི་བར་ན་གཞུང་ལམ་འདི་ལོ་གསུམ་གྱི་ནང་འཁོད་ལུ་རྒྱ་སྐྱེད་འབད་དེ་རྩི་ནག་བཏང་ནི་ཨིནམ་ལས་དེ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་གནས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་ཏེ་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་སྡེ་རྒྱུན་སྐྱོང་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་དང་ཕུན་ཚོགས་གླིང་ལུ་ས་ཆ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་མས། དེ་ཡང་སྤྱི་ཟླ་9་པའི་སྤྱི་ཚེས་24་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་4་ཚུན་www.services.rsebl.org.bt/auction/index.php གི་ཐོག་ལས་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་www.services.rsebl.org.auction/index.php དང་ཡང་ན་www.cra.gov.bt དེ་ལས་ཀླད་ཀོར་2་325་637 དང་17941712 དེ་ལས་17963613 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000་སྦེ་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་མས། དེ་བཟུམ་སྦེ་ཉིན་གྲངས་16་གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་དེ་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་ཐོན་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་དེ་སྤྱི་ཟླ་8་པའི་སྤྱི་ཚེས་28་ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.penden-cement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176120 དང་77487283 དེ་ལས་17970936 དང་77256144 ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9་པའི་སྤྱི་ཚེས་6་གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲིང་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་ jobs.rcsc.gov.bt ནང་ལུ་གཏང་དགོ་ཟེར་ཨིན་མས། ནམ་ཅིག་ཟེར་ང་བཅས་ར་བཟའ་ཚང་ནང་ལུ་སྟབས་བདེ་ཏོག་ཏོ་འགྱོཝ་ད་འབདན་ལོག་འབྲུག་ལུ་ལོག་སྦེ་སེམས་ལུ་ཚ་གྱང་སྡུག་བསྔལ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་ནི་ཟེར་ཁས་བླངས་ཕུལ་མེན་ན། You're under arrest. Please come with us. བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པྲའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་ S23 Ultra 256GB འབད་མི་གཅིག་དང་Samsung A55 5G འབད་མི་གཅིག་དེ་ལས་ Apple Watch SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གྱི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་ 7700 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.pbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ 3226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དབང་འདུས་ཕོ་བྲང་རྫོང་ཁག་འདི་འབྲུག་རྒྱལ་ཁབ་ནང་ལུ་ཆུ་ལེ་ཤ་ཐོན་སའི་ས་གནས་ཅིག་ཨིནམ་མ་ཚད་མི་སེར་སོ་ནམ་པ་ཚུ་ཡང་འཚོ་བ་རྒྱས་ལུ་བརྟེན་ཏེ་སྡོད་མི་ཅིག་ཨིན། དེ་འབདཝ་ད་ཕང་ཡུལ་རྒེད་འོག་ནང་ཞིང་ཆུའི་དཀའ་རྙོག་སྦོམ་ཡོད་མི་འདི་ལས་འགུལ་གྱིས་ཏན་ཏན་བཟོ་སྟེ་སེལ་ཡོདཔ་ཨིན། ཉིནམ་ད་རིས་ལས་ང་བཅས་ཚུ་གིས་འགྱུར་བ་ཅན་གྱི་ཞིང་ཆུའི་ལས་འགུལ་འདི་གིས་མི་སྡེ་ནང་གོང་འཕེལ་དང་ཕུན་སུམ་ཚོགས་པའི་གོ་སྐབས་དང་ཁས་བླངས་གཟིགས་ཚུགསཔ་ཨིན། མི་སེར་དང་གཅིག་ཁར་གྲོས་བསྟུན་གྱི་ཞལ་འཛོམས་གནང་ནི་འདི་གཙོ་རིམ་དང་པ་ཨིན། གྲོས་བསྟུན་གྱི་ཞལ་འཛོམས་གནང་དགོ་མི་འདི་ཡང་ལས་འགུལ་གྱི་འོས་འབབ་དམིགས་ཡུལ་དང་ཁེ་ཕན་དེ་ལས་ཚ་གྱང་ཡོད་མི་ཚུ་འཛོམས་ཐོ་བསལ་ཏེ་མི་སེར་ལས་ཧེ་མ་ལས་གནང་བ་ལེན་ཏེ་མི་སེར་གྱི་ཉོགས་མེད་ཡི་གུ་ལེན་ཞིནམ་ལས་ལཱ་འགོ་བཙུགས་ནི་ཨིན། མི་སེར་ཚུ་གི་བསམ་འཆར་ཚུ་ལེགས་ཤོམ་སྦེ་ཧ་གོ་ནིའི་དོན་ལས་ལས་འགུལ་ཡིག་ཚང་དང་རྫོང་ཁག་དེ་ལས་རྒེད་འོག་བདག་སྐྱོང་ཚུ་གི་ཁོངས་ལས་གྲོས་བསྟུན་ཞལ་འཛོམས་ལེགས་ཤོམ་སྦེ་འབད་ནི་རྒྱབ་སྐྱོར་གནང་ཡོདཔ་ཨིན། ཧེ་མ་ཧེ་མ་ར་འབད་བ་ཅིན་འདི་ཏེ་ཆུ་ཆུང་ཀུ་ཅིག་འདུག་ལགས་ལ་ཆུ་ཟེར། ཏེ་དེ་ཚུ་དུས་ཀྱི་འགྱུར་བ་ལས་བརྟེན་གནམ་གཤིས་འགྱུར་བ་ལས་བརྟེན་ཏེ་ཏེ་ཧེ་མ་ཡོད་མི་ཆུ་འདི་ཏེ་ད་དེ་ཚུ་ག་ར་སྐམ་འགྱོ་ཆུ་མེད། ཏེ་དེ་ལས་ནཱ་ལས་ཕར་ལོ་བཅུ་ཕྲག་བཅུ་ཕྲག་སྦེ་ཆུ་མེད་པར་ཏེ་མི་སེར་འདི་ཚུ་ད་གནམ་མེད་ས་མེད་དཀའ་ངལ་ལུ་བརྟེན་ཏེ་ཏེ་དེ་ལས་མི་སེར་ལ་ལུ་ཅིག་ཏེ་ད་ཆརཔ་ཅིག་མི་རྐྱབ་ག་ཟེར་ཤིང་ཡོད་མི་འདི་ཚུ་ག་ར་ཁ་པ་ཧུ་སོ་བཏོག་སྟེ་ཨ་ནི་སྦེ་སྒུག་སྟེ་ཏེ་མཐའ་མཇུག་ཁར་ཆརཔ་རྐྱབ་ནི་མེད། ཏེ་ལཱ་འབད་ས་མི་འདི་ཚུ་པུ་ར་བར་དུ་སྦེ་ཏེ་ལོ་གཉིས་དེ་ཅིག་ཏེ་ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། མི་སེར་གྱིས་ཏེ་ད་ཡུདཔ་ཅིག་ལས་འདི་ད་ཆརཔ་གི་དུས་ཚོད་ཁར་མི་རྐྱབ་པས། ཏེ་ད་ང་བཅས་ལཱ་དེ་སྦེ་འབད་འབད་ཏེ་དེ་ཚུ་ག་ར་བར་དུ་མེད། དམ་ཅིག་ཏེ་ལཱ་འབད་འགྱོཝ་ད་གཞུང་ལས་སྐྱིན་འགྲུལ་དང་དེ་ཚུ་ལེན་དགོ་པས་ལགས། ཏེ་ཨ་ནི་ཚུ་ཡང་བལྟ་མ་ཚུགས་པར་ལཱ་ཁག་རྐྱབ་སྡོད་པས། ཏེ་དེ་ལས་ཐབས་ལམ་སོ་སོ་ཅིག་བཏོན་ཏེ་མི་སེར་ཁ་ཐུག་ལས་ད་སོ་ནམ་ད་ལྕང་ལཱ་ལུ་མེན་པར་སྦེ་ད་ཨིང་མ་རེ་བཙུགས་པ་ཅིན་དྲག་ནི་མས་ཟེར། ཏེ་ད་ཨིང་མ་དང་དེ་ཚུ་ཨ་ཙི་རེ་བཙུགས་སྦེ་ཏེ་ནཱ་ལས་ཕར་ལོ་ངོ་བདུན་བརྒྱད་ཅིག་ཏེ་ཨིང་མ་གི་ལཱ་སབ་ཇི་གི་ལཱ་ཨ་ཙི་རེ་འབད་དེ་ཡོད་ཟེར་ལགས། ང་བཅས་བཀྲ་ཤིས་རྒེད་འོག་ལུ་ཡང་ཏེ་ལ་ལུ་ཅིག་ནང་ལུ་ཆུ་གི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཚུན་ཚོད་ཀྱི་ནང་འཁོད་ནང་ལུ་ས་གཞི་ཡང་མང་ཤོས་ཅིག་ཏེ་མཐའ་འཁོབ་སྦེ་ལུས་ཏེ་གིས་སྦེ་ཏེ་བཞག་ནུག་ཟེར་ཞུ་ནི་སྦེ་ལགས། ཆུ་འདི་གི་དཀའ་ངལ་ལས་བརྟེན་ཏེ་གིས། ཕང་ཡུལ་རྒེད་འོག་ནང་ཞིང་ཆུ་མེད་པའི་དཀའ་ངལ་སྦོམ་ཐོན་ཏེ་ལོ་མང་རབས་ཅིག་སོང་ཡོདཔ་ལས་བརྟེན་ཞིང་ག་ར་སྤང་སྦེ་བཞག་ཡོདཔ་ཨིནམ་མ་ཚད་མི་སེར་ཚུ་འཚོ་བའི་གནས་སྟངས་ཀྱི་དོན་ལས་ལཱ་སོ་སོ་འབད་དགོཔ་བྱུང་ཡོདཔ་ཨིན། ཏེ་ཧེ་མ་འབད་བ་ཅིན་སྤྱི་འོག་གསུམ་ལུ་ཞིང་ཆུ་མེདཔ་མ་ཚད་སྤྱི་འོག་གཉིས་ལུ་ཡང་ཞིང་ཆུ་ཕྱེད་དང་སྐོར་དང་ཅིག་ཀ་བཞི་ཞིང་ཆུའི་རྐ་ལས་ཐོབ་ཡོདཔ་ཨིན། དེ་མ་ཚད་མི་སེར་ཚུ་ཞིང་ལཱ་འབད་ནིའི་དོན་ལས་ཆརཔ་ལུ་ཡང་བརྟེན་སྡོད་དགོཔ་བྱུང་ནུག། ཨིན་རུང་གནམ་གཤིས་འགྱུར་བ་ལས་བརྟེན་ཆརཔ་ ཆརཔ་དུས་ཚོད་ཁར་རྐྱབ་མ་བཏུབ་པར་མི་སེར་སོ་ནམ་པ་ཚུ་ཁོང་རའི་ས་གཞི་ཚུ་སྟོངམ་སྦེ་བཞག་དགོཔ་ཐོན་ནུག། དེ་གིས་མ་ཚད་པར་སྒོ་ནོར་སེམས་ཅན་ཚུ་ཡང་ཆུ་མེད་པའི་དཀའ་ངལ་ལས་ལ་ལུ་ཅིག་ཤི་སྟེ་ཡོདཔ་ཨིན། ཆུ་མེད། ཏེ་ཐ་ན་ལུ་ནོར་སེམས་ཅན་འདི་ཚུ་ཡང་ཏེ་ཆུ་འཐུང་ས་གི་ས་གོ་མེད། ཏེ་དེ་ལས་ནོར་སེམས་ཅན་འདི་ཚུ་ཏེ་ཆུ་མེད་པར་ཤི་ཡི་གི་ལོ་རྒྱུས་ཏེ་དངོས་སུ་སྦེ་ང་བཅས་ར་གིས་མཐོང་ཅི་ཟེར་ལགས། ཕ་ཡུལ་གྱི་དོན་ལས་ལ་ཆུ་ཡུར་བ་ཅིག་ཡོདཔ་ཨིན། ཨིན་རུང་ཆུ་འདི་སའི་ཡུར་བ་འབདཝ་ལས་སིམ་འགྱོ་སྟེ་ཞིང་ཁར་ལྷོད་མ་ཚུགས་པར་མི་སེར་ལུ་ཕན་ཐོགས་མ་ཚུགསཔ་ཨིན། དཀའ་ངལ་འདི་སེལ་ནིའི་དོན་ལུ་རྒེད་འོག་གི་ཁ་ཐུག་ལས་ཞིང་ཆུ་འདི་བེ་ཆུ་ལས་བཏོན་ནི་འབདཝ་ད་ཀ་བཞི་རྒེད་འོག་གི་མི་སེར་ཚུ་གི་ཁ་ཐུག་ལས་ཉོགས་བཤད་བཀོད་དེ་ཉོགས་མེད་ཡི་གུ་མ་ཐོབ་པར་ལུས་སོ་ནུག། ད་བེ་ཆུ་འདི་ཐོན་ས་ཏེ་ཡར་ཀ་བཞི་རྒེད་འོག་གི་ས་གོ་ནང་ལས་འབདཝ་ལས་བརྟེན་ཏེ་ཏེ་དེ་གི་ནཱ་ལས་ཕར་ཏེ་ཉོགས་མེད་དང་དེ་ཚུ་ཐོབ་ནི་ལུ་ཡང་ཏེ་དཀའ་ངལ་བྱུང་། ནཱ་ལས་ཕར་ལོ་ངོ་10 11 དེ་ཅིག་ཏེ་དེ་ཚུ་གི་ཉོགས་བཤད་དང་དེ་ཚུ་ཨ་ནི་སྦེ་ཐོན་ཏེ་ཏེ་དཀའ་ངལ་སེལ་མ་ཚུགས་ཟེར་ལགས། ཏེ་ང་བཅས་ར་ཆུ་ཐོན་ས་འདི་ཏེ་ད་ཀ་བཞི་རྒེད་འོག་ནང་ལས་ཏེ་གླིང་ཁེབ་ཅིག་སྤྱི་འོག་ནང་ལས་ཨིནམ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ད་ཆུ་འདི་ཚུ་ཏེ་ད་ཆུང་ཀུ་སྦེ་མེན་པར་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་ད་དེ་ནང་ལུ་པའིཔ་འདི་ཚུ་ཡང་གནམ་མེད་ས་མེད་སྦོམ་སྦེ་བཙུགས་པ་ལས་བརྟེན་ཏེ་མི་སེར་གྱི་ཏེ་ད་ཁོང་ར་གི་ཁྱིམ་ས་ཏེ་ལམ་འདི་ཚུ་ནང་ལུ་ཕར་འཐུང་ཆུ་ཏེ་ཞིང་ཆུ་འདི་ཚུ་ནང་ལུ་ཕར་ཏེ་རྐྱེན་སྦོམ་སྦེ་བྱུང་ཟེར་མནོ་བའི་གི་ཚ་གྱང་གིས་སྦེ་ཏེ་དེ་ནང་ལུ་ཏེ་ཨ་ཙི་ཙི་བསྟུན་གྲོས་འདི་ཚུ་ཏེ་མཛད་པའི་གི་གནས་སྐབས་འདི་ནང་ལུ་ཨ་ཙི་རེ་སྟབས་མ་བདེཝ་དུམ་རེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། མི་སེར་སོ་ནམ་པ་ཚུ་གིས་ཁོང་རའི་དཀའ་ངལ་དང་རེ་བ་ཚུ་བཤདཔ་མ་ཚད་གདོང་ལེན་ཚུའི་བསམ་འཆར་ཡང་བཤདཔ་ཨིན། དཀའ་ངལ་མ་བྱུང་མ་སྡོད་ར་མ་སྡོད། ཏེ་ང་གིས་ཤེས་པའི་སྒང་ལས་ཨ་ནི་སྦེ་སྡོད་ནུག། ཞིང་ལྕང་ར་རྐྱབ་མ་ཚུགས། ཏེ་ཨིན་མ་རེ་བཙུགས། ཁྱེ་རེ་བཙུགས། ཁྱེ་འདི་བཙུགས་ཕྱི་ཐ་ཟ། ཨིན་མ་བཙུགས། བཙོང་། རིན་ཆེན་སྒང་ལས་མར་བཙོང་། རྨ་སྟོད་ལུང་ཕྱོགས་ལས་ཕར་བཙོང་། བ་ཛར་བཙོང་སྦེ་སྦེ་དེ་ག་ལས་ར་ཨ་ནི་སྦེ་ར་ཟ་སྡོད་སྡོདཔ་ཨིན་ལགས། ད་ཀ་བཞི་རྒེད་འོག་གི་མི་སེར་འདི་ཚུ་གིས་ཏེ་ང་བཅས་ར་གི་ཏེ་ད་ས་གོ་ནང་ལས་ཐོན་མི་གི་ཏེ་ཆུ་འདི་གིས་ཏེ་ཕ་ཡུལ་གྱི་མི་སེར་ཅིག་ནང་ལུ་ཆུ་མེད་པའི་གི་དཀའ་ངལ་འདི་སྦོམ་ག་དེ་ཅིག་ཡོདཔ་ཨིན་ན་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་མ་མཁྱེནམ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ང་བཅས་ཀྱིས་ཏེ་ད་ཀ་བཞི་གི་ཧོངས་ལས་ཏེ་འདི་བཟུམ་ཅིག་འབད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཏེ་ལོག་ལེགས་ཤོམ་སྦེ་མནོ་བསམ་བཏང་སྟེ་གིས་སྦེ་ ཏེ་རུང་ཀ་བཞི་རྒེད་འོག་ཁ་ཐུག་ལས་ཏེ་ད་ཉོགས་མེད་ཅིག་ཏེ་ནི་གི་ནང་དེ་གཉིས་ལས་ཏེ་ང་བཅས་ར་རྒེད་འོག་གཉིས་ཀྱི་བར་ན་དམ་ཅིག་རྫོང་ཁག་ཧེང་སྐལ་གྱིས་སྦེ་ལོག་སླབ་ཞིན་ན་ཏེ་བརྒྱ་ཆ་ལས་30ཁོང་ལུ་བྱིན་ནི་སྦེ་ཏེ་བརྒྱ་ཆ་ལས་70འདི་ཏེ་ང་བཅས་ར་ནཱ་ཕ་ཡུལ་རྒེད་འོག་ནང་ལུ་བཏོན་ད་ནི་སྦེ་ཏེ་དེ་ཚུ་ཉོགས་མེད་འདི་ཚུ་ཏེ་ག་ར་ཁོང་གི་ཁ་ཐུག་ལས་བྱིན། ལས་འགུལ་འདི་ཁྱིམ་གུང་པ་285ལུ་ཁེ་ཕན་ཡོདཔ་ཨིན། ཕ་ཡུལ་ལུ་ཁྱིམ་གུང་པ་210དང་ཀ་བཞི་ལུ་75ལུ་ཕན་ཐོགས་མ་ཚད་སོ་ནམ་གྱི་ས་གཞི་ཨེ་ཀར་1200དེ་ཅིག་ལུ་འདྲ་མཉམ་སྦེ་ཕན་ཐོགསཔ་ཨིན། ཞིང་ཆུའི་རྐ་འདི་དམ་སྦྱིས་ཐང་གཡུས་མཇུག་གི་སྦས་ཆུ་འདི་ཡུན་བརྟན་ཐབས་ཇུས་ཐོག་ལས་མི་སེར་ལུ་ཞིང་ཆུ་སྦེ་བཏོནམ་ཨིན། ལྟ་ཞིབ་ས་འཇལ་དང་འཆར་གཞི་བརྩམ་ནི་དེ་ལས་བཟོ་བཀོད་ཀྱི་རིམ་པ་ཚུ་ཡང་ལེགས་ཤོམ་སྦེ་ཞིང་ཆུའི་རིང་ལུགས་ཡུན་བརྟན་སྦེ་གནས་ནིའི་དོན་ལས་བཟོ་ཡོདཔ་ཨིན། ལས་འགུལ་འཛིན་སྐྱོང་འགོ་དཔོན་གྱིས་མི་སེར་དང་གཅིག་ཁར་གྲོས་བསྟུན་འབད་ནི་ཉོགས་སེལ་ནི་དང་ལྟ་ཞིབ་ས་འཇལ་དང་འཆར་གཞི་བརྩམ་ནི་དེ་ལས་བཟོ་བཀོད་དང་ལཱ་འབད་ནི་ཁོ་རའི་ཉམས་མྱོང་ཚུ་བཤད་ཅི། ལཱ་འདི་འགོ་མ་བཙུགས་ཧེ་མ་ང་བཅས་ག་ཅི་འབད་དགོཔ་སྨོ་ཟེར་བ་ཅིན་གཙོ་བོ་ར་ང་བཅས་ཀྱིས་མི་སེར་དང་གཅིག་ཁར་བསྟུན་ཏེ་འབད་དགོ། མི་སེར་དང་གཅིག་ཁར་བསྟུན་ཏེ་འབད་དགོ་མི་འདི་གཙོ་བོ་ར་ད་ང་བཅས་ཀྱི་ཉོགས་བཤད་ག་ཅི་ཡོད་ག། ཆུ་རྐ་འགོ་ཁ་ཐུག་འདི་ཀ་བཞི་རྒེད་འོག་ཨིན་ལགས། ཏེ་མཇུག་འདི་ང་བཅས་ཀྱི་ཕ་ཡུལ། ཏེ་ཆུ་འདི་ཡར་ཀ་བཞི་ལས་མར་ཕ་ཡུལ་བཏོན་ནི་གི་འབདཝ་ད་ལུ་ག་ར་ང་བཅས་ཀྱི་མི་སེར་གྱི་ཉོགས་མེད་ཡི་གུ་ལེན་དགོ་ལགས། པབ་ལིཀ་ཀི་ལི་ཡ་རེནསི་སླབ་མི་ཨ་ནི་ལེན་དགོ་ཨིན་ཅི་མིན་ཅི། ཨ་ནི་འདི་གི་དོན་ལས་ང་བཅས་ཀྱིས་གཙོ་བོ་ར་ཞལ་འཛོམས་འདི་ཚུ་ཁག་མང་རབས་ཅིག་ཚོགས་ཡི་ལགས། ཕ་ཡུལ་རྒེད་འོག་ནང་ཚོགས་ཡི། ཀ་བཞི་རྒེད་འོག་ནང་ཚོགས་ཡི། ཏེ་ཀ་བཞི་དང་ཕ་ཡུལ་གཅིག་ཁར་སྡོད་དེ་གི་སྦེ་ཚོགས་ཡི་ལགས། ཉོགས་མེད་ཡི་གུ་འདི་ཐོབ་སྦེ་དེ་ལས་ང་བཅས་ཀྱིས་སར་ཝེ་འདི་ཚུ་ཟླཝ་གསུམ་རེ་འབད་ཡི། སར་ཝེ་འདི་ཚུ་ལེགས་ཤོམ་སྦེ་དཀའ་ལས་མཇུག་ཚུན་ཚོད་ཟླཝ་གསུམ་དེ་ཅིག་ང་བཅས་ཀྱིས་ནཱ་ལཱ་འབད་དེ་གི་སྦེ་སར་ཝེ་རྐྱབ། དེ་ལས་རོགས་ང་བཅས་ཀོན་ཊེཀ་ནང་ལུ་སྤྲོདཔ་ད་ལུ་ཀོན་ཊེཀ་ཁ་ཐུག་ལས་ཁོང་ར་གིས་ད་རེས་ང་བཅས་ཀྱི་ལས་འགུལ་འདི་DBOT ཟེར་ཌི་ཛའིན་བིལཌ་ཨོ་པ་རེཊ་ཊ་རཱནསི་ཕར་གྱི་ཨ་ནི་གི་ཐོག་ལུ་འབདཝ་ཨིན་ལགས། ང་བཅས་སྤྱིར་བཏང་གི་ཀོན་ཊེཀ་འབད་དོ་བཟུམ་སྦེ་མེན་པར་ཨ་ནི་ཀོན་ཊེཀ་ཁོ་ར་གིས་སར་ཝེ་རྐྱབ་དགོ། སར་ཝེ་རྐྱབ་བཟོ་བཀོད་འབད་དགོ་ལགས། དེ་ལས་བཟོ་སྐྲུན་འབད་དགོ། ཞིང་ཆུའི་རིང་ཚད་འདི་ཀི་ལོ་མི་ཊར་38ཡོད་པའི་ནང་ལས་ཕ་ཡུལ་གྱི་ཀི་ལོ་མི་ཊར་27དང་ ཀ་བཞི་གིས་ཀི་ལོ་མི་ཊར་11་མ་འོངས་པ་ལུ་ཉོགས་བཤད་མི་ཐོན་ནིའི་དོན་ལས་སོ་སོ་HDPE པའིཔ་གནམ་གཤིས་འགྱུར་བའི་གདོང་ལེན་ལུ་ཡུན་བརྟན་གྱི་དོན་ལས་ཨིན། ལས་འགུལ་འདི་ལེགས་ཤོམ་སྦེ་འཆར་གཞི་བརྩམས་ཏེ་གདོང་ལེན་ལེ་ཤ་ཡོད་རུང་དུས་ཚོད་ཀྱི་ཧེ་མ་མཇུག་བསྡུ་སྟེ་ཡོདཔ་ཨིན། བཟོ་སྐྲུན་གྱི་ལཱ་འདི་ཤམ་བྷ་ལ་ཨིན་ཕྲ་སྒེར་སྡེ་གིས་སྦེ་མ་དངུལ་ས་ཡ་550.99་ལུ་སྦེ་བཟོ་སྐྲུན་ལོ་གཉིས་དང་ཉམས་བཅོས་ཀྱི་དོན་ལས་ལོ་གཉིས་ཨིན། ཞིང་ཆུ་བཟོ་སྐྲུན་འདི་ལས་འགུལ་གྱི་རང་བཞིན་གནས་སྟངས་དང་མི་སྡེ་འཛིན་སྐྱོང་གི་ཉེན་སྲུང་ཐབས་ལམ་དང་འཁྲིལ་ཏེ་འབད་དགོཔ་ཨིན། ཞིང་ཆུའི་རྩི་སའི་འཕྲུལ་ཆས་ཀྱི་ལག་ལེན་བཟོ་བཀོད་འདི་ཁག་འབག་གི་དུས་ཚོད་ཀྱི་ཧེ་མ་ལས་མཇུག་བསྡུ་ཡོད་མི་འདི་འཆར་གཞི་ལེགས་ཤོམ་བཟོ་སྟེ་ལག་ལེན་འཐབ་ཡོད་པའི་དཔེ་སྟོན་བཟང་པོ་བྱུང་ཡོདཔ་ཨིན། འདི་ལུ་ཁག་འབག་ཁོ་ར་གིས་ལྟོ་སྒྲུབ་དང་སྤུས་ཚད་བཏོནམ་མ་ཚད་མི་སེར་སོ་ནམ་པ་ཚུ་ལུ་ཞིང་ཆུའི་གོ་སྐབས་དང་ཕན་པ་མགྱོགས་པ་ར་ཐོབ་སྟེ་ཡོདཔ་ཨིན་མས། ལས་འགུལ་འདི་དུས་ཚོད་ཀྱི་ཧེ་མ་མཇུག་བསྡུ་ཡོད་མི་འདི་མ་འོངས་པའི་གཞི་རྟེན་མཁོ་ཆས་ཀྱི་གོང་འཕེལ་གྱི་དོན་ལས་དཔེ་བཟང་པོ་ཅིག་སྟོནམ་ཨིནམ་མ་ཚད་ལས་འགུལ་ཡིག་ཚང་གི་ཁ་ཐུག་ལས་མཉམ་རུབ་བརྩོན་ཤུགས་ཀྱིས་ལཱ་ལེགས་ཤོམ་འབད་བའི་ཁེ་ཕན་དང་ཕན་ནུས་བཟང་པོ་བྱུང་ཡོད་པའི་རྟགས་མཚན་སྟོནམ་ཨིན་མས། ད་ཞིང་ཆུ་ལྷོདཔ་ལས་བརྟེན་མི་སེར་ཚུ་ལྕང་ལཱ་དང་སོ་ནམ་གྱི་ལཱ་སྣ་ཚོགས་ལུ་བློ་སྟོབས་ཆེ་བའི་སྒོ་ལས་ལཱ་འབདཝ་ཨིན་མས། ཞིང་ཆུ་འདི་ཡུན་བརྟན་སྦེ་གནས་ནིའི་དོན་ལས་ཞིང་ཆུའི་འཕྲུལ་ཆས་ཚོགས་པ་ཡང་བཟོ་ཡོདཔ་མ་ཚད་འཛིན་སྐྱོང་དང་ཉམས་བཅོས་ལེགས་ཤོམ་འཐབ་ནིའི་དོན་ལུ་བཅའ་ཁྲིམས་བཟོ་སྟེ་སྦྱོང་བརྡར་ཡང་འབད་ཡོདཔ་ཨིན། ལས་འགུལ་འཛིན་སྐྱོང་པ་གིས་ལས་འགུལ་གྱི་གྲུབ་འབྲས་དང་དམིགས་གཏད་གྲུབ་མི་ཚུ་གི་སྐོར་ལས་བཤད་ཅི། མེ་ཏོ་འབད་བ་ཅིན་ཏེ་ས་ཡ་551་ཏེ་ཅིག་བཏང་ཡི། ཏེ་ང་བཅས་ཀྱི་ཌོ་ལར་ནང་འབད་བ་ཅིན་ས་ཡ་དྲུག་དེ་ཅིག་གི་ཅིག་བཏང་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་བརྩམ་ནི་གི་དུས་ཚོད་འདི་ཏེ་ལོ་གཉིས་ཀྱི་དེ་འབདཝ་ད་ལུ་ཅིག་ད་ཟླཝ་16 15 16 ཅིག་ནང་མཇུག་བསྡུ་ལགས་ལས་འགུལ་འདི། ཨ་ནི་འབདཝ་ད་ལུ་ང་བཅས་ཀྱིས་རུང་ཏེ་སྤུས་ཚད་ཀྱི་ཐོག་ལས་འབད་དེ་འབད་ཞུ་རུང་གནམ་མེད་ས་མེད་ལེགས་ཤོམ་ཡོད་པས། དེ་ལས་ང་བཅས་ཀྱིས་ལཱ་འདི་ལཱ་འབད་དེ་འབད་ཞུ་རུང་དུས་ཚོད་ཁར་ལུ་ཏེ་དུས་ཚོད་མ་རྫོགས་ལས་ར་ཏེ་ང་བཅས་ལཱ་འདི་མཇུག་བསྡུ་ཡི། ཨ་ནི་འབདཝ་ད་ལུ་གནམ་མེད་ས་མེད་ང་བཅས་ཀྱི་ལཱ་འདི་ཏེ་ལེགས་ཤོམ་སྦེ་འགྱོ་དོ་གི། ད་ང་བཅས་ཀྱིས་རུང་ད་ཀོན་ཊེཀ་ལས་འབད་དེ་འབད་ཞུ་རུང་ང་བཅས་ལས་འགུལ་གྱི་ཁ་ཐུག་ལས་རྫོང་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། སྤྱི་ལོ་2024 སྤྱི་ཟླ་དྲུག་པའི་སྤྱི་ཚེས་7་ལུ་མི་སེར་ཚུ་དང་གཅིག་ཁར་འཛོམས་ཐོག་ལས་ཞིང་ཆུ་གསརཔ་གི་སྒོ་འབྱེད་རྟེན་འབྲེལ་མཛད་གནང་སྟེ་མི་སེར་གྱི་ཡར་རྒྱས་གོང་འཕེལ་དང་ཕུན་སུམ་ཚོགས་པའི་བཀྲ་ཤིས་སྨོན་ལམ་ཞུ་ཡི། སྐུ་མགྲོན་གཙོ་བོ་མི་རྗེ་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་མཆོག་ཕང་ཡུལ་ཞིང་ཆུའི་སྒོ་འབྱེད་རྟེན་འབྲེལ་གྱི་དོན་ལས་ཕེབས་གནང་ཡི། བསུ་ལེན་ཡང་དྲག་ཤོས་རྫོང་བདག་དང་བླམ་དེ་ལས་ཀ་བཞི་དང་ཕང་ཡུལ་གྱི་རྒཔོ་མི་སེར་དང་གཞུང་གཡོགཔ་ཚུ་གིས་ཞུ་གནང་ཡོདཔ་ཨིན། སྐུ་མགྲོན་གཙོ་བོ་མི་རྗེ་སོ་ནམ་དང་སྒོ་ནོར་བློན་པོ་མཆོག་གིས་སྐུ་མགྲོན་གཞན་དང་གཅིག་ཁར་སྔར་གྱི་ལམ་སྲོལ་ཐོག་ཞིང་ཆུ་འདི་གཞུང་འབྲེལ་གྱི་ཐོག་ལས་སྒོ་འབྱེད་རྟེན་འབྲེལ་མཛད་གནང་ཡོདཔ་ཨིན། སྒོ་འབྱེད་རྟེན་འབྲེལ་གྱི་ཤུལ་ལས་མི་སེར་སོ་ནམ་པ་གིས་མ་རའི་བྱ་གི་ལྕངམ་འབག་སྟེ་ཞིང་ཁ་ལུ་གཞུང་འབྲེལ་གྱི་ཐོག་ལས་ལྕང་ལཱའི་ལཱ་སྒོ་འབྱེད་མཛད་ནི་གི་དོན་ལས་བསྐྱལཝ་ཨིན་མས། སྐུ་མགྲོན་གཙོ་བོ་མི་རྗེ་སོ་ནམ་དང་སྒོ་ནོར་བློན་པོ་མཆོག་གིས་གཞུང་འབྲེལ་གྱི་ཐོག་ལས་ལྕང་ལཱའི་ལཱ་འཕྲུལ་ཆས་ཀྱི་ཐོག་ལས་ལྕངམ་འདི་མི་སེར་དང་མཉམ་གཅིག་བཙུགས་གནང་ཡི། མི་སེར་སོ་ནམ་པ་ཚུ་གིས་ལྕང་ལཱ་དང་ཞིང་ལཱ་འབདཝ་ད་ལུ་འཕྲུལ་ཆས་ཀྱི་ཐོག་ལས་ལྕངམ་ཅིག་མེན་པར་རང་ལུགས་ཀྱི་ལམ་སྲོལ་ཐོག་ལས་གླང་ཡང་གཡོག་བཀོལ་དོ་ཡོདཔ་ཨིན་མས། རྩིས་ལས་བྱས་པ་ཅིན་ཏེ་ཧ་ལམ་ ཏེ་ས་ཡ་50་50་ཐམ་ཅིག་གི་ཏེ་ལས་འགུལ་འདི་ཨིན་པས་ལགས། སང་ཕོད་ཡང་ན་གཞེས་ཕོད་འདི་ཅིག་ཁ་ལས་ཐིམ་ཕུ་ཁྲོམ་ཁ་ལུ་འགྱོཝ་ད་ལུ་ང་ར་གི་རེ་བ་ལས་འབད་བ་ཅིན་ཆུང་ག་དེ་གི་སྨོ་ཟེར་ཏེ་ང་བཅས་ཤར་ཕང་ཡུལ་གྱི་ཨིན་ཟེར་ཤར་ཀ་བཞི་གི་ཨིན་ཟེར་ཏེ་བཙོང་པར་ཡང་འབག་ཐོན་འོང་ནི་གི་རེ་བ་ཡོད་ཟེར། ང་བཅས་ཉོ་སྦེ་སྦེ་ཏེ་བཟའ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། Today, the opening of Pangyal irrigation will be one of the milestones of UNDP Bhutan partnership that will stay for a long time. It will be the fingerprint of this irrigation will not only touch the communities of Pangyal in Kazi, but also, as my colleague was saying, this rice will reach the market, but I hope will go beyond Thimphu. Hopefully, this rice will also be sold in Tokyo markets and other markets as well, given the quality of the rice. ད་ནཱ་ལས་ཕར་ཐད་ཀར་1200་ཀྱི་ང་བཅས་ར་གི་བརྒྱ་ཙམ་ཅིག་བཙུགས་ནི་མེན་པར་གཞན་ལོ་ཐོག་ག་ཅི་ར་བཏབ་འབད་ག་ཏེ་འདི་ཚུ་ཞིབ་འཚོལ་འབད་ནི་གི་དོན་ལུ་ཏེ་ང་བཅས་ནཱ་ཡུ་ཨེན་ཌི་པི་གི་དབང་ཐོག་ལས་མ་དངུལ་རྒྱབ་སྐྱོར་གནང་བཞིན་དུ་ཏེ་ང་བཅས་ཀྱིས་ཐོན་ལས་བཙུགས་ཏེ་གི་སྦེ་ཞིབ་འཚོལ་འབད་དགོ་ཟེར་ཞུ་ནི། ཏེ་རེ་ལས་རོགས་གཞུང་བཀའ་དྲིན་ཆེ་སྦེ་ཏེ་དཔེ་ཤིག་འོང་ནི་ནཱ་ང་བཅས་ནཱ་ལྷོད་སྦེ་འབད་ཞིནམ་ལས་ང་བཅས་ར་ཏེ་གནམ་མེད་ས་མེད་ས་ལང་སྟེ་གི་སྦེ་ཏེ་ད་ལཱ་འབད་ནི་སྦེ་ཏེ་ད་རིས་བར་ཐག་དང་མ་འོང་ཡི་ལགས། ཏེ་ཕར་ལས་མར་གྱི་ལྕང་ལཱ་རྐྱབ་སའི་ཆུ་གི་འདི་ཚུ་ག་ར་ཁ་པར་ཧུ་ལྕང་ལཱ་རྐྱབ་སོ་ཡོད་ལགས། ཏེ་འདི་ནང་ལུ་ང་བཅས་ར་ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ཆུ་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་ད་ང་བཅས་ཀྱིས་ནཱ་ལས་ཕར་ཏེ་ལན་བདའ་འགྱོ་འབདཝ་ད་ལུ་མི་སེར་འདི་ཚུ་ག་ར་ཏེ་ད་དཔའ་ཉམས་ཀྱིས་ངལ་རངས་ཅིག་སྐྱེས་ཏེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནངས་པ་བེ་ཆུ་འདི་ནཱ་ལྷོད། ཏེ་ང་བཅས་ར་ནཱ་ཕང་ཡུལ་རྒེད་འོག་ནང་ལུ་ཏེ་མི་སེར་འདི་ཚུ་ཡང་གནམ་མེད་ས་མེད་སེམས་དགའ། ཏེ་ད་ག་ར་ཡོད་ཀྱི་ལྕང་ལཱ་རྐྱབ་ནི་ཏེ་ག་ར་གྲ་སྒྲིག་སྦེ་ཏེ་ད་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ལགས། ཕང་ཡུལ་ཞིང་ཆུ་འདི་ང་བཅས་མི་སྡེ་མཉམ་རུབ་དང་ཡུན་བརྟན་འཆར་གཞིའི་ཐོག་ལས་འདེམས་ཁོངས་དཔེ་བཟང་པོ་ཅིག་སྦེ་སོང་ཡོདཔ་ཨིན། དུས་མ་འོངས་པའི་དོན་ལས་བརྡ་སྟོན་གྱི་རེ་བ་འདི་གིས་རྒྱལ་ཡོངས་ཀྱི་བཟའ་འཐུང་རང་མགོ་རང་འདྲོངས་དང་ཉེན་སྲུང་ལུ་ཕན་ཐོགས་སྦོམ་ཡོདཔ་ཨིན། སྐྱེས་ལོ་59་ལང་མི་ཨམ་གཡུ་སྒྲོན་དང་བཟའ་ཚང་ཚུ་དར་དཀར་ན་རྫོང་ཁག་ཚང་ཁ་རྒེད་འོག་གཡུས་ཉམས་ལེན་ཐང་གི་ཁྱིམ་གུང་པ་55་ཡོད་པའི་གྲས་ལས་གཅིག་ཨིན། མོ་དང་མོ་རའི་བཟའ་ཚང་ཚུ་ལུ་ས་ཆ་ཨེ་ཀར་5་དེ་ཅིག་ཡོད་རུང་ཞིང་ལཱ་རྒྱ་ཆེ་དྲགས་ཅིག་ག་ནི་ཡང་འབད་མ་ཚུགས་པར་འདུག། དེ་ཡང་མོ་རའི་ས་གཞི་ཚུ་རྡོ་ཁ་ཁ་སྦེ་གྱེན་ཛ་དྲག་གུ་ཆགས་ཏེ་ཡོདཔ་ལས་ཞིང་ལཱ་འབད་ནི་ལཱ་ཁག་བཏང་སྟེ་ཡོདཔ་ཨིན། ཨིན་རུང་ད་ལས་ཕར་གནས་སྟངས་འདི་དེ་སྦེ་མི་འོང་ནི་ཨིན་པས། སྤྱི་ལོ་2021ལུ་སྔོ་ལྗང་གནམ་གཤིས་མ་དངུལ་གྱིས་མ་དངུལ་རྒྱབ་སྐྱོར་གནང་སྟེ་ཡོད་པའི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གདོང་ལེན་དང་སོ་ནམ་ལས་སྡེ་བསྒྱུར་བཅོས་ཀྱི་རྒྱབ་སྐྱོར་ལས་འགུལ་འདི་གིས་མོ་རའི་ས་གཞི་ཚུ་ལྷག་ལུས་མེད་པར་ཉམས་བཅོས་དང་བསྐྱར་གསོ་འབད་དེ་ཡོདཔ་ལས་མོ་རའི་མི་ཚེའི་གནས་སྟངས་ཡང་ཡར་ཚེས་པའི་ཟླཝ་བཟུམ་གོང་འཕེལ་བཏང་སྟེ་ཡོད། ཧེ་མ་ཧེ་མ་ནཱ་ལྷོདཔ་ད་འདི་བ་ཡང་ང་བཅས་ཁྱིམ་ནང་ཕོ་རྒྱས་མེད་ད། ས་སྦོམ་ཟེར་ལཱ་ག་དེ་འབད་ཚུགས་ག་མནོ་འདྲོག་འདྲོག་ཅི་ལགས། ད་དུས་ཅི་འབད་ནཱ་ལས་གཞུང་གིས་རོགས་ས་ཨ་རིག་ཅིག་གནང་བས་ཟེར་མནོ་སུ་སེམས་ཁར་ཡོད་ལགས། གཡུ་སྒྲོན་བཟུམ་སྦེ་ལས་འགུལ་འདི་གིས་ས་གནས་འདི་ཁར་གྱི་ཁྱིམ་གུང་པ་54གི་ཞིང་ཚུ་ཡང་ཉམས་བཅོས་འབད་དེ་ཡོད། གལ་གནད་ཆེ་བའི་འཕེལ་འགྱུར་འདི་གིས་དཀའ་སྡུག་གི་ལཱ་འབད་མ་དགོ་པར་འཇམ་ཏོང་ཏོ་ཆགས་ཡོདཔ་མ་ཚད་ས་བཅུད་བཏང་ནི་ནང་ཁེ་ཕན་འབྱུང་མི་འདི་གིས་ཐོན་ཤུགས་དང་འཚོ་བའི་མཐུན་རྐྱེན་ཡར་དྲག་བཏང་སྟེ་ཡོད། ས་གཞི་འཛིན་སྐྱོང་གི་ལཱ་འདི་ཚུ་ཨ་ནི་བཟུམ་སྦེ་གནང་སྦེ་གནམ་མེད་ས་མེད་དགའ་ཏོག་ཏོ་ལཱ་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་ཡར་སོ་ཡི་ལགས་ད་འདི། ཆུ་བཀག་ས་ག་ཅི་ར་འབད་རུང་རྐྱབ་ས་རྐྱབ། ཏེ་ད་རུང་ང་བཅས་ཀྱི་ས་གཞི་འདི་ཚུ་ག་ར་འཛིན་སྐྱོང་གིས་ཏེ་ལེགས་ཤོམ་སྦེ་ས་བཅད་འབདཝ་ད་ཁྱད་པར་འདི་ས་དང་གནམ་གྱི་བཟུམ་ཅིག་ར་ཆགས་ཅི་ཟེར་ཞུ་ནི་ཨིན་ལགས། མ་པ་ཧེ་མ་འདི་ང་བཅས་ཨ་ནི་སྦེ་སྡོད་ཡི། ཨ་ནི་འབདཝ་ད་ཏེ་ཨ་ནི་རྩིགཔ་རྐྱབ་ནི་ཨ་ནི་འདི་ཚུ་འདི་མ་ཤེས་ལགས། ང་བཅས་ཨ་ནི་སྦེ་ཐང་སྟོང་སྦེ་ར་བཞག་སྟེ་ལཱ་འབདཝ་ད་མ་ཏེ་ཨ་ནི་སྦེ་སྡོད་པ་ལགས། དེ་ཤུལ་ལས་སོ་ནམ་འགོ་དཔོན་གྱིས་ཏེ་ཨ་ནི་བསྟན་སྦེ་ཏེ་ཨ་ནི་སྦེ་རྡོ་རྩིགཔ་བཞག་པ་ཅིན་ཏེ་ལཱ་འབད་དགོ་སྡོད་པ་ལགས། གནམ་གཤིས་གནས་སྟངས་ཀྱིས་སྦེ་ཆུ་དང་འདི་ཚུ་ཏེ་མེད་རུང་ཏེ་པའིཔ་ཚུ་མནོ་ཆུ་ཚུ་བཏོན་ཏེ་ང་བཅས་ར་མར་མཐོ་ས་ནང་ལུ་སྦེ་ཏེ་ད་ཆུ་གི་སྦེ་ཏེ་ཊེང་ཀི་བཟོ་ཏེ་ནཱ་ལུ་ཆུ་བསགས་ཏེ་ནཱ་ལུ་སྦེ་ཏེ་པའིཔ་བཙུགས་མར་བཏོན་ཏེ་གནམ་མེད་ས་མེད་མ་བཏུབ་བཏུབ་སྦེ་ལགས། ཨ་ནི་སྦེ་བཟོ་གནང་ཡི་ལགས། དར་དཀར་ན་གིས་མ་དོ་བར་ལས་འགུལ་འདི་གིས་གཞན་རྫོང་ཁག་བདུན་གྱི་ནང་ལུ་ཡང་ཡུན་བརྟན་ས་གཞི་གོང་འཕེལ་གྱི་ལས་སྣ་ཚུ་འབད་དེ་ཡོདཔ་ཨིན། མ་ཨུང་དས་ཀ་ཏང་རེ་དེ་གི་ལེབ་ཀ་ཏང་ཀ་ཏང་རེ་ཨའི་གི་སེམས་ཤུགས་ཨུ་ནི་ནི་སོ་ལོ་བ་ཆེ་ནི་ཨོམ་ཨུང་ཐོང་པ་མ་ཐ་བ་ནི་ལའིཕ་ལས་ག་རེ་བ་ཆ་ས། पहिला त पुरा मन मरेर अब के गरेर बस्नु होला, कसरी खानु होला जस्तो भएको थियो। अहिले त सरकारले सहायता दिएर हामीहरू त पुरा खुसी भएको छ सर। འདས་པའི་ལོ་ཕྱེད་དང་གཅིག་ནང་ལུ་ལས་འགུལ་འདི་གིས་ལས་འགུལ་ས་གོ་རྫོང་ཁག་བརྒྱད་ནང་ལུ་ས་གཞི་འཛིན་སྐྱོང་གི་ཐབས་ལམ་ཐོག་ལས་ས་ཆ་ཡོངས་བསྡོམས་ཨེ་ཀར་230་དེ་ཅིག་ཉམས་བཅོས་དང་བསྐྱར་གསོ་འབད་ཚུགས་ཏེ་ཡོད། དེ་ཡང་ས་གཞི་འཛིན་སྐྱོང་གི་ཐབས་ལམ་མ་འདྲཝ་དཔེར་ན་རྩྭའི་སྒལ་ཚིགས་དང་རྡོའི་སྒལ་ཚིགས། ཆུ་བྱ་ཅེཀ་ཌེམ་དང་སའི་སྒལ་ཚིགས། ཆུ་བཞི་མཉམ་སྡེབ་དང་གྱེན་རྩྭ་སྟེང་བཟོ་ནི་ཚུ་ལག་ལེན་འཐབ་སྟེ་ཡོདཔ་ལས་གྱེན་ས་དང་ཞིང་སྟོང་ཉམས་ཆག་ཤོར་མི་ས་གཞི་ཚུ་སོ་ནམ་གྱི་ལཱ་གི་མཐུན་རྐྱེན་ཡོད་དགུ་འཛོམས་པའི་ཕུན་སུམ་ཚོགས་པའི་ཞིང་ཅིག་ལུ་བསྒྱུར་བཅོས་འབད་དེ་ཡོད། ཡུན་བརྟན་གྱི་ས་གཞི་འཛིན་སྐྱོང་གི་ཐབས་ལམ་ཚུ་ཡང་གནམ་གཤིས་འགྱུར་བའི་གདོང་ལེན་ཚུ་བྱུང་བའི་དུས་སུ་སོ་ནམ་གྱི་ལཱ་ཡར་དྲག་གཏང་ནི་གི་ཐབས་ལམ་གཙོ་ཅིག་ཨིན། བར་རྡོ་རྒེད་འོག་གི་ཁོམ་ཤར་གཡུས་ཚན་འདི་གཞལམ་སྒང་རྫོང་ཁག་ནང་ལུ་མཐའ་ཟུར་གྱི་གཡུས་ཚན་ཚུ་ལས་གཅིག་ཨིན། ཁྱིམ་གུང་125་དེ་ཅིག་ཡོད་པའི་གཡུས་ཚན་འདི་འཚོ་བ་སོ་ནམ་ལུ་བརྟེན་དོ་ཡོདཔ་ཨིན། ཨིན་རུང་ཆུ་མ་ལང་པའི་དཀའ་ངལ་ལས་བརྟེན་ཁོང་ར་ཚུ་གི་འཚོ་བའི་མཐུན་རྐྱེན་ལུ་སྟབས་མ་བདེཝ་ཆགས་ཏེ་འདུག། ཕེ་ཤོ་ཡ་ཧ་ར་ཧིན་ཆུ་དར་ཏོག་ཁ་ར་ཨུ་ཀ་ར་ཧིན་ཐང་ལེ་ཐང་ལེ་རུད་པ་ཆད་མོ་པ་ཡ་པེ་འཁོར་ཧིན་འཁོར་ན་པ་ཡ་འཁོར་ཏེ་དོ་རོ་ཨིན་ཅི་ཅི་ཐུ་མེ་ནམ་ནི་མོ། ད་ཁོས་ཀྱི་གནམ་མེད་ས་མེད་ཀྱི་དཀའ་ངལ་གྱི་བུ་ཟེར་ད་དེ་ནི་ཨ་རིང་གང་པོ་ཡང་ཧེ་ནི་ནག་ཁན་གང་པོ་ཡང་འཐུང་མ་ཚུགས་པ་མི་དེ་ནི་རོན་འགྱུར་དེ་ར་ན། ཞིང་ཆུ་བཀལ་ནི་འདི་གིས་རྫོང་ཁག་འདི་ནང་བྱཱ་གི་ཐོན་སྐྱེད་ཚུ་ཤུགས་སྦེ་ར་མར་ཕབ་འགྱོ་ནུག། ས་གནས་འདི་ནང་སྤྱི་ལོ་2005་ལུ་ལྕང་ལཱ་ས་གཞི་ཨེ་ཀར་62000་ཡོད་མི་འདི་ལས་སྤྱི་ལོ་2015་ལུ་ས་གཞི་ཨེ་ཀར་ཧ་ལམ་50000་ལུ་མར་ཕབ་འགྱོ་ནུག། ཧེ་མ་གི་ཀ་ཡོད་མི་འདི་ད་རེས་ནངས་པ་ཀ་སྐམ་སྟེ་གི་སྦེ་འགྱོ་བའི་སྐབས་འདི་ལུ་ཏེ་ཡུན་བརྟན་སྦེ་ཏེ་ང་བཅས་ར་གི་ད་བརྟན་ཏོག་ཏོ་ཅིག་འགྱོ་མ་ཚུགས་ནི་འདི་གིས་ཞིང་ཆུ་གི་སྟབས་མ་བདེཝ་ཐོན་པ་ཐོན་བཞིན་དུ་ར་སྡོད་ཡི་ཟེར་ཞུ་ནི་ལགས། གནད་དོན་འདི་ཚུ་སེལ་ནི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོད་པའི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གདོང་ལེན་དང་སོ་ནམ་ལས་སྡེ་བསྒྱུར་བཅོས་ལུ་རྒྱབ་སྐྱོར་ལས་འགུལ་འདི་གིས་གཡུས་སྒོ་འདི་ནང་ལུ་གནམ་གཤིས་ཀྱི་གདོང་ལེན་དང་ལྡན་པའི་ཆུ་ལམ་རྐྱབ་ནི་རོགས་རམ་འབད་དེ་ཡོད། ཚད་ཐུབ་ཆུ་དུང་གི་ཞིང་ཆུ་ལམ་ལུགས་འདི་གིས་ཧེ་མའི་ཞིང་ཆུ་ཡི་དབྱེ་བ་ཚུ་ལུ་གདོང་ལེན་འབྱུང་དོ་བཟུམ་མེན་པར་རྒྱུན་ཆད་མེད་པར་ཆུ་རྒྱུ་ནི་ལུ་ངེས་གཏན་བཟོ་ནི་ཨིན་པས། ང་བཅས་ར་འབྲུག་ལུ་དུས་དང་དུས་སུ་ས་རུད་ཐོན་ཏེ་ར་སྡོད་དོ་ཡོད་མི་དང་འབྲེལ་ཉེན་སྲུང་མེད་པའི་ཆུ་ཡི་དབྱེ་བ་ཚུ་འཕྲལ་འཕྲལ་ར་ས་རུད་དང་ཤིང་གི་ཞལ་ལག་དེ་ལས་ར་རོ་ཚུ་གིས་བསུབ་དོ་ཡོདཔ་ལས་ཧེང་སྐལ་ར་ས་རུད་ཐོན་ནི་ལུ་རྒྱུ་རྐྱེན་འབད་དོ་ཡོདཔ་ཨིན། ཏེ་ཨ་ནི་པའིཔ་ཐིག་ད་ལུ་ད་ལྟོ་ཨ་ནི་མེ་ཤིན་གྱིས་འབདཝ་སྨོ་ལགས། རྒེད་འོག་ནང་ལས་ཕར་འགྱོཝ་ད་ལུ་ཁོང་གིས་ཨ་ནི་ཤུབས་བཟུམ་སྦེ་ལགས། པའིཔ་གཉིས་ཀྱི་བར་ན་ལུ་ཤུབས་བཟུམ་སྦེ་ཕྱི་ཁ་ལས་སྦེ་སོ་ཀེཊ་སྦེ་བཙུགས་བཞགཔ་མས་པ་ལགས། ཨ་ནི་དང་ཨ་ནི་ཁྱད་པར་ག་ཅི་སྨོ། ཨ་ནི་སོ་ཀེཊ་འདི་འཐེན་འགྱོ་ན་ས་ར་ཨ་ནི་པྲེ་ཤར་ཨ་ནི་ཡར་ལས་མར་ཆུ་ཤུགས་འོང་མི་སྒང་ལས་དེ་ལས་ཟད་མ་ཚུགས་པར་འཐེན་འགྱོ་འོང་། ཨ་ནི་འདི་འཐེན་མི་དང་ཨ་ནི་མ་འཐེན་མི་འདི་ཨ་ནི་ཅོག་འཐདཔ་སྦེ་འཐེན་འོང་པ་ལགས། ས་ནང་ལས་ཆག་འགྱོ་ཚུགས་པའི་ར་མེད་ལགས། གནམ་གཤིས་གདོང་ལེན་དང་ལྡན་པའི་ཆུ་ལམ་གསརཔ་རྐྱབ་མི་གིས་མ་དོ་བར་ལས་འགུལ་འདི་གིས་སོ་ནམ་ས་གཞི་ཨེ་ཀར་120་དེ་ཅིག་ལོག་སྟེ་ར་བཟའ་སྤྱོད་འབད་བཏུབ་བཟོ་སྟེ་ཡོད། ཆུ་ལམ་གསརཔ་གི་ལས་འཆར་འདི་གིས་ལོ་ངོ་མང་རབས་ཅིག་གི་རིང་ལུ་བཟའ་སྤྱོད་མ་འབད་བར་ལུས་ཡོད་མི་བྱཱ་ཞིང་ཚུ་ཡང་ཉམས་གསོ་འབད་ནི་ལུ་ཕན་ཐོགས་ནི་ཨིན་མས། ང་བཅས་ཀྱི་ཞིང་ཆུ་འདི་ཏེ་མ་ལམ་ལམ་སྦེ་ད་ལས་འགུལ་ཁ་ཐུག་ལས་ཏེ་ཉམས་བཅོས་འབད་དེ་ད་ཞིང་ཆུ་བཏོན་མི་སྒང་ཨིན་ལགས། ད་བཏོན་ཚར་བའི་སྒང་ལས་ཏེ་ཁྱད་པར་སྦོམ་ཆགས་འོང་ཟེར་ཨིན་ལགས། ཏེ་ག་ཅི་ལོ་འོང་འབབ་ཀྱི་འབད་རུང་དཔལ་འབྱོར་གྱི་གནས་སྟངས་འབད་རུང་ཏེ་གཡུས་སྒོ་གི་མི་སྡེ་གི་དེ་ལས་ང་བཅས་རྒེད་འོག་གི་གནས་སྟངས་འབད་རུང་ཏེ་གནམ་མེད་ས་མེད་འགྱུར་བ་འགྱོ་འོང་ཟེར་ཨིན་ལགས། ཁོམ་ཤར་ལུ་ཆུ་ལམ་རྐྱབ་མི་ལས་འཆར་འདི་རྫོང་ཁག་བརྒྱད་ཀྱི་ནང་ལུ་ཀི་ལོ་མི་ཊར་55་ལས་ལྷག་པའི་ཆུ་ལམ་རྐྱབ་པའི་སྒང་ཡོད་པའི་ལས་འཆར་བརྒྱད་དེ་ཅིག་ཡོད་པའི་ནང་ལས་ཨེ་ཁ་གཅིག་རྐྱངམ་ཅིག་ར་ཨིན། དེ་བཟུམ་མའི་ཆུ་ལམ་རྐྱབ་ནིའི་ལས་འཆར་སྦོམ་ཤོས་ཅིག་འདི་ཞིང་ཆུ་དཀོན་དྲགས་ཡོད་པའི་དབང་འདུས་ཕོ་བྲང་ཕང་ཡུལ་ལུ་རྐྱབ་ནི་སྦེ་ཡོད། ལས་འགུལ་འདི་གིས་ད་རུང་ར་ལས་འགུལ་ས་གོ་རྫོང་ཁག་བརྒྱད་ཀྱི་ནང་འཁོད་ཧེ་མའི་ཆུ་ཡི་དབྱེ་བ་35་དེ་ཅིག་གནམ་གཤིས་གནོད་ཉེན་བཀག་ཐབས་དང་ལྡནམ་སྦེ་བཟོ་ནི་ཨིན་པས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཚོང་སྡེ་རྒྱུན་སྐྱེལ་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་དང་ཕུན་ཚོགས་གླིང་ལུ་ས་ཆ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་བཅའ་མར་གཏོགས་གནང་ཟེར་མས། དེ་ཡང་སྤྱི་ཟླ་9པའི་སྤྱི་ཚེས་24་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4ཚུན་www.services.rsebl.org.bt/auction/index.php གི་ཐོག་ལས་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་www.services.rsebl.org.auction/index.php དང་ཡང་ན་www.cra.gov.bt དེ་ལས་ཀླད་ཀོར་2325637 དང་17941712དེ་ལས་17963613གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་དེ་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་མཐོང་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་དེ་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.penden-cement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་17612015 དང་774872883དེ་ལས་17970936 དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲིང་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་ jobs.rcsc.gov.bt ནང་ལུ་གཏང་དགོ་ཟེར་ཨིན་མས། ནམ་ཅིག་ཟེར་ང་བཅས་ར་བཟའ་ཚང་ནང་ལུ་སྟབས་བདེ་ཏོག་ཏོ་འགྱོཝ་ད་འབདན་ལོག་འགྲུལ་ལུ་ལོག་སྦེ་སེམས་ལུ་ཚ་གྱང་སྡུག་བསྔལ་ག་ནི་མེད་པར་སྐྱིད་ཏོང་ཏོ་སྦེ་སྡོད་ནི་ཟེར་ཁས་བླངས་ཕུལ་མེན་ན། You're under arrest. Please come with us. བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་ S23 Ultra 256GB འབད་མི་གཅིག་དང་སེམ་སུང་A55 5G འབད་མི་གཅིག་དེ་ལས་ཨེ་པཱལ་ཝཆ་SE GPS 40mm འབད་མི་ Kuzuzangpo, welcome to BBS News. I'm Sonam Pem. In the headlines. His Majesty the King, His Majesty the Fourth Druk Gyalpo and members of royal family grace inauguration of Changyul Park. Finance Ministry forms a committee to investigate recent surge in vehicle prices following the lifting of vehicle import moratorium. And Mongar-Lhuentse Secondary National Highway to be widened and blacktopped in 3 years to cost about 1.5 billion ngultrum. And now the details. His Majesty the King, His Majesty the Fourth Druk Gyalpo and members of the royal family graced the inauguration of Changyul Park at Changzamtog in Thimphu this morning. The Prime Minister, senior government officials and various teams involved in building the park, including Desuups who have worked on the park for over 2 years, also attended the event. Their Majesties and royal family members and other guests viewed the various features of the park, which incorporates the banks of Wangchu River and the traditional bridge into its design. In the afternoon, invitees from a cross-section of society were shown around the expansive park grounds. A concert will be held in the evening, featuring popular Bhutanese artists and dancers who have been trained by the Desuung Skilling Program's dance program. Changyul Park, spanning 7 acres along the Wangchu River corridor, was developed by the Ministry of Infrastructure and Transport over an 18-month period. The project aligns with Thimphu's strategic vision of creating inclusive, resilient, and culturally enriched urban environments. The park's development was a collaborative effort involving the Department of Human Settlement, the Royal Commission for Urban Development, the Desuung Office, the Royal Project Coordination Office, and the Thimphu Thromde. A diverse team of architects, urban planners, engineers, and over 130 Desuups contributed to transforming a previously vacant land area into a multifunctional green space intended to serve residents, tourists, and visitors. Designed to honor Bhutanese heritage while incorporating modern green infrastructure, Changyul Park features traditional architectural elements such as stone boundary walls, river edges, and traditional gates. These elements integrate seamlessly into contemporary design aspects to create an aesthetically pleasing, environmentally sustainable, and socially inclusive space. Changyul Park is a royal initiative of His Majesty the King. Sherab Dorji, BBS News. If you are feeling worn out from a long week, a perfect new escape awaits those residing in Thimphu. Changyul Park in Changzamtog is now open to the public from today, offering a serene retreat that blends modern design with nature. Constructed primarily from nature-based materials, the park is designed to be inclusive, providing a space for people from all walks of life. Nestled along the Wangchu, the 7-acre Changyul Park beautifully blends vibrant Bhutanese heritage with multifunctional green spaces for the community. This 18-month project, involving a diverse team of architects, urban planners, engineers, and desuups, has transformed a once vacant land into a lively urban getaway. On this joyous occasion of celebrating the inauguration of Changyul Park, gift of His Majesty the King to the people of Thimphu as well as for Bhutan. We would like to pay our tribute to His Majesty for this gracious gift. According to the project manager, the park has unique features and facilities that were constructed using nature-based materials such as soil and wood. The park actually is divided into three main zones, the north zone, the central zone, and the south zone. The central zone is mainly for community plaza, community interaction space, and then it also includes the playground called as adventure play area for kids. All the pavements and the subsoil developments are done in nature base, that is more sustainable to environment. Additionally, the park has a jogging track stretching over 1 kilometer, a riverside terrace, walking paths, elevated bridges, and a cafeteria. The park also features mini mobility hub with ramps for persons with disabilities, resting benches, a bus stop, and an EV charging station. Moreover, the park has over 50 native plant species. The park also offers picturesque views of Bazum, Talakha, and Wangditse Lhakhang. In the coming months, we hope that the residents of Thimphu will be able to enjoy this beautiful park and at the same time take equal responsibility to keep this park clean, beautiful as it has been planned. We also seek the support of the residents of Thimphu in managing this park. 130 desuups worked full-time for over 6 months, and more than 600 desuups worked at various times to develop the park. Jimmy Wangchu, a 33-year-old desuup, worked on the project since its inception. ང་ནཱ་ཕྱག་ཞུ་སྦེ་ལོ་གཉིས་དང་ཟླཝ་གཉིས་དང་ཅིག་ཡར་སོ་ཡི་ཞུ་ནི་སྦེ་ལགས། I have been working here for 2 years and 2 months. During this time, I had the opportunity to learn many valuable skills from experts who are architects and carpenters. We have gained experience in road construction, landscaping, and beautification. The experts have taught us so much. ཏེ་ཁོང་གི་ཡོད་མི་ཡོན་ཏན་འདི་ང་བཅས་ལུ་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་སྦེ་ལགས། The Changyul Park was built at a cost of over 150 million ngultrum. With additional information from Sonam Yuden, Devika Pradhan for BBS News. The Dorji Lopen of the Central Monastic Body conferred Dar to new Lams of Wachi Dzong in Wangdue Phodrang and Chizhi Goenpa in Thimphu during a ceremony at Tashichho Dzong today. The new Wachi Lam is 51-year-old Kinley Dopu from Wachi in Jena Gewog, Wangdue Phodrang. He entered monkhood at the age of 7 at Dechen Phodrang Monastic School and graduated from Paro Sangchen Chökhor Buddhist College. He also completed a 3-year retreat at Ha Goenpa and served as a teacher at Khothang Rinchen Ling Buddhist College. Similarly, 35-year-old Penjo has been appointed as the new Lam of Chizhi Goenpa in Thimphu. He hails from Mata Lungcho in Thetso Gewog, Wangdue Phodrang. Penjo entered monkhood at the age of 9 and graduated from Dorden Tashithang Buddhist University. He also completed a retreat at Chizhi Goenpa and previously served as a teacher at Namgay Choling Gyonzin Dratsa in Phuentsholing. Namgay Dem, BBS News. The Department of Revenue and Customs plans to replace the outdated Revenue Administration Management Information System, RAMIS, with a new system that enhances taxpayer services with an improved interface. To develop the new Bhutan Integrated Taxation System, the department signed a contract today with New Zealand's Data Talk Limited in the capital. The new system will also integrate with other government systems. The BITS initiative is part of the Department of Revenue and Customs' efforts to modernize Bhutan's tax system. The project aims to expand the taxpayer base, boost resource mobilization, and improve the quality of taxpayer services. A key component of BITS will be the implementation of the Goods and Services Tax, or GST, which has faced delays for years. After having implemented in the BITS, the BITS is going to firstly enable us to implement the GST, which is long overdue, as we all know. And then the other thing, through BITS, we are looking forward to elevate the taxpayer services. And also, after that, this will enable us to broaden our revenue base and then it'll help us in the internal mobilization of resources from the tax sources. Yeah. The 1 billion ngultrum BITS project will be rolled out in three phases over the next 5 years. The first phase, focusing on the GST, is set to launch within 12 months. This will be followed by the rollout of the non-tax and tax deducted at source, TDS, components within 6 months. The final phase, addressing direct taxes, is scheduled for implementation within 12 months after the non-tax and TDS rollout. Key features of BITS will include real-time data processing, automated tax filing, e-invoicing, and user-friendly interface. These enhancements are designed to replace the outdated RAMIS with more effective tools for tax administration. Make it really easy for taxpayers to file and pay on time, with minimal disruption to running their own businesses and, you know, filing their own personal income tax. We try to make that as painless as possible, so that people can, you know, just get on with their running their own business and not have to spend hours and hours and hours to comply. Officials from the department said that the first 2 months following today's signing will be dedicated to the planning phase, after which the actual work on the project will commence. Karma Samten Wangda, BBS News. A committee has been formed to investigate the recent surge in vehicle prices following the lifting of the vehicle import moratorium last week. The committee includes representatives from the Royal Monetary Authority, the Department of Trade, the Ministry of Finance, and the Competition and Consumer Affairs Authority. People are reacting to the new vehicle prices, which have escalated significantly. In April 2022, a Creta 1.5 petrol EX was sold at about 1.3 million ngultrum. After the previous government revised taxes in 2022, increasing sales tax from 45% to 60% and green tax from 10% to 20%, the price rose to around 1.7 million ngultrum. Today, the price has escalated further, with the same car now costing more than 1.8 million ngultrum. According to car dealers, significant rise in prices is seen only in cars with higher cubic capacity and models with new variants. They said many people are unaware of the increase in taxes, as the tax amendment came a few months after the vehicle import moratorium was announced. Once the moratorium was issued in August, so I think people are comparing prices before the moratorium and the present price, which they are finding it very wide. But before that, actually, before moratorium and then when the moratorium was issued, after that, the finance had also, there was some revision in the tax, not only vehicles, but overall, all the products. And in that, our vehicle, this from 1200 to 1500 cc was affected. When it comes to the price of a vehicle, the major components are the cost of the vehicle in the country of origin, and the other thing is the taxes here. And in between, there are certain variables like transportation, shipping, then customs clearing, I mean, clearing and forwarding in India, and then our margin. So I would say the main two components are the price in the country of origin and the taxes here. And we have seen tremendous change in the price of certain models, not all, but On social media, some people have blamed the government's tax changes for rising vehicle prices, while others argued that car dealers are compensating for losses from the past 2 years. The finance minister, who took to social media a few days ago saying that the price hike is not due to taxes, has now clarified that the prices have significantly changed due to the tax revision that was introduced in November 2022. 2022 ཟླཝ། The previous government has revised the Tax Act of Bhutan. For instance, in case of 1500 CC vehicles, the government has increased the green tax by around 5%. For 1500 to 1799 CC vehicles, the sales tax has increased by around 10%, and there is 5% green tax, which comes to 15% in tax. The tax has been increased to as high as 30%, including customs duty, sales tax, and green tax. ད་སྔོ་ལྗང་གི་ཁྲལ་འབདཝ་ད་ལུ་མཐོ་ཤོས་ར་ཡོདཔ་ཅིག་བརྒྱ་ཆ་30་དང་ཅིག་ཟེར་ནི་ཞུ་ནི་ལགས། While the minister acknowledged that the price change is due to factors such as profit margins, taxes, inflation, shipping charges, and foreign exchange rates, he also mentioned that a committee has been formed to investigate the rise in price, especially the profit margin calculations of car dealerships. དངུལ་རྩིས་ལྷན་ཁག་ཁ་ཐུག་ལས་ང་བཅས་ཀྱིས་ཚོགས་ཆུང་ཆུང་ཀུ་ཅིག་བཟོ་སྟེ་གིས་སྦེ་ཚར་ཅིག་བལྟ་གནང་། We at the Finance Ministry has formed a committee and is looking at the increased prices. And within this one week, we will come up with a report and present it to the public. ཐོབ་པའི་སྐབས་ལུ་ང་བཅས་ཀྱིས་འདི་ག་ང་བཅས་མི་སེར་འདི་ཚུ་ལུ་ད་ལེགས་ཤོམ་སྦེ་ར་ཐོན་འོང་ཞུ་ནི་ལགས། However, car dealers like STCBL also said the government regulating their profit margin will not set good precedent. I've heard and seen on some social media forum that maybe the government should step in to regulate the margin of the dealers. I think this is not a good trend because you have to leave everything, I think certain things to the market forces. Yes, for essential commodities, there's something called MRP, and then you regulate the prices. But vehicles is not an essential commodity. It's a luxury, and people have the choice. While the government investigates the vehicle price increase, dealers suggest that only changes in tax could lower prices. Samten Dolkar, BBS News. To upskill and expand capacity of filmmakers and actors, an advanced training in direction and acting is ongoing in Thimphu. Around 34 participants from the film industry are taking part in a 3-week upskilling program. The advanced training is being carried out as part of the government's economic stimulus program. Two film experts from the Netherlands are leading the training. The experts said that Bhutanese film industry needs more creative films without duplicating other countries' ideas. I do see a lot of potential in all of them, and there I see a lot of, like, great talents and very original voices. Like, what I'm trying to do with this workshop is really to make the directors embrace their own authenticity. The workshop includes both theory and practical sessions on storytelling and character building. It is our goal to enhance their skills and enable to produce quality films la. I feel it is very, very helpful to all of us as a director and as an actor. It helps us develop our skills because many of the individuals who are coming in from outside are very skilled and they know a lot about direction and acting. ད་ང་ར་བཟུམ་ཅིག་འབད་བ་ཅིན་མ་པ་གློག་བརྙན་ནང་ཡོདཔ་ཅིག། I have been in the film industry for 25 years. Throughout my entire career, I have not received any formal training, not even for a day. While I have worked as both an actor and a director, I have relied solely on my own experiences rather than any formal training. འདི་འབདཝ་ད་ལུ་ག་དེ་སྦེ་འབད་དགོཔ་ཨིན་ན་འབད་ཐངས་ཀྱི་རིམ་པ་སོ་སོ་འདུག་པ་ལགས། Through such a training, the film industry expects to improve the standard of films in the country. What we have realized is that there is a lack of technical expertise in the areas of many critical technical skills like script writing, color grading, visual effects, which are all very, you know, important in the field of filmmaking. ག་ར་འདི་ནང་ལུ་ཏེ་ཊེ་ནིང་ལེན་ཏེ་གིས་ With this training, we aim to expand the film industry not only within the country, but also to reach it to the international. ཏེ་ད་ཡར་རྒྱས་གཏང་ནི་གི་ལགས། The government has several initiatives to support and promote the film industry in the 13th Five-Year Plan. Besides this training, there are plans to offer training in production, prosthetic makeup, cinematography, and screenwriting in the coming months, all part of the economic stimulus program for the film industry. These sessions will be conducted by renowned international trainers. For Sangay Chozom and Dechen Choden, this is Tashi Dekar for BBS News. A two-day national-level mushroom symposium concluded in Bumthang today, attended by the Agriculture and Livestock Minister. The symposium aimed to bring together mushroom growers, entrepreneurs, researchers, and stakeholders. Participants shared experiences, discussed ideas, and explored ways to enhance the mushroom industry. Currently, domestic mushroom production is minimal, with about 80% of the mushrooms consumed in Bhutan being imported. The National Mushroom Center and the Bumthang Dejin Najin Detsen organized the event. Today, participants also took part in the annual Ura Mushroom Festival. The 65-kilometer Mongar-Lhuentse Secondary National Highway needs maintenance and widening. The road is filled with potholes and has poor drainage. Residents of Lhuentse and some gewogs of Mongar use the road frequently. The Mongar-Lhuentse Secondary National Highway starts from Gangola in Mongar and ends at the Lhuentse Dzong. The road leading to the Lhuentse Dzong is paved across a cliff along some stretch and is narrow. Some stretch of road was resurfaced a few years ago, but it is now damaged and needs maintenance. Most of the damages were caused due to poor drainage along the road. With road users increasing over the years, commuters are worried about their safety while traveling along the road. When two heavy vehicles meet, it is very difficult to give way. If we reverse, the vehicle might hit the rock, and we cannot move close to the lower edge as the vehicle might topple. Although the road's blacktop is fine, it gives us trouble because of the size. With the Dorjilung project ongoing, the problem will only aggravate when more heavy vehicles start using this road. During emergency situations such as carrying patients to hospital, we have to drive in a hurry and we cannot see vehicles coming from the other side. Because of the narrow road, there is a high risk of accident. It has been a year since I started working here and I heard about 10 to 11 accident cases where two happened right in front of me. I saw a jumbo vehicle topple below the road near the Autsho town. ལམ་གྱི་འོག་ལུ་ར་གང་གིས་སྦེ་སྡོད་ནུག་ཟེར་ཞུ་ནི་ལགས། The chief engineer of the Department of Surface Transport's regional office in Lingmethang said that 4 kilometers of the road is taken care by the Lhuentse Municipal and 10 kilometers by the Dorjilung project. The department plans to widen the remaining 51 kilometer of the road from November. The department targets to complete the widening of 15 kilometers of the road within this financial year, for which the government has provided 50 million ngultrum. The department plans to complete widening and blacktopping of the entire stretch of the road within 3 years. It will cost around 1.5 billion ngultrum. For Sonam Dargay in Lhuentse, this is Kinzang Lhaden, BBS News. In sports, BOB Bhutan Premier League leaders Paro FC made a statement victory today, dominating Samtse FC with a 7-1 win on their home turf. Evans opened the scoring for Paro FC in the 7th minute with a close-range strike. Although Samtse FC equalized 3 minutes later, Evans restored Paro's lead in the 21st minute. Richard Gadze extended the lead just before halftime, heading in to make it 3-1. Paro FC returned from the break with relentless momentum. Richard Gadze completed a hat-trick, while Kazuo Homma and Marco added to the tally, sealing an impressive 7-1 victory and consolidating Paro FC's position at the top of the table. The league action will resume in the capital on Sunday when Thimphu City FC takes on Tsirang FC. After the final whistle, the two head coaches shared their analysis of the match with BBS. ད་རེས་ཀྱི་འགྲན་བསྡུར་འདི་ང་བཅས་ཀྱི་འཆར་གཞི་བརྩམས་དོ་བཟུམ་སྦེ་ར་ཡར་སོ་ཡི། We are very happy with the results as they went according to our plans. We controlled the game and we were able to score many goals. With four matches remaining, our goal is to maintain this winning mentality. འགྲན་བསྡུར་འདི་སྦེ་ར་ཏེ་ད་ལས་ཕར་ཡང་རྩེད་དགོཔ་འདི་གལ་ཆེ་ཟེར་ཞུ་ནི་ཨིན་ལགས། We are not happy with the results as we couldn't perform according to our plans. Despite having enough time to prepare for today's match, the boys were unable to execute the game plan. However, with a few more games left, we are focused on bouncing back. While a top four finish is uncertain, we are aiming to secure a spot in the top five on the table. A recap of the headlines. His Majesty the King, His Majesty the Fourth Druk Gyalpo and members of royal family grace inauguration of Changyul Park. Finance Ministry forms a committee to investigate recent surge in vehicle prices following the lifting of vehicle import moratorium. And Mongar-Lhuentse Secondary National Highway to be widened and blacktopped in 3 years to cost about 1.5 billion ngultrum. In weather updates from the National Center for Hydrology and Meteorology, mostly cloudy to cloudy weather with light rain is expected over the country, with moderate rainfall likely at isolated places over southern parts of the country. Thunderstorms with gusty winds are likely over isolated places of the country during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Thimphu Thromde has completed the installation of street addressing signposts within the Thromde. These signposts serve several important purposes, including, one, navigation and wayfinding. They help people locate specific addresses or destinations such as homes, businesses, or public buildings, making it easier for residents, visitors, and delivery services to find their way. Two, emergency response. Street signs are crucial for emergency services like police, fire, and medical responders to quickly and accurately reach locations where their assistance is needed. Three, urban planning and management. They assist in city planning, infrastructure maintenance, and management by providing a structured system for identifying locations. Four, identity and recognition. Street signs contribute to the identity of neighborhoods, districts, and cities, helping to maintain a sense of place and community. While the installation is complete, we have noticed that some individuals are damaging, destroying, or loosening the base of these signposts every night. We request the public not to touch or kick these poles. Any individuals caught doing so will face serious charges according to the law. Please cooperate with us. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Dzongkhag administration in Sarpang announces vacancies for one ECCD facilitator, one science lab assistant, five IT lab assistant, two administrative assistants, one store assistant, three warden, one matron, one cook, one cleaner, and one Tinti Dumi. Interested candidates fulfilling the required criteria may apply along with all relevant documents within 3rd of September 2024 through https://jobs.rcsc.gov.bt. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 PM. Tickets available from Vision Shop, Osang Video in Changlam from August 20th at Ngultrum 100. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendantcement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtala Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནང་འདི་ནང་སྤྱི་ཚོགས་སྦེ་ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ཀ་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནག་པའི་གི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་སྟེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནང་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་གཞོང་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུངས་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་དང་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows, interspersed with juniper plants, offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. the glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Woche village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཆུ་ད་ཨ་ནེམ་བཏབ་པ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤེས་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which Around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་དུ་དེ་འོངམ་ག་ལས་ཝའི་ད་ལོ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་ཕུལ་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདྲོག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདྲོག་ད་ར་སྡོདཔ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ལས་ཕར་འོངམ་མས་པ་ལགས་ཧུ་རུ། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕུལ་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Thimphu Thromde has completed the installation of street addressing signposts within the Thromde. These signposts serve several important purposes, including, one, navigation and wayfinding. They help people locate specific addresses or destinations such as homes, businesses, or public buildings, making it easier for residents, visitors, and delivery services to find their way. Two, emergency response. Street signs are crucial for emergency services like police, fire, and medical responders to quickly and accurately reach locations where their assistance is needed. Three, urban planning and management. They assist in city planning, infrastructure maintenance, and management by providing a structured system for identifying locations. Four, identity and recognition. Street signs contribute to the identity of neighborhoods, districts, and cities, helping to maintain a sense of place and community. While the installation is complete, we have noticed that some individuals are damaging, destroying, or loosening the base of these signposts every night. We request the public not to touch or kick these poles. Any individuals caught doing so will face serious charges according to the law. Please cooperate with us. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Kuzuzangpo, welcome to BBS News. I'm Sonam Pem. In the headlines. His Majesty the King, His Majesty the Fourth Druk Gyalpo and members of royal family grace inauguration of Changyul Park. Finance Ministry forms a committee to investigate recent surge in vehicle prices following the lifting of vehicle import moratorium. And Mongar-Lhuentse Secondary National Highway to be widened and blacktopped in 3 years to cost about 1.5 billion ngultrum. And now the details. His Majesty the King, His Majesty the Fourth Druk Gyalpo and members of the royal family graced the inauguration of Changyul Park at Changzamtog in Thimphu this morning. The Prime Minister, senior government officials and various teams involved in building the park, including Desuups who have worked on the park for over 2 years, also attended the event. Their Majesties and royal family members and other guests viewed the various features of the park, which incorporates the banks of Wangchu River and the traditional bridge into its design. In the afternoon, invitees from a cross-section of society were shown around the expansive park grounds. A concert will be held in the evening featuring popular Bhutanese artists and dancers who have been trained by the Desuung Skilling Program's dance program. Changyul Park, spanning 7 acres along the Wangchu River corridor, was developed by the Ministry of Infrastructure and Transport over an 18-month period. The project aligns with Thimphu's strategic vision of creating inclusive, resilient, and culturally enriched urban environments. The park's development was a collaborative effort involving the Department of Human Settlement, the Royal Commission for Urban Development, the Desuung Office, the Royal Project Coordination Office, and the Thimphu Thromde. A diverse team of architects, urban planners, engineers, and over 130 Desuups contributed to transforming a previously vacant land area into a multifunctional green space intended to serve residents, tourists, and visitors. Designed to honor Bhutanese heritage while incorporating modern green infrastructure, Changyul Park features traditional architectural elements such as stone boundary walls, river edges, and traditional gates. These elements integrate seamlessly into contemporary design aspects to create an aesthetically pleasing, environmentally sustainable, and socially inclusive space. Changyul Park is a royal initiative of His Majesty the King. Sherab Dorji, BBS News. If you are feeling worn out from a long week, a perfect new escape awaits those residing in Thimphu. Changyul Park in Changzamtog is now open to the public from today, offering a serene retreat that blends modern design with nature. Constructed primarily from nature-based materials, the park is designed to be inclusive, providing a space for people from all walks of life. Nestled along the Wangchu, the 7-acre Changyul Park beautifully blends vibrant Bhutanese heritage with multifunctional green spaces for the community. This 18-month project, involving a diverse team of architects, urban planners, engineers, and Desuups, has transformed a once vacant land into a lively urban getaway. On this joyous occasion of celebrating the inauguration of Changyul Park, gift of His Majesty the King to the people of Thimphu as well as for Bhutan. We would like to pay our tribute to His Majesty for this gracious gift. According to the project manager, the park has unique features and facilities that were constructed using nature-based materials such as soil and wood. The park actually is divided into three main zones, the north zone, the central zone, and the south zone. The central zone is mainly for community plaza, community interaction space, and then it also includes the playground for, called as adventure play area for kids. All the pavements and the subsoil developments are done in nature base, that is more sustainable to environment. Additionally, the park has a jogging track stretching over 1 kilometer, a riverside terrace, walking paths, elevated bridges, and a cafeteria. The park also features mini mobility hub with ramps for persons with disabilities, resting benches, a bus stop, and an EV charging station. Moreover, the park has over 50 native plant species. The park also offers picturesque views of Bazum, Talakha, and Wangditse Lhakhang. In the coming months, we hope that the residents of Thimphu will be able to enjoy this beautiful park and at the same time take equal responsibility to keep this park clean, beautiful as it has been planned. We also seek the support of the residents of Thimphu in managing this park. 130 Desuups worked full-time for over 6 months, and more than 600 Desuups worked at various times to develop the park. Jimmy Wangchu, a 33-year-old Desuup, worked on the project since its inception. ང་ནཱ་ཕྱག་ཞུ་སྦེ་ལོ་གཉིས་དང་ཟླཝ་གཉིས་དེ་ཅིག་ཡར་སོ་ཡི་ཞུ་ནི་སྦེ། I have been working here for 2 years and 2 months. During this time, I had the opportunity to learn many valuable skills from experts who are architects and carpenters. We have gained experience in road construction, landscaping, and beautification. The experts have taught us so much. ཏེ་ཁོང་གི་ཡོད་མི་ཡོན་ཏན་འདི་ང་བཅས་ལུ་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་སྦེ་ལགས། The Changyul Park was built at a cost of over 150 million ngultrum. With additional information from Sonam Yuden, Devika Pradhan for BBS News. The Dorji Lopen of the Central Monastic Body conferred Dar to new Lams of Wangchhu Dzong in Wangdue Phodrang and Chizhi Goenpa in Thimphu during a ceremony at Tashichho Dzong today. The new Wangchhu Lam is 51-year-old Kinley Dopu from Wangchhu in Jena Gewog, Wangdue Phodrang. He entered monkhood at the age of 7 at Dechen Phodrang Monastic School and graduated from Paro Sangchen Chökhor Buddhist College. He also completed a 3-year retreat at Ha Goenpa and served as a teacher at Khothang Rinchen Ling Buddhist College. Similarly, 35-year-old Penjo has been appointed as the new Lam of Chizhi Goenpa in Thimphu. He hails from Mata Lungcho in Thetso Gewog, Wangdue Phodrang. Penjo entered monkhood at the age of 9 and graduated from Doden Tashithang Buddhist University. He also completed a retreat at Chizhi Goenpa and previously served as a teacher at Namgay Choling Gyonzin Dratsa in Phuentsholing. Namgay Dem, BBS News. The Department of Revenue and Customs plans to replace the outdated Revenue Administration Management Information System, RAMIS, with a new system that enhances taxpayer services with an improved interface. To develop the new Bhutan Integrated Taxation System, the department signed a contract today with New Zealand's DataTalk Limited in the capital. The new system will also integrate with other government systems. The BITS initiative is part of the Department of Revenue and Customs' efforts to modernize Bhutan's tax system. The project aims to expand the taxpayer base, boost resource mobilization, and improve the quality of taxpayer services. A key component of BITS will be the implementation of the Goods and Services Tax, or GST, which has faced delays for years. After having implemented in the BITS, the BITS is going to firstly enable us to implement the GST, which is long overdue, as we all know. And then the other thing, through BITS, we are looking forward to elevate the taxpayer services. And also after that, this will enable us to broaden our revenue base and then it'll help us in the internal mobilization of resources from the tax sources. Yeah. The 1 billion ngultrum BITS project will be rolled out in three phases over the next 5 years. The first phase, focusing on the GST, is set to launch within 12 months. This will be followed by the rollout of the non-tax and tax deducted at source, TDS, components within 6 months. The final phase, addressing direct taxes, is scheduled for implementation within 12 months after the non-tax and TDS rollout. Key features of BITS will include real-time data processing, automated tax filing, e-invoicing, and user-friendly interface. These enhancements are designed to replace the outdated RAMIS with more effective tools for tax administration. Make it really easy for taxpayers to file and pay on time, with minimal disruption to running their own businesses and, you know, filing their own personal income tax. We try to make that as painless as possible, so that people can, you know, just get on with their running their own business and not have to spend hours and hours and hours to comply. Officials from the department said that the first 2 months following today's signing will be dedicated to the planning phase, after which the actual work on the project will commence. Karma Samten Wangda, BBS News. A committee has been formed to investigate the recent surge in vehicle prices following the lifting of the vehicle import moratorium last week. The committee includes representatives from the Royal Monetary Authority, the Department of Trade, the Ministry of Finance, and the Competition and Consumer Affairs Authority. People are reacting to the new vehicle prices, which have escalated significantly. In April 2022, a Creta 1.5 petrol EX was sold at about 1.3 million ngultrum. After the previous government revised taxes in 2022, increasing sales tax from 45% to 60% and green tax from 10% to 20%, the price rose to around 1.7 million ngultrum. Today, the price has escalated further, with the same car now costing more than 1.8 million ngultrum. According to car dealers, significant rise in prices is seen only in cars with higher cubic capacity and models with new variants. They said many people are unaware of the increase in taxes, as the tax amendment came a few months after the vehicle import moratorium was announced. Once the moratorium was issued in August, so I think people are comparing prices before the moratorium and the present price, which they are finding it very wide. But before that, actually, before moratorium and then when the moratorium was issued, after that, the finance had also, there was some revision in the tax, not only vehicles, but overall, all the products. And in that, our vehicle, this from 1200 to 1500 cc was affected. When it comes to the price of a vehicle, the major components are the cost of the vehicle in the country of origin, and the other thing is the taxes here. And in between, there are certain variables like transportation, shipping, then customs clearing, I mean, clearing and forwarding in India, and then our margin. So I would say the main two components are the price in the country of origin and the taxes here. And we have seen tremendous change in the price of certain models, not all, but On social media, some people have blamed the government's tax changes for rising vehicle prices, while others argued that car dealers are compensating for losses from the past two years. The finance minister, who took to social media a few days ago saying that the price hike is not due to taxes, has now clarified that the prices have significantly changed due to the tax revision that was introduced in November 2022. 2022 ཟླཝ། The previous government has revised the Tax Act of Bhutan. For instance, in case of 1500 cc vehicles, the government has increased the green tax by around 5%. For 1500 to 1799 cc vehicles, the sales tax has increased by around 10%, and there is 5% green tax, which comes to 15% in tax. The tax has been increased to as high as 30%, including customs duty, sales tax, and green tax. ད་སྔོ་ལྗང་གི་ཁྲལ་འབདཝ་ད་ལུ་མཐོ་ཤོས་ར་ཡོདཔ་ཅིག་བརྒྱ་ཆ་30་དང་ཅིག་ཟེར་ནི་འོང་ཞུ་ནི་ལགས། While the minister acknowledged that the price change is due to factors such as profit margins, taxes, inflation, shipping charges, and foreign exchange rates, he also mentioned that a committee has been formed to investigate the rise in price, especially the profit margin calculations of car dealerships. དངུལ་རྩིས་ལྷན་ཁག་ཁ་ཐུག་ལས་ང་བཅས་ཀྱིས་ཚོགས་ཆུང་ཆུང་ཀུ་ཅིག་བཟོ་སྟེ་གིས་སྦེ་ཚར་ཅིག་བལྟ་ན། We at the Finance Ministry has formed a committee and is looking at the increased prices. And within this one week, we will come up with a report and present it to the public. ཐོབ་པའི་སྐབས་ལུ་ང་བཅས་ཀྱིས་འདི་ག་ང་བཅས་མི་སེར་འདི་ཚུ་ལུ་ད་ལེགས་ཤོམ་སྦེ་ར་ཐོན་འོང་ཞུ་ནི་ལགས། However, car dealers like STCBL also said the government regulating their profit margin will not set good precedent. I've heard and seen on some social media forum that maybe the government should step in to regulate the margin of the dealers. I think this is not a good trend because you have to leave everything, I think certain things to the market forces. Yes, for essential commodities, there's something called MRP, and then you regulate the prices. But vehicle is not an essential commodity. It's a luxury, and people have the choice. While the government investigates the vehicle price increase, dealers suggest that only changes in tax could lower prices. Samten Dolkar, BBS News. To upskill and expand capacity of filmmakers and actors, an advanced training in direction and acting is ongoing in Thimphu. Around 34 participants from the film industry are taking part in a 3-week upskilling program. The advanced training is being carried out as part of the government's economic stimulus program. Two film experts from the Netherlands are leading the training. The experts said that Bhutanese film industry needs more creative films without duplicating other countries' ideas. I do see a lot of potential in all of them, and I see a lot of, like, great talents, and very original voices. Like, what I'm trying to do with this workshop is really to make the directors embrace their own authenticity. The workshop includes both theory and practical sessions on storytelling and character building. It is our goal to enhance their skills and enable to produce quality films la. I feel it is very, very helpful to all of us as a director and as an actor. It helps us develop our skills because many of the individuals who are coming in from outside are very skilled and they know a lot about direction and acting. ད་ང་ར་བཟུམ་ཅིག་འབད་བ་ཅིན་མ་པ་གློག་བརྙན་ནང་ཡོདཔ་ཅིག། I have been in the film industry for 25 years. Throughout my entire career, I have not received any formal training, not even for a day. While I have worked as both an actor and a director, I have relied solely on my own experiences rather than any formal training. འདི་འབདཝ་ད་ལུ་ག་དེ་སྦེ་འབད་དགོཔ་ཨིན་ན་འབད་ཐངས་ཀྱི་རིམ་པ་སོ་སོ་འདུག་པ་ལགས། Through such a training, the film industry expects to improve the standard of films in the country. What we have realized is that there is a lack of technical expertise in the areas of many critical technical skills like script writing, color grading, visual effects, which are all very, you know, important in the field of filmmaking. ག་ར་འདི་ནང་ལུ་ཏེ་ཊེ་ནིང་ལེན་ཏེ་གིས་ཏེ་ད། With this training, we aim to expand the film industry not only within the country, but also to reach it to the international. ཏེ་ད་ར་ཏེ་ད་རྒྱ་སྐྱེད་བཏང་ནི་གི་ལགས། The government has several initiatives to support and promote the film industry in the 13th Five-Year Plan. Besides this training, there are plans to offer training in production, prosthetic makeup, cinematography, and screenwriting in the coming months, all part of the economic stimulus program for the film industry. These sessions will be conducted by renowned international trainers. For Sangay Chozom and Dechen Choden, this is Tashi Dekar for BBS News. A two-day national-level mushroom symposium concluded in Bumthang today, attended by the Agriculture and Livestock Minister. The symposium aimed to bring together mushroom growers, entrepreneurs, researchers, and stakeholders. Participants shared experiences, discussed ideas, and explored ways to enhance the mushroom industry. Currently, domestic mushroom production is minimal, with about 80% of the mushrooms consumed in Bhutan being imported. The National Mushroom Center and the Bumthang Dejin Najin Detsen organized the event. Today, participants also took part in the annual Ura Mushroom Festival. The 65-kilometer Mongar-Lhuentse Secondary National Highway needs maintenance and widening. The road is filled with potholes and has poor drainage. Residents of Lhuentse and some gewogs of Mongar use the road frequently. The Mongar-Lhuentse Secondary National Highway starts from Gangola in Mongar and ends at the Lhuentse Dzong. The road leading to the Lhuentse Dzong is paved across a cliff along some stretch and is narrow. Some stretch of road was resurfaced a few years ago, but it is now damaged and needs maintenance. Most of the damages were caused due to poor drainage along the road. With road users increasing over the years, commuters are worried about their safety while traveling along the road. When two heavy vehicles meet, it is very difficult to give way. If we reverse, the vehicle might hit the rock, and we cannot move close to the lower edge as the vehicle might topple. Although the road's blacktop is fine, it gives us trouble because of the size. With the Dorjilung project ongoing, the problem will only aggravate when more heavy vehicles start using this road. ཏེ་ང་བཅས་ཁྲེ་ཁྲེ་ཚབ་ཚབ་ཁྲེ་ཁྲེ་ནདཔ་རེ་ཨ་ནི་ཚུ། During emergency situations such as carrying patients to hospital, we have to drive in a hurry and we cannot see vehicles coming from the other side. Because of the narrow road, there is a high risk of accident. It has been a year since I started working here and I heard about 10 to 11 accident cases where two happened right in front of me. I saw a jumbo vehicle topple below the road near the Otsu town. ལམ་གྱི་འོག་ལུ་ར་གང་གིས་སྦེ་སྡོད་ནུག་ཟེར་ཞུ་ནི་ལགས། The chief engineer of the Department of Surface Transport's regional office in Lingmethang said that 4 kilometers of the road is taken care by the Lhuentse Municipal and 10 kilometers by the Dorjilung project. The department plans to widen the remaining 51 kilometer of the road from November. The department targets to complete the widening of 15 kilometers of the road within this financial year, for which the government has provided 50 million ngultrum. The department plans to complete widening and blacktopping of the entire stretch of the road within 3 years. It will cost around 1.5 billion ngultrum. For Sonam Dargay in Lhuentse, this is Kinzang Lhaden, BBS News. In sports, BOB Bhutan Premier League leaders Paro FC made a statement victory today, dominating Samtse FC with a 7-1 win on their home turf. Evans opened the scoring for Paro FC in the 7th minute with a close-range strike. Although Samtse FC equalized 3 minutes later, Evans restored Paro's lead in the 21st minute. Richard Gadze extended the lead just before halftime, heading in to make it 3-1. Paro FC returned from the break with relentless momentum. Richard Gadze completed a hat-trick, while Kazuo Homma and Marco added to the tally, sealing an impressive 7-1 victory and consolidating Paro FC's position at the top of the table. The league action will resume in the capital on Sunday when Thimphu City FC takes on Tsirang FC. After the final whistle, the two head coaches shared their analysis of the match with BBS. ད་རེས་ཀྱི་འགྲན་བསྡུར་འདི་ང་བཅས་ཀྱི་འཆར་གཞི་བརྩམས་དོ་བཟུམ་སྦེ་ར་ཡར་སོ་ཡི། We are very happy with the results as they went according to our plans. We controlled the game and we were able to score many goals. With four matches remaining, our goal is to maintain this winning mentality. འགྲན་བསྡུར་འདི་སྦེ་ར་ཏེ་ད་ལས་ཕར་ཡང་རྩེད་དགོཔ་འདི་གལ་ཆེ་ཟེར་ཞུ་ནི་ཨིན་ལགས། We are not happy with the results as we couldn't perform according to our plans. Despite having enough time to prepare for today's match, the boys were unable to execute the game plan. However, with a few more games left, we are focused on bouncing back. While a top four finish is uncertain, we are aiming to secure a spot in the top five on the table. A recap of the headlines. His Majesty the King, His Majesty the Fourth Druk Gyalpo and members of royal family grace inauguration of Changyul Park. Finance Ministry forms a committee to investigate recent surge in vehicle prices following the lifting of vehicle import moratorium. And Mongar Lhuentse Secondary National Highway to be widened and blacktopped in 3 years to cost about 1.5 billion ngultrum. In weather updates from the National Center for Hydrology and Meteorology, mostly cloudy to cloudy weather with light rain is expected over the country, with moderate rainfall likely at isolated places over southern parts of the country. Thunderstorms with gusty winds are likely over isolated places of the country during the same period. And that's all from the newsroom. For news and updates, visit bbs.bt or follow us on social media. Thank you for joining us. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Thimphu Thromde has completed the installation of street addressing signposts within the Thromde. These signposts serve several important purposes, including, one, navigation and wayfinding. They help people locate specific addresses or destinations such as homes, businesses, or public buildings, making it easier for residents, visitors, and delivery services to find their way. Two, emergency response. Street signs are crucial for emergency services like police, fire, and medical responders to quickly and accurately reach locations where their assistance is needed. Three, urban planning and management. They assist in city planning, infrastructure maintenance, and management by providing a structured system for identifying locations. Four, identity and recognition. Street signs contribute to the identity of neighborhoods, districts, and cities, helping to maintain a sense of place and community. While the installation is complete, We have noticed that some individuals are damaging, destroying or loosening the base of these signposts every night. We request the public not to touch or kick these poles. Any individuals caught doing so will face serious charges according to the law. Please cooperate with us. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Dzongkhag administration in Sarpang announces vacancies for one ECCD facilitator, one science lab assistant, five IT lab assistant, two administrative assistants, one store assistant, three warden, one matron, one cook, one cleaner, and one Tinti Dumi. Interested candidates fulfilling the required criteria may apply along with all relevant documents within 3rd of September 2024 through https://jobs.rcsc.gov.bt. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendantcement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtala Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempt for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30 དང་40 ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་ནི། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་ལྷོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནཱ་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུ་ནཱ་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉན་ཁོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་འཚོ་བས་ལགས། དེ་ལས་ཨེ་མ་དེ་ལས་ཆུ་ད་ཨ་ནེམ་བཏབ་པ་ཅིན་དེ་འཚོ་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེར་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. ད་མི་སེར་ཆུ་ཧུ་མ་དུ་དེ་འོམ་ག་ལ་ཝའི་ད་མེ་ཡ་ལ་མ་ཆུ་རུ་འོམ་མེ་ན་ནོ་ན་སེ་ད་མེ་ལ་ན་བ་ལ་ཁ་ར་ང་ཅེ་བེ་ནི་དི་གི་ལ། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་དེ་འོ་སྦོམ་སྦེ་ཕི་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོ་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལང་ཅི། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེ་ཆུ་རུད་ཐོན་དེ་ལགས། ཏེ་ཁྱིམ་ར་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕི་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཁུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཧ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story.